ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ཏེ་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་གནས་ཚུལ་འདི་ཞུ་སྟེ་དེ་གི་བསྟུན་ཞིནམ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། བཀྲ་ཤིས་ཨམ་རྩེ་རམ་སྦྱར་རྒེད་འོག་ནང་རྫོང་གསར་འཇམ་དབྱངས་མཁྱེན་བརྩེ་དང་སྤྲུལ་སྐུ་མཆོག་སྤྲུལ་འཇིགས་མེད་བསྟན་འཛིན་གྱིས་པད་གླིང་ཆོས་འཁོར་གྱི་དབང་ལུང་དབུ་བཞུགས་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་འཛོམས་ནུག། སྟོང་ཕྲག་ལྔ་ལྷགཔ་ཅིག་འཛོམས་ནུག། ཏེ་བདུན་ཕྲག་གཉིས་ཀྱི་དབང་ལུང་འདི་ཡང་ཧེ་མའི་གཟའ་ཕུརཔ་ལས་ཚོགས་ནི་འགོ་བཙུགས་ཡོདཔ་ཨིན་མས། ཏེ་དེ་བཟུམ་གྱི་དབང་ལུང་ཅིག་སྤྱི་ལོ་2013ལུ་བར་མཚམས་ལུ་གནང་ཡོདཔ་ད་ཏེ་ད་རེས་ཀྱི་པད་གླིང་ཆོས་འཁོར་འདི་ཁྲོམ་དབང་དང་མཎྜལ་ཚུ་ཕུལ་ཏེ་གྲོལ་གནང་ནི་ཨིན་མས། བདུན་ཕྲག་གཉིས་དེ་ཅིག་གི་ཧེ་མ་ཆུ་རུད་ཤུགས་སྦེ་ཐོན་མི་ལས་བརྟེན་ཏེ་བསམ་རྩེ་དོན་གཅོད་ཁག་གི་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་འདུག། ཏེ་མི་སེར་དེ་ཚུ་གི་ཁྱིམ་དང་ས་གཞི་དེ་ཚུ་ག་ར་མེདཔ་བཏང་ཡོདཔ་མ་ཚད་ས་གནས་དེ་ཁའི་ཟམ་དང་སྣུམ་འཁོར་ལམ་ཚུ་བརྩིས་ཏེ་ཏེ་གཞི་རྟེན་མཐུན་རྐྱེན་དེ་ཚུ་ག་ར་མེདཔ་བཏང་དཔ་ལས་དེ་ཚུ་ལོག་རྐྱབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་རོང་ཆུ་ཚུ་ཆུང་སུ་ཐལ་ཏེ་ཡོདཔ་ལས་མི་ཚུ་ཆུ་བརྒལ་ཏེ་ཁོང་རའི་ཁྱིམ་ནང་འགྱོ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཨ་མོ་ཆུ་གི་ཟམ་འདི་ཆུ་རུད་ཀྱིས་ཆག་ད་པའི་ཤུལ་ཨ་ནི་གནས་སྐབས་ཀྱི་བར་ཟམ་འདི་ཁག་ཆེཝ་ཅིག་སྦེ་ཐོན་ནུག། ཏེ་ད་རེས་མི་ཚུ་དོན་གཅོད་ཁག་རྒེད་འོག་ལྟེ་བ་ཚུན་དུས་ཡུན་ཆུ་ཚོད་5དེ་ཅིག་ཁ་གྱེས་མཛད་དེ་འགྱོ་དགོ་པའི་ཁར་ཁུར་ཆ་ཚུ་སྒལ་པར་འབག་སྟེ་འགྱོ་དགོཔ་ལས་གནས་སྟངས་འདི་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། དེ་བཟུམ་སྦེ་ཆུ་རུད་འདི་གིས་འཁོར་ལམ་རྩི་ནག་བཏང་ཡོད་མི་འདི་ཚུ་ཆག་ད་པའི་ཤུལ་ལུ་མི་ཚུ་ཐ་ན་རྐང་སྟོང་སྦེ་ལམ་འགྱོ་ནི་ལུ་ཡང་དཀའ་ངལ་བྱུང་དོ་ཡོདཔ་ཨིན་མས། ད་རུང་ཆུ་རུད་འདི་གིས་ཞིང་ཆུའི་གཡུར་བ་དང་འཐུང་ཆུའི་རྐ་ཚུ་ཡང་མེདཔ་བཏང་དཔ་ལས་འདི་ཚུ་ལོག་སྟེ་ཧེ་མ་བཟུམ་སྦེ་བཟོ་ཚུགས་པར་ལོ་ངོ་དག་པ་ཅིག་འགོར་ནི་ཨིནམ་ལས་ཚ་གྱང་སྦོམ་སྦེ་ར་ཡོད་ཟེར་བཤད་ཅི། रोडहरू सबै ब्लक भएर ང་བཅས་ཀྱི་ལམ་འདི་ག་ར་མེདཔ་བཏང་ད་ཡི། ཆུ་དུང་འདི་ཚུ་ཡང་ག་ར་ར་རོ་ཚུ་གིས་གང་སྟེ་ཆུ་འཁོར་ལམ་བདའ་སྟེ་ཐོན་མི་དེ་གིས་ལམ་བདའ་སྟེ་ག་ར་མེདཔ་བཏང་ཚར་ཡི། དེ་མ་ཚད་ང་བཅས་ཀྱི་ཁྱིམ་དང་ས་གཞི་དེ་ལས་བྱ་གཞི་འདི་ཚུ་ཆ་མཉམ་ར་མེདཔ་བཏང་ད་ཡི། ཏེ་ང་བཅས་ཀྱིས་རྩ་འགེངས་ཏེ་ལཱ་འབད་དེ་གྲུབ་འབྲས་ག་ནི་ཡང་མེདཔ་ཅིག་ལུ་འགྱུར་སོ་ཡི། ཐ་ན་སྨན་ཁང་ནང་འགྱོ་ནི་གི་དོན་ལས་ལམ་ཅིག་ར་མེདཔ་མ་ཚད་ཁྱིམ་ལ་ལུ་ཅིག་འདི་མི་ར་སྡོད་མ་བཏུབ་སྦེ་ཐལ་སོ་ནུག། मान्छेहरूको बस्नु नहुने भएको छ घरहरू। ཁྱིམ་ཡང་ག་ར་ནང་ན་བྱེམ་ཟི་ཏེ་རྡོ་འདི་ཚུ་ཟི་ག་ར་ཨ་ནི་སྦེ་གང་ཚར་ཡི། ཏེ་ཨ་ནི་ལས་མར་ད་ནི་ཨ་རིང་ཡོད་པས་ལགས། ཨ་རིང་བཟུམ་ཅིག། ཏེ་ཨ་ནི་ཨ་རིང་འདི་ཏེ་ཆུ་མེད་ནི་འདི་གིས་ང་བཅས་ག་ར་ ཚོད་ཚོད་ཀྱིས་སྦེ་ཞིང་སྦེ་བཟོ་སྟེ་བཞག་ཡོད་པ་ལགས། ག་ར་སྤུབ་སྦེ་སྦེ་ཏེ་ཆུ་གིས་མཐའམ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་རི་ནང་སྡོད་མི་ཨ་ནི་བྱེམ་དང་རྡོ་འདི་ཚུ་ག་དེ་སྦེ་བཏོན་དགོ་ནི་ཨིན་ན། དོན་ཆུ་ཁ་རྒེད་འོག་གི་ནང་ན་ཡོད་པའི་གི་སོ་ནམ་ཞིང་ལམ་འདི་ཚུ་འདི་ཏེ་ག་ར་མེདཔ་བཏང་སྦེ་ད་ལྟོ་ང་བཅས་ཀྱིས་བཅོ་ཁ་རྐྱབ་མ་ཚུགས་པའི་གི་གདོང་ཁར་ཡོད་དེ་ཡོད་ཟེར་ཞུ་ནི་ལགས། ད་རྐྱེན་ངན་གྱི་ད་སྙན་ཞུ་འདི་ཚུ་ད་ལྟོ་ང་བཅས་ཀྱིས་འཕྲོ་མཐུད་དེ་ཕུལ་ག་ར་ཡོད་ཟེར་ཞུ་ནི་ལགས། གཞུང་གི་འགོ་དཔོན་འདི་ཚུ་གིས་ང་བཅས་ཀྱི་རྐྱེན་ངན་འདི་ཞིབ་དཔྱད་གནང་སྟེ་གིས་སྦེ་ཏེ་མི་སེར་འདི་ཚུ་ལུ་ཏེ་ནཱ་ལས་ཆུ་རུད་འདི་ལས་ཐོན་པའི་གི་དཀའ་ངལ་འདི་ལས་ཏེ་རྒྱབ་སྐྱོར་གནང་ཚུགསཔ་ཅིག་འོང་ཟེར་བའི་གི་རེ་བ་འདི་ཏེ་ང་ ཏེ་ད་རེས་རྒེད་འོག་འདི་ནང་ལྷོད་དེ་བལྟ་བའི་སྐབས་ཆུ་རུད་ལས་བརྟེན་གནོད་སྐྱོན་ག་དེ་སྦེ་ར་བྱུང་ཡི་ག་ཆུ་རུད་ཀྱིས་རག་རོག་གང་སྟེ་ཡོད་མི་དང་མི་སེར་ཚུ་ལུ་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་མི་ལུ་བལྟ་སྟེ་ཧིང་སངས་ས་སྦེ་ཤེས་ཚུགས་པས། ཏེ་སྤྱི་ཟླ་འདི་གི་སྤྱི་ཚེས་5ལུ་ཆུ་རུད་སྦོམ་སྦེ་ར་ཐོན་མི་འདི་གིས་དཀའ་ངལ་དང་གདོང་ལེན་ཚད་མེདཔ་ཅིག་བྱུང་ཡོདཔ་མ་ཚད་ད་ལས་ཕར་ཡང་གནས་སྟངས་འདི་ག་ཅི་བཟུམ་ཅིག་ལུ་འགྱུར་འོང་ག་ཟེར་བའི་ཚ་གྱང་ལང་དགོཔ་བྱུང་ནུག། ཨིན་རུང་ས་གནས་ཀྱི་མི་སེར་ཚུ་གིས་སེམས་དཔའ་མ་ཞུམ་པར་ཁོང་རའི་མི་ཚེ་གནས་སྟངས་ཡར་དྲག་བཏང་ནི་གི་དོན་ལས་མནོ་བསམ་སྒྲིང་སྒྲི་སྦེ་བཏང་སྟེ་ལཱ་ཚུ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་ཀི་ལེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་རྒྱལ་ཁབ་ཀྱི་ས་ཁ་མཐོ་ས་ལས་ཕར་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ད་ཆརཔ་དང་ཁ་བའི་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་གོ་མིའི་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ལུད་འཁྱུ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་5དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་ཞུ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཨ་ལོའི་རྩིས་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་16པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་དབུ་བཞུགས་ཐོག་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་རང་ཟླ་9པའི་ཚེས་6ལས་10ཚུན་ཉིན་གྲངས་ལྔ་གི་རིང་ལུ་གནང་ནི་དང་ཚེས་11ལུ་འབྲུག་ལུགས་གཅོད་ཚོགས་སེང་གེ་རྩེ་བའི་ཚོགས་འཁོར་དང་མཁའ་འགྲོ་མ་གཅིག་ལབ་སྒྲོན་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། ཀུན་མཁྱེན་རོང་ཀློང་རྣམ་གཉིས་ཀྱི་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་དང་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་176305དང་17359799དེ་ལས་17960311ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་སྤྱི་ལོ་2025ལོའི་ལོ་ལྟར་མི་ཚེ་སྐྱབས་གནས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་17དང་18ལུ་རྟ་བ་དང་བདེ་ཆེན་ཆོས་གླིང་། སྤྱི་ཚེས་19དང་20ལུ་འབྱུང་བཞི་སྣ་དང་ཀ་བ་ལྕང་ས། སྤྱི་ཚེས་24ལས་25ཚུན་བ་སྦི་ས། སྤྱི་ཚེས་26ལས་28ཚུན་ལྕང་བང་འབྲུག་དང་ཨོ་ལ་ཁ། དེ་ལས་སྤྱི་ཟླ་12པའི་སྤྱི་ཚེས་1ལས་2ཚུན་ནོར་འཛིན་ལམ། སྤྱི་ཚེས་3དང་4ལུ་མུ་ཏིག་ཐང་དང་མཇུ་ར། སྤྱི་ཚེས་8དང་9ལུ་ལྕང་སྒང་ཁ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་དང་པ་ར་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུ་གི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་འདྲ་བཤུས་ཕམ་གྱི་གཉེན་ཐམ་འདྲ་དང་གསར་སྐྱེས་དྲི་ཤོག་བཀང་སྟེ་འབག་འོང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། གཉིས་པ་ཚེ་འདས་སོང་མི་ཚུ་ཤི་རྩིས་ཀྱི་དྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་ས་ལུ་ཨིན་པ་ཅིན་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། གསུམ་པ་མི་ཚེ་ནང་ལུ་བཟའ་ཚན་ཚང་སྒྲིག་ཡོད་མེད་བལྟ་ནི། བཞི་པ་མི་ཚེ་ནང་ལུ་མིང་གཉིས་ཚེ་ཚུད་དེ་ཡོད་མེད་དབྱེ་ཞིབ་འབད་ནི། ལྔ་པ་མི་ཚེ་ཡོད་རུང་ མི་ངོ་གར་སོང་མེད་པའི་གི་དབྱེ་ཞིབ་འབད་ནི། དྲུག་པ་མི་ཚེ་ནང་ལུ་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། བདུན་པ་མི་ཚེ་ནང་ལུ་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། བརྒྱད་པ་ཁྱིམ་གུང་པ་གཅིག་ནང་གི་བཟའ་ཚང་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་དག་བཅོས་འབད་ནི། དེ་འབདཝ་ལས་བརྟེན་ཏེ་རང་སོའི་ཁྱིམ་གུང་པ་རེ་ལས་བཟའ་ཚང་གཙོ་ཅན་ཅིག་དང་ཡང་ན་གོ་ཤེས་ཉན་ཤེས་ཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཏེ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་ཚེ་སྡེ་ཚན་གྱི་ཡིག་ཚང་ནང་ལུ་ངེས་པར་མི་ཚེ་རྐྱབ་པར་ཆད་ལུས་མེད་པར་འོང་དགོ་པའི་སྐོར་ལས་རང་འོག་གི་མི་སེར་ལུ་གོ་བརྡ་མཐིལ་ཕྱིན་སྤྲོད་གནང་། ག་དེམ་ཅིག་སྦེ་ད་རེས་ལོ་ལྟར་མི་ཚེ་མ་རྐྱབ་པར་སྣང་མེད་རྒྱབ་ལུ་བཅུག་སྟེ་བཞག་སྟེ་ཤུལ་ལས་གོང་གསལ་ལྟར་སྐྱེས་གཞིའི་ཐོག་དུས་མཐུན་མེདཔ་དང་ཨ་ལོའི་མི་ཚེ་འཛག་ལུས་ཤོར་ལ་སོགས་པའི་གི་གནད་དོན་རེ་ཐོན་པ་ཅིན་དེ་ལུ་ཐིམ་ཁྲོམ་མི་ཚེ་སྡེ་ཚན་གྱིས་ཉེན་ཁ་མེད་པ་ཟེར་ཨིན་མས། དེ་དང་གཅིག་ཁར་མི་ཚེ་རྐྱབ་པའི་གི་སྐབས་ལུ་འབྲེལ་ཡོད་མི་སེར་ཡོངས་དང་མི་སྡེའི་འཐུས་མི་ཡོངས་ཀྱིས་མཉམ་འབྲེལ་གང་དྲག་མཛད་དགོ་པའི་གི་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25,000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47,000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431414ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108 དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་1713130000དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཚུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས། རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ནམ་ཡང་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་མས་ཟེར། ཏེ་མི་སེར་མང་ཤོས་ཅིག་གིས་མཁྱེན་དང་མཁྱེན་བཞིན་པ་དེ་སྦེ་ཡོད་ཟེར་ཞུ་ནི། གནང་མིའི་སྐབས་ལུ་འདི་གི་གོ་རིམ་འདི་ཚུ་ག་དེ་སྦེ་ཡོད་ག་ལ་ལུ་ཅིག་གིས་དོགས་པ་ཐོན་ཏེ་སྦེ་འདུག་ཟེར་ཞུ་ནི། བརྗོད་དོན་ངོ་མ་འདི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ང་ར་གིས་ཏེ་ཞུ་བ་ཕུལ་བཞིན་དུ་ད་རེས་གསལ་བཤད་གནང་མི་སྐུ་མགྲོན་གསུམ་ཏེ་གདན་འདྲེན་ཞུ་སྟེ་སྦེ་ཡོད་ཟེར་ཞུ་ནི། དང་པ་ལགས་གཞུང་གྲྭ་ཚང་གི་ནང་ལུ་སློབ་དཔོན་ལྷན་རྒྱས་ལྔ་ཡོད། སློབ་དཔོན་རེ་རེ་ལུ་དྲུང་ཆེན་རེ་རེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཚོགས་ཀྱི་དྲུང་ཆེན་སློབ་དཔོན་པདྨ་རྒྱལ་མཚན་བྱོན་གནང་ཡི་ཟེར་ཞུ་ནི། བྱོན་གནང་མི་ལུ་བྱོན་པ་ལེགས་སོ་ཕུལཝ་ཨིན། ཏེ་དེ་བཟུམ་སྦེ་ར་ད་ང་བཅས་ར་གི་རྒྱལ་ཁབ་ནང་ལུ་ འབྲུག་རྒྱལ་ཁབ་ནང་ལུ་སྐུ་རིམ་ཆེ་འབྲིང་ཆུང་གསུམ་ནམ་ར་གནང་སྟེ་ར་འབད་ས་ཅི་རུང་ཏེ་ང་བཅས་ར་རྩིས་གཞུང་མཐོ་རིམ་སློབ་གྲྭ་ཟེར་སྤང་ར་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་དབུ་འཛིན་གོང་གཉིས་ཀྱིས་གཙོས་པའི་གི་སློབ་དཔོན་ཆ་ཁྱབ་ལུ་ཕོགཔ་མས་ཟེར་ཞུ་ནི། ད་རེས་ཀྱི་སྐུ་རིམ་སྦོམ་ཤོས་ཀྱི་སྐབས་ལུ་ནཱ་སྤང་རི་ཟམ་པ་གིས་མཛད་གནང་མི་མས་ཟེར་ཞུ་ནི་ལགས། བཅའ་སྒྲིག་གི་ཐད་ལུ་ཏེ་ནཱ་དབུ་འཛིན་འོགམ་སློབ་དཔོན་བསོད་ནམས་རིན་ཆེན་བྱོན་གནང་ཡི། བྱོན་མི་ལུ་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་གཙོ་འཛིན་ལགས་སློབ་དཔོན་ཡེ་ཤེས་བསམ་གྲུབ་ནཱ་བྱོན་གནང་ཡི་ཟེར་ཞུ་ནི། ད་རེས་ཏེ་ང་བཅས་ར་གི་བརྒྱ་བཞི་མདོས་ཆོག་གི་སྐབས་ལུ་བཅའ་སྒྲིག་གི་ཐད་ལུ་འབད་རུང་འདྲ་བཟོ་བཀོད་ཀྱི་ཐད་ལུ་འབད་རུང་འདྲ་ཏེ་གཙོ་འཛིན་སྦེ་མཛད་གནང་མི་ཅིག་ནཱ་སློབ་དཔོན་ཡེ་ཤེས་བསམ་གྲུབ་ཨིན་མས། ནཱ་ལུ་ཡང་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། དང་པ་ར་ད་ང་ར་གི་དྲི་བ་འདི་ག་ལུ་ཕུལ་ནི་སྨོ་ཟེར་བ་ཅིན་ནཱ་སློབ་དཔོན་པདྨ་རྒྱལ་མཚན་ལུ་ཕུལ་གེ་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་སྔོན་གོང་ལས་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་ཟེར། བརྗོད་དོན་གཙོ་བོ་འདི་སྨོན་ལམ་ཆེན་མོ་ཟེར་མི་མང་ཤོས་ཅིག་གིས་དེ་སྦེ་ར་སླབ་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་འགོ་འདྲེན་འབྲུག་གཞུང་གི་ཁ་ཐུག་ལས་འཐབ་ཨིན་ན་ཟེར། ཡང་གཞུང་གྲྭ་ཚང་གི་ཁ་ཐུག་ལས་འཐབ་གནང་དོ་ག། ཡང་ལ་ལུ་ཅིག་ག་དེ་སྦེ་བཤདཔ་སྨོ་ཟེར་བ་ཅིན་དཔལ་འབྲུག་ཞིབ་འཇུག་ལྟེ་བ་ཟེར་ད་ང་བཅས་ར་གི་ལས་ཁུངས་ཅིག་ཡོད། ཏེ་འདི་གི་ཁ་ཐུག་ལས་འཐབ་གནངམ་ཨིན་ན་ཟེར་མི་སེར་འདི་ཚུ་གིས་བཤད་ཐངས་འདྲ་མི་འདྲ་ལེ་ཤ་ཅིག་ར་འདུག་ཟེར་ཞུ་ནི། ཨ་ནི་འབད་ནི་འདི་དང་པ་ག་གིས་འགོ་འདྲེན་འཐབ་གནང་དོ་ག། ད་རེས་ཀྱི་སྐུ་རིམ་སྦོམ་ཤོས་འདི་ལགས་སློབ་དཔོན་གྱིས་གསུང་གནང་ཟེར་ཞུ་ནི། ལགས་སོ་ལགས། ད་དང་པ་ར་ང་ར་གི་ཁ་ཐུག་ལས་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་འཕྲལ་ར་འགོ་འདྲེན་འཐབ་ནི་ཨིན་པའི་གི་འཛམ་གླིང་ཞི་བདེའི་སྐུ་རིམ་ཆེན་པོ་ཟེར་ཏེ་ཨ་ནི་གི་ཏེ་ད་གསལ་བཤད་དང་ངོ་སྤྲོད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཏེ་ད་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་ཡང་ཏེ་ད་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ཐད་ཀར་དུ་ནཱ་གི་ད་དྲི་བ་གི་ལན་སྦེ་ཞུ་བ་ཅིན་ལགས། ད་ད་རེས་ང་བཅས་ར་འཕྲལ་ར་འགོ་འདྲེན་འཐབ་ནི་ཨིན་པའི་གི་འཛམ་གླིང་གི་ཞི་བདེའི་སྐུ་རིམ་ཆེན་པོ་ཟེར་མི་འདི་ད་དེ་ནང་ལུ་དོན་ཚན་ཁག་ལེ་ཤ་ཡོད། ད་ཨ་ནི་ཚུ་གི་འགོ་འདྲེན་འཐབ་གནང་མི་གཙོ་བོ་འདི་ད་ག་དང་ག་སྨོ་ཟེར་ཏེ་དྲི་བ་འདི་ཨིན་པས་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ར་དང་པ་ར་ཏེ་ང་བཅས་ར་མི་དབང་མངའ་ཞབས་མཆོག་གི་ཐུགས་དགོངས་ལས་འཁྲུངས། དེ་ལས་གཉིས་པ་ཟེརཝ་ད་ལུ་དེ་གི་རྒྱུ་ཆ་དང་ཏེ་དེ་ལས་དེ་གི་མ་དངུལ་ཚུ་སྟོན་མི་ག་ར་ཏེ་དེ་ལས་ང་བཅས་ར་འབྲུག་གཞུང་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་རིམ་འདི་མར་ལྕང་གླིང་ཐང་དང་ཡར་ཀུན་གསལ་ཕོ་བྲང་ལུ་སྦེ་ཏེ་ཁག་ལེ་ཤ་ཡོད་པའི་ནང་ལས་ཏེ་དེ་ལས་ང་བཅས་ར་ཕྱིའི་བཅའ་སྒྲིག་དང་ནང་གི་བཅའ་སྒྲིག་ཟེར་ཨ་ནི་སྦེ་སླབ་རུང་བཏུབ་པས་ལགས། ཏེ་ད་ཕྱི་ཁ་ད་དང་པ་ར་ཡར་ཀུན་གསལ་ཕོ་བྲང་གི་བརྒྱ་བཞི་མདོས་ཆོག་གི་བཅའ་སྒྲིག་བཟུམ་ཅིག་འབད་བ་ཅིན་ཏེ་དེ་ལས་མ་དངུལ་འདི་འབྲུག་གཞུང་གི་ཁ་ཐུག་ལས་གནང་། ཏེ་ཕྱི་ཁ་གི་ལྕགས་ཧོང་འདི་དང་ཏེ་དེ་ལས་ཤིང་གི་ལཱ་སྒྲིག་ནི་ཚུ་ག་ར་ཏེ་ང་བཅས་ར་སྲོལ་འཛིན་དང་རྫོང་ཁག་གོང་འཕེལ་དེ་ལས་ལས་ཁུངས་ཀྱི་ཁ་ཐུག་ལས་ཏེ་གཟིགས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ནང་གི་ཏེ་དེ་ལས་ཆོས་ཕྱོགས་ཀྱི་བཅའ་སྒྲིག་དེ་ལས་སྐུ་གླུད་བཟོ་ནི་ལོ་མདོས་འཐག་ནི་ཨིན་ལོ་ཏེ་ཨ་ནི་ཚུ་ག་ར་ང་བཅས་ར་ཏེ་རྩིས་གཞུང་གྲྭ་ཚང་གི་ཁ་ཐུག་ལས་ཏེ་དེ་ལས་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཟེརཝ་ད་ལུ་མར་ལྕང་གླིང་ཐང་གི་ཏེ་ད་སྨོན་ལམ་ཆེན་པོ་དང་ཏེ་དུས་འཁོར་དབང་ཆེན་ལ་སོགས་པའི་གི་ལས་རིམ་འདི་ཨིན་པས་ལགས། ད་ཨ་ནི་ནང་ལུ་ཏེ་ད་དེ་ནང་ལུ་ཡང་མ་དངུལ་གཙོ་བོ་འདི་འབྲུག་གཞུང་གི་ཁ་ཐུག་ལས་གནང་། ཏེ་དེ་ལས་བཅའ་སྒྲིག་གི་ཐད་ཁར་ལྷོདཔ་ད་ལུ་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཕྱིའི་བཅའ་སྒྲིག་གི་ཏེ་ཁྱིམ་ལ་སོགས་པ་ཏེ་དེ་ལས་དཀྱིལ་འཁོར་ལ་སོགས་པ་ཏེ་བཞེངས་ནི་ཚུ་ག་ར་ང་བཅས་ར་དཔལ་འབྲུག་ཞིབ་འཇུག་ལྟེ་བ་གི་ཏེ་ཡིག་ཚང་ཁ་ཐུག་ལས་སྦེ་གཟིགས་གནང་། ཏེ་དེ་ནང་གི་ནང་འཁོད་ནང་གི་ཆོས་ཕྱོགས་ཀྱི་བཅའ་སྒྲིག་ཚུ་ཏེ་གཏོརམ་བཞེངས་ནི་ལས་འགོ་བཙུགས་ཏེ་གིས་སྦེ་དེ་ལས་ཆོས་ཕྱོགས་ཀྱི་བཅའ་སྒྲིག་ག་ཅི་རྐྱབ་ནི་ཨིན་རུང་ཏེ་དེ་ཚུ་ག་ར་ཏེ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སློབ་དཔོན་གྱིས་ད་ལྟོ་དུམ་གྲ་ཅིག་གསུངས་གནང་སྟེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་དང་གཅིག་ཁར་ལུ་ཏེ་ལེ་ཤ་ཅིག་ར་བརྒྱ་བཞི་མདོས་ཆོག་ལོ་ཏེ་དེ་བཟུམ་སྦེ་ཁག་ལེ་ཤ་ཅིག་ར་ཡོད་པའི་གི་ལོ་རྒྱུས་གསུངས་ཏེ་ཨ་ནི་ཁ་གསལ་ཅིག་གསུངས་གནང་པ་ཅིན་བཀའ་དྲིན་ཆེ། དེ་གི་ཤུལ་ལས་ཏེ་ནཱ་རྩིས་དཔོན་སློབ་དཔོན་མཆོག་ལུ་ང་དྲི་བ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་དེ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། འཛམ་གླིང་ཞི་བདེའི་སྐུ་རིམ་ཟེར་སྐུ་རིམ་ཆེན་པོ་ཟེར་ད་ཨ་ནི་ནང་འཁོད་ནང་ལུ་ཏེ་དེ་ལས་དོན་ཚན་དང་པ་ར་ཡར་ཀུན་གསལ་ཕོ་བྲང་ལུ་བརྒྱ་བཞི་མདོས་ཆོག་འདི་དེ་ལས་གཉིས་པ་ཟེརཝ་ད་ལྕང་གླིང་ཐང་གི་དེ་ལས་འཛམ་གླིང་ཞི་བདེའི་སྨོན་ལམ་ཆེན་པོ་འདི་དེ་ལས་དེ་བཟུམ་སྦེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དུས་འཁོར་དབང་ཆེན་འདི་དེ་ལས་ང་བཅས་ར་སྐྱབས་རྗེ་རིན་པོ་ཆེ་གི་འགོ་འདྲེན་ཐོག་ལུ་དེ་ལས་བཙུན་པའི་སྡོམ་པ་གནང་ནི་འདི་ཏེ་ཨ་ནི་ཚུ་ག་ར་ང་བཅས་ར་འཛམ་གླིང་ཞི་བདེ་གི་སྐུ་རིམ་ཆེན་མོ་ནང་ཚུདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ར་ཀུན་གསལ་ཕོ་བྲང་བསྟན་པ་རྡོར་གདན་པ་གི་སྐུ་མདུན་ལུ་གནང་ནི་ཨིན་མི་འདི་གནམ་མེད་ས་མེད་སྦོམ་ཨིན་མི་གི་ལོ་རྒྱུས་སྦེ་དེ་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་དེ་གི་ལོ་རྒྱུས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི། སྐུ་རིམ་སྦོམ་ཤོས་ཨིན་མི་གི་ལོ་རྒྱུས་ག་དེ་སྦེ་ཨིན་ན། བརྒྱ་བཞི་མདོས་ཆོག་ལགས། ལགས། ད་རེས་ད་ང་བཅས་ར་འཕྲལ་ར་ཏེ་ང་བཅས་ར་གནང་ནི་ཨིན་མི་གི་སྐུ་རིམ་གྱི་སྐོར་ལས་ད་ད་རེས་ནཱ་རྒྱང་བསྒྲགས་ལས་འཛིན་ནང་ལུ་གསལ་བཤད་རེ་ཕུལ་ནི་གི་གོ་སྐབས་གནང་མི་འདི་ལུ་དང་པ་ར་སློབ་དཔོན་སངས་རྒྱས་ཆོས་ར་དང་དེ་བཟུམ་སྦེ་རྒྱང་བསྒྲགས་ལས་འཛིན་གྱི་ཏེ་ལས་བྱེདཔ་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་སྤྱིར་བཏང་གི་ཏེ་ང་བཅས་ར་འཛམ་བུ་གླིང་ནང་ འབད་རུང་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་ར་འབད་རུང་སྐུ་རིམ་ལེ་ཤ་ཅིག་ར་ཡོད་ལགས། ལགས། བཤེས་གཉེན་བདུད་འདུལ་སྒྲོལ་མ་གཡུལ་བཟློག་ལགས། དེ་བཟུམ་སྦེ་བརྒྱ་བཞི་ལོ་ལ་སོགས་པ་ལེ་ཤ་ཅིག་ར་ཡོད། འདི་ཚུ་ང་བཅས་ར་རང་གི་ཁྱིམ་ནང་ལུ་ད་ལོ་དུས་ཀྱི་རིམ་གྲོ་ལྟ་བུ་ན་བུ་བཏང་སྟེ་སྡོད་པའི་གི་རིམ་གྲོ་སྐུ་རིམ་ཅིག་ར་ཨིན། ཨིན་དེ་གིས་ར་འབད་ཟེར་རུང་ད་ང་བཅས་ར་རང་གི་ཁྱིམ་ནང་ལུ་འབད་བ་ཅིན་རྒྱས་ཤིང་རྒྱསཔ་སྦེ་ད་དེ་སྦེ་གནང་མི་ཚུགས་པས་ལགས། དཔེར་ན་ང་བཅས་ར་གི་ད་དེ་ཤིང་གི་སོག་པོ་ལི་པ་ཅིག་གུ་ད་པར་བཏབ་བཏབ་ཅི་བཏབ་ཅི་མ་གཏོགས་ཅིག་པོ་ང་བཅས་ར་ཕོ་སྐྱེས་འབད་བ་ཅིན་ཕོ་སྐྱེས་ཀྱི་ཆས་ཆ་ཚང་། ཨམ་སྲུ་འབད་བ་ཅིན་ཨམ་སྲུ་གི་ཆས་ཆ་ཚང་། དེ་བཟུམ་སྦེ་ཕོ་བྲང་འབད་དེ་ར་འབད་ཟེར་རུང་ཕོ་བྲང་རྒྱ་ཕིབས་གསེར་ཏོག་དང་བཅས་པ་སྦེ་དེ་བཟུམ་སྦེ་ཁྱུང་ཚང་འཁོར་ལོ་དང་བཅས་པ་སྦེ་ད་ང་བཅས་ར་བཏང་ཚུགས་པ་ལུ་གནམ་མེད་ས་མེད་ལཱ་ཁག་འདུག། དང་པ་ལུ་ད་ང་བཅས་ར་གིས་དེ་གི་ད་དེ་རྒྱུ་སྟོབས་ཀྱིས་འབད་མི་ཚུགས་པས། གཉིས་པ་ལུ་དུས་ཚོད་ཀྱིས་ད་སྟབས་མི་འགྲིག་པས། ད་གསུམ་པ་ལུ་ད་ང་བཅས་ར་བླམ་ཆོསཔ་གི་ཁ་ཐུག་ལས་འབད་དེ་ར་འབད་ཟེར་རུང་དེ་ཚུ་ནང་ལུ་ད་གནམ་མེད་ས་མེད་ད་སྟབས་གནས་གཞི་འགྲིག་ཚུགས་ཚུགས་ལཱ་ཁག་འདུག། ད་ད་རེས་ཀྱི་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་སྐུ་རིམ་འདི་བརྒྱ་བཞི་གི་མདོས་ཆོག་རྒྱས་པ་ད་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ད་ང་བཅས་ར་གཞུང་ད་འབྲུག་གཞུང་གི་སྐུ་དང་གྲིབ་མ་དེ་བཟུམ་སྦེ་ད་ང་བཅས་ར་གྲྭ་ཚང་ཁ་ཐུག་ལས་ད་ང་བཅས་ར་གྲྭ་ཚང་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་སློབ་དཔོན་ལྷན་རྒྱས་ཡོངས་ད་དེ་བཟུམ་སྦེ་ད་གྲྭ་ཚང་སྤྱི་རུབ་ཀྱི་ཁ་ཐུག་ལས་སྦེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་ལྷག་པར་དུ་ད་ང་བཅས་ར་སྔོན་བྱུང་མ་མྱོང་མི་གི་སྐུ་རིམ་ཅིག་ཧེ་མ་ད་མི་རབས་ལས་མི་རབས་བཅད་དེ་ཡང་ང་བཅས་ར་རྒྱལ་ཁབ་ནང་ལུ་ད་རྒྱས་ཤིང་རྒྱསཔ་ཨ་ནི་བཟུམ་ཅིག་བྱུང་མ་མྱོང་མས་ལགས། ད་རེས་ཀྱི་དུས་ཚོད་ནང་ལུ་ད་ཨ་ནི་བཟུམ་གྱི་སྐུ་རིམ་འདི་གནང་དགོཔ་ཡང་གནམ་མེད་ས་མེད་གལ་ཆེ། ང་བཅས་ར་གིས་ད་མཇལ་ནི་གི་གོ་སྐབས་ཐོབ་མི་འདི་ཡང་གནམ་མེད་ས་མེད་ང་བཟུམ་ཅིག་འབད་བ་ཅིན་ད་སྐལ་བ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། འདི་ཡང་ད་ང་བཅས་ར་གི་ད་གནང་སའི་གི་ས་གོ་འདི་ཡང་ད་ང་བཅས་ར་བསྟན་པའི་སྐུ་མདུན་སྦེ་ད་ང་བཅས་ར་བརྒྱ་བཞི་འདི་ནམ་ར་གནང་སྟེ་ར་འབད་ཟེར་རུང་སྟོན་པ་གི་སྐུ་མདུན་སྦེ་དེ་སྦེ་གནང་དགོཔ་ཨིན་ལགས། ད་ང་བཅས་བརྒྱ་བཞི་བདུན་ཅིག་འབད་དེ་ར་འབད་ཟེར་རུང་ད་ཡར་ཚོགས་འགོ་པའི་སྐུ་མདུན་ལུ་ཨིན་ཅི་མིན་ཅི་ད་སྟོན་པའི་གི་རྩ་ལས་ཅིག་ད་ཨ་ནི་སྦེ་བཀལ་བཞག་དགོ་ལགས། ད་རེས་ང་བཅས་ར་རྟགས་དང་རྟེན་འབྲེལ་འགྲིག་ཟེར་རུང་ད་དེ་ཅིག་ར་ཨིན་པས་ཟེར་ད་ང་ར་ཁ་ཐུག་ལས་འདི་གནམ་མེད་ས་མེད་དགའ་བ་སྐྱེས་ཏེ་ཡོད་ཟེར་ཞུ་ནི་ལགས། ལཱ་འབད་ནི་ལུ་ཡང་སྤྲོ་བ་ལངས་ཏེ་ཡོད། ད་བཅའ་སྒྲིག་འབད་དེ་ར་འབད་ཟེར་རུང་ང་བཅས་ར་ད་ང་བཅས་ར་སྤྱིར་བཏང་གི་ཁྱིམ་ནང་ལུ་བཏང་དོ་བཟུམ་མེན་པར་ཕོ་འབད་བ་ཅིན་ཕོ་ལས་100་མོ་ལས་100་འདི་ཚུ་ག་ར་ཕོ་སྐྱེས་ཀྱི་ཆས་ཆ་ཚང་མོ་སྐྱེས་ཀྱི་ཆས་ཆ་ཚང་དེ་བཟུམ་སྦེ་ད་ང་བཅས་ར་འདི་ནང་ལུ་ད་བཅའ་སྒྲིག་འདི་ཚུ་མ་ཏོག་ཏོ་རྒྱས་ཤིང་རྒྱསཔ་ད་ང་བཅས་ར་ད་མ་ད་འདི་ཚུ་གི་བཅའ་སྒྲིག་གི་རིམ་པ་ཚུ་ད་སློབ་དཔོན་དང་ད་ང་བཅས་ར་ནཱ་ད་སྲོལ་འཛིན་ཁ་ཐུག་ལས་གསུང་ནི་ཡོདཔ་འོང་། ད་ང་ར་ཁ་ཐུག་ལས་འབད་བ་ཅིན་ད་བཅའ་སྒྲིག་གནམ་མེད་ས་མེད་རྒྱས་ཤིང་རྒྱསཔ་ད་ཨ་ནི་སྦེ་རྐྱབ་ཚུགས་རྐྱབ་སྟེ་གི་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་གནམ་མེད་ས་མེད་ད་རིམ་གྲོ་འདི་ལས་རྒྱས་ཤིང་རྒྱསཔ་མིན་འདུག་ཟེར། ད་ང་བཅས་ར་འབད་དེ་ར་འབད་ཟེར་རུང་འདི་ནང་བཅའ་མར་གཏོགསཔ་ཙམ་ཅིག་གིས་ར་ད་གནམ་མེད་ས་མེད་སྐལ་བ་བཟང་པོ་ཨིན་པས་ཟེར། ལྷག་པར་དུ་ཡང་ད་ང་བཅས་ར་མི་དབང་མངའ་བདག་ཡབ་སྲས་དང་ད་ང་བཅས་ར་འབྲུག་གཞུང་གིས་ད་ང་བཅས་ར་ཁ་ཐུག་ང་བཅས་ར་ཚུ་ལུ་ད་འདི་མཐོང་གྲོལ་རིག་གྲོལ་མྱོང་གྲོལ་བཟུམ་ཅིག་སྦེ་ད་དེ་སྦེ་འགྱོ་ནི་ཨིན་པས་ཟེར། རིམ་གྲོ་རྐྱངམ་ཅིག་གིས་མེན་པར་ད་ང་བཅས་ར་གི་མི་ཚེ་ནང་ལུ་ག་དེ་སྦེ་ར་མཇལ་ཚུགས་ག་མནོ་བའི་གི་ད་སྐུ་རིམ་ཅིག་ད་ད་རེས་ཀྱི་སྐུ་རིམ་འདི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་དབུ་འཛིན་འོག་མ་གིས་ད་ད་རེས་ཀྱི་སྐུ་རིམ་འདི་གནམ་མེད་ས་མེད་སྦོམ་ཤོས་ཅིག་ཨིན་ཟེར། ནཱ་དབུ་འཛིན་འོག་མ་གི་མི་ཚེ་ནང་ལུ་དེ་བཟུམ་མའི་སྐུ་རིམ་འདི་གནང་ར་མ་གནང་ཟེར། ད་རེས་འགོ་དང་པ་ཨིན་མི་གི་ལོ་རྒྱུས་སྦེ་དེ་སྦེ་གསུངས་དེས་ཟེར་ཞུ་ནི། འཕྲོ་མཐུད་དེ་ར་ནཱ་ལུ་ཅིག་ཞུ་ཞིནམ་ད་དེ་ལས་བཅའ་སྒྲིག་འདི་ནཱ་ང་བཅས་རའི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་དེ་སྦེ་གནང་མི་མས། ཨ་ནི་འབད་ནི་འདི་གིས་དེ་གི་ཤུལ་མ་དྲི་བ་འདི་ནཱ་གཙོ་འཛིན་ལུ་ཕུལ་གེ་ཟེར་ཞུ་ནི། ད་ང་བཅས་ར་གི་ད་རེས་ཀྱི་ལགས་ཏེ་བརྒྱ་བཞི་ཟེར་བའི་སྐབས་ལུ་བརྒྱ་བཞི་མདོས་ཆོག་ཟེར་མདོས་ཟེར་ཏེ་དེ་བཟུམ་སྦེ་བརྒྱ་བཞི་ཟེར་གྱངས་ཁ་འབད་བ་ཅིན་བཞི་འདུག་པ་ལགས། ད་ཨ་ནི་སྐོར་ལས་མ་གཞི་ཏེ་ཤེས་མི་འོང་མ་ཤེས་མི་འོང་། ཨ་ནི་སྐོར་ལས་ཁུངས་དང་དགོས་པ་ཅིག་གསུང་གནང་བ་ཅིན་བཀའ་དྲིན་ཆེ་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ར་བརྒྱ་བཞི་གི་སྐུ་རིམ་འདི་ད་འགོ་ཐོག་དང་པ་ནམ་ལས་བྱུང་ག་ཟེར་བ་ཅིན་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཁོ་ར་གི་སྐབས་ལུ་ར་ཏེ་ད་ནི་བྱུང་བྱུང་བའི་གི་སྐུ་རིམ་ཅིག་ཨིན། ཏེ་དེ་རྟིང་མ་གི་ཏེ་རིམ་གྲོ་ཚུ་མང་ཤོས་ཅིག་ང་བཅས་ར་སངས་རྒྱས་དགོངས་པ་རྫོགས་ཞིནམ་ལས་ཏེ་རྒྱ་ནག་རི་བོ་རྩེ་ལྔ་ལུ་རྗེ་བཙུན་འཇམ་དཔལ་དབྱངས་ཀྱི་རྣམ་པ་སྦེ་བཞེངས་ཏེ་གི་སྦེ་གཏོར་ཐབས་360་ལ་སོགས་པ་ལེ་ཤ་ཅིག་བཞེངས་དོ། ད་འདི་གི་ད་ཧེ་མ་སངས་རྒྱས་ཀྱི་སྐབས་ལུ་ད་ང་བཅས་ར་བརྒྱ་བཞི་འདི་ཨིན་པས་ཟེར་ཞུ་ནི་ལགས། དེ་ཡང་ང་བཅས་ར་སྔོན་ད་ལྷའི་དབང་པོ་བརྒྱ་བྱིན་སྙུང་གིས་ཟིན་ཏེ་གི་སྦེ་ད་འདི་མ་པ་ལས་ར་ད་བདུད་བཞི་གི་ན་ཚ་བདུད་བཞི་ལས་བརྟེན་ཏེ་གི་སྦེ་ད་སྙུང་གིས་ཟིན་ཏེ་གི་སྦེ་ད་བཞུགས་པའི་གི་ནམ་དུས་ལུ་ད་འདི་སེལ་བའི་གི་ཐབས་ག་ཅི་ཡོད་ཟེར་སངས་རྒྱས་ལུ་ད་ཞུཝ་ད་ལུ་སངས་རྒྱས་ཀྱིས་ད་ཨ་ནི་བདུད་བཞི་ལུ་མཆོད་སྦྱིན་འབདཝ་འདྲཝ་ཅིག་འབད་བ་ཅིན་ད་འདི་ལས་བརྟེན་ཏེ་གི་སྦེ་ད་ནད་ལས་ཐར་ཚུགས་ཟེར་ཞིནམ་ལས་དེ་ལས་ལྷའི་དབང་པོ་བརྒྱ་བྱིན་གྱིས་ད་ང་བཅས་ར་ད་ཕུང་པོའི་བདུད་ཉོན་མོངས་པའི་བདུད་འཆི་བདག་བདུད་ལྷའི་བདུད་ཚུ་ལུ་ད་བརྒྱ་བཞི་ད་དཔེར་ན་ད་ལྷའི་བདུད་ཟེར་བ་ལུ་ད་གཏོར་མ་བརྒྱ། ཉོན་མོངས་པའི་བདུད་ཟེར་བ་ལུ་མར་མེ་བརྒྱ། འཆི་བདག་བདུད་ཀྱི་ཟེར་བ་ལུ་ངར་གླུད་བརྒྱ། དེ་བཟུམ་སྦེ་ཕུང་པོའི་གི་བདུད་སེལ་བ་ལུ་ད་ཚ་ཚ་བརྒྱ་ཟེར། ད་ཨ་ནི་སྦེ་ཚ་ཚ་བརྒྱ་བཞི་སྦེ་ད་ཨ་ནི་སྦེ་ཕུལ་ཞིནམ་ལས་ཚུར་དེ་ལས་ལྷའི་དབང་པོ་ཡང་ཏེ་གཉུག་ལས་ཐར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ལྷའི་དབང་པོ་བརྒྱ་བྱིན་གྱི་མཚན་ཡང་ཏེ་བརྒྱ་བྱིན་ཟེར་ཐོབ་དགོ་མི་གི་མཚན་འདི་ཡང་དེ་ལས་བརྟེན་ཏེ་ཨིན་ཟེར་ད་རྩིས་གཞུང་ཚུ་ནང་ལས་ཨ་ནི་སྦེ་ཐོན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་གཙོ་བོ་ཏེ་བརྒྱ་བཞི་ཟེར་མི་འདི་ཚ་ཚ་བརྒྱ་དང་སྣང་གསལ་བརྒྱ་གཏོར་མ་བརྒྱ་དང་ངར་གླུད་བརྒྱ་ད་ཨ་ནི་བཞི་འདི་ད་འདི་ལུ་ཏེ་ང་བཅས་ར་བརྒྱ་བཞི་ཟེར་སླབ་ཨིན་ཟེར་ཞུ་ནི་ལགས། ད་ཨ་ནི་དེ་ལས་ཏེ་རིམ་པ་བཞིན་དུ་ཏེ་ང་བཅས་ར་བརྒྱ་བཞི་འདི་ད་འདི་གི་ཕན་ཡོན་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱ་ནག་ལུ་ཡང་ཏེ་བརྒྱ་བཞི་གི་སྐུ་རིམ་འདི་ཚུ་གནང་། དེ་བཟུམ་སྦེ་ད་བོད་ལུ་ཡང་སྐུ་རིམ་འདི་ཚུ་གནང་སྟེ་གིས་སྦེ་ད་རྒྱལ་པོ་འདི་ཚུ་སྙུང་གིས་ཟིན་ཏེ་རང་གི་དོན་དག་འདི་ཚུ་སྒྲུབ་མ་ཚུགས། ད་ཨ་ནི་བཟུམ་འབདཝ་ད་མང་ཤོས་ཅིག་ཨ་ནི་སྐུ་རིམ་ཏེ་ད་བཏངམ་ཨིན་མས་པ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་སྦེ་དེ་ར་འབད་ཟེར་རུང་ཏེ་གཡུས་ཁ་ལས་མར་ཨ་ཙི་རེ་བཏངམ་མ་གཏོགས་ཅིག་པོ་ད་ལྟོ་བཟུམ་སྦེ་ཏེ་རྒྱས་ཤིང་རྒྱསཔ་སྦེ་དེ་སྦེ་བཏང་ནི་མིན་འདུག་ཟེར། གཙོ་བོ་ངོ་མ་འདི་བརྒྱ་བཞི་ཟེར་མི་འདི་ཚ་ཚ་བརྒྱ་གཏོར་མ་བརྒྱ་ངར་གླུད་བརྒྱ་དེ་བཟུམ་སྦེ་མར་མེ་བརྒྱ། ད་ཨ་ནི་བརྒྱ་བཞི་འདི་ལུ་ཏེ་བརྒྱ་བཞི་མས། ད་འདི་ཕུལ་དགོ་མི་འདི་ཡང་གཙོ་བོ་ད་ང་བཅས་ར་ད་རེས་ནངས་པའི་གི་དུས་ཚོད་ནང་ལུ་ཨ་ནི་བརྒྱ་བཞི་གི་སྐུ་རིམ་འདི་གནམ་མེད་ས་མེད་ཁག་ཆེ་ཏོག། སྙིགས་མ་ལྔ་བདོ་གི་དུས་ཚོད་ནང་ལུ་ད་ཧེ་མ་རོགས་བསྐལ་པ་རྫོགས་ལྡན་གྱི་སྐབས་ལུ་འབད་བ་ཅིན་ག་ར་རང་གི་ལུས་ཐོག་ལས་རྫོགས་ཏེ་འདི་གིས་སྦེ་ཏེ་ག་ནི་ཡང་འདི་གནང་དགོཔ་མིན་འདུག་པ། ད་ད་རེས་ནངས་པ་ང་བཅས་ར་འདོད་ཆགས་ཡར་འཕེལ་ཞེ་སྡང་ཡར་འཕེལ་ང་རྒྱལ་ཡར་འཕེལ་བའི་སྐབས་ལུ་འདི་ཚུ་ག་ར་ག་ཅི་ལས་བརྟེན་ཏེ་འཕེལཝ་སྨོ་ཟེརཝ་ད་བདུད་བཞི་གིས་ཟིན་ཏེ་གིས་སྦེ་ད་ཨ་ནི་ཚུ་ཡར་འཕེལཝ་ཨིན། ཨ་ནི་མར་ནེམ་ནི་གི་ཐབས་ལུ་ད་ཨ་ནི་བརྒྱ་བཞི་འདི་སྐུ་རིམ་འདི་གནངམ་འདྲཝ་ཅིག་འབད་བ་ཅིན་བརྒྱ་བཞི་གི་སྐུ་རིམ་འདི་ཚུ་ད་ཚ་ཚ་བརྒྱ་གཏོར་མ་བརྒྱ་ངར་གླུད་བརྒྱ་ད་མར་མེ་བརྒྱ་འདི་ཚུ་ཏེ་ཡར་བདུད་བཞི་འདི་ལུ་བསལ་ཏེ་གིས་སྦེ་ཕུལཝ་འདྲཝ་ཅིག་འབད་བ་ཅིན་རང་གི་ལུས་སྟེང་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ལ་སོགས་པ་ག་ར་འདི་ཚུ་ཞི་བའི་གི་ཐབས་ཨིན་ཟེར། ད་རེས་ནངས་པ་སྙིགས་མ་ལྔ་བདོ་གི་དུས་ལུ་སྐུ་རིམ་ཨ་ནི་ཚུ་གནམ་མེད་ས་མེད་ཀྱི་ད་ཁག་ཆེ་ཏོག་ཏོ་ཨིན་པས་ཟེར་ད་ཨ་ནེམ་ཞུ་ནི་ཨིན་ལགས། ལགས། ཏེ་དབུ་འཛིན་གྱིས་ཁ་གསལ་སྦེ་ར་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ང་བཅས་ར་གིས་དེ་སྦེ་བཅའ་སྒྲིག་འདི་མཇལཝ་ད་ལུ་གནམ་མེད་ས་མེད་ཏེ་དུས་ཚོད་འགོརཝ་མས་ལགས། མཇུག་ཡང་གནམ་མེད་ས་མེད་མཇུག་མཇུག་ཨིན་མས་ཟེར་ཞུ་ནི། ཏེ་ཨ་ནི་སྦེ་འབད་ནི་འདི་ད་རེས་ང་བཅས་ར་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ང་བཅས་ར་གི་སྔར་གྱི་སྲོལ་བདག་འཛིན་འཐབ་མི་འདི་ང་བཅས་ར་གི་སྲོལ་འཛིན་ལྷན་ཁག་ཨིན་ཟེར་ཞུ་ནི། སྲོལ་འཛིན་ལྷན་ཁག་གི་ནང་ལས་ཏེ་ལས་ཁུངས་ལེ་ཤ་འདུག་ལགས། ལས་ཁུངས་ལེ་ཤ་ཡོད་པའི་གི་གྲས་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཟེར་ད་ཨ་ནི་ནཱ་གི་གཙོ་འཛིན་གྱིས་སྦེ་ད་ད་རེས་འགོ་འདྲེན་འཐབ་གནང་དོ་ཡོད་མས། བརྒྱ་བཞི་མདོས་ཆོག་གི་བཅའ་སྒྲིག་འདི་ཚུ་ཏེ་བཅའ་སྒྲིག་ག་དེ་སྦེ་ར་ཡོད་ལགས། ནཱ་གི་ཨ་ནི་སྤྱིར་བཏང་གི་ལོ་རྒྱུས་སྦེ་བཅའ་སྒྲིག་ལགས། ད་རེས་ཀྱི་མདོས་ཆོག་གི་བཅའ་སྒྲིག་ག་དེ་སྦེ་ར་ཡོད་གོ་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཡར་བརྒྱ་བཞི་མདོས་ཆོག་གི་བཅའ་སྒྲིག་གི་སྐོར་ལས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ད་དང་པ་ར་ང་བཅས་ཀྱི་ནཱ་གཞུང་ཞབས་ལས་ཏེ་བཀའ་སློབ་ལམ་སྟོན་ལེན་སྦེ་ཏེ་ཡར་གྱི་བརྒྱ་བཞི་མདོས་ཆོག་སྐུ་རིམ་སྒྲུབ་གནང་ནི་ཟེར་འབདཝ་ད་ལུ་ད་ང་བཅས་བཀའ་སློབ་ལམ་སྟོན་ག་ར་ད་ནཱ་གཞུང་གྲྭ་ཚང་དང་གཅིག་ཁར་སྦེ་ཏེ་རྟེན་འབྲེལ་སྦུག་ལུ་བཙུགས་ཏེ་གིས་སྦེ་ཟླཝ་གཉིས་ཀྱི་ཧེ་མ་ང་བཅས་ཀྱི་ས་གོ་གི་ལཱ་དེ་ལས་ང་བཅས་ཀྱི་ས་ཁྲ་ཐོབ་ཐང་ཨ་ནི་ཚུ་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ད་དེ་ནང་ལུ་ཀུན་གསལ་ཕོ་བྲང་བསྟན་པ་མདོ་སྡེ་མ་གི་སྐུ་མདུན་ལུ་སྦེ་ཏེ་སྦུག་གི་རྡོ་གཅལ་ནང་ལུ་ཏེ་དཀྱིལ་འཁོར་བརྒྱ་བཞི་གི་དཀྱིལ་འཁོར་ཞིག་ད་ལྟོ་བཞེངས་པའི་སྒང་ཨིན་ཟེར་ཞུ་དོ་ལགས། ལགས། ཏེ་ད་བརྒྱ་བཞི་གི་དཀྱིལ་འཁོར་གྱི་ཐོབ་ཐང་འདི་ད་གོང་ལས་ད་ནཱ་སློབ་དཔོན་བསོད་ནམས་ཀྱིས་སྦེ་གསུངས་གནང་སྟེ་ཏེ་འདི་གི་ནང་ལུ་ཕྱི་སྒྲུབ་ཀྱི་བཅའ་སྒྲིག་གི་ནང་ལུ་སྦེ་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ཧེ་མ་ལས་མ་འབད་བའི་གི་བཅའ་སྒྲིག་ད་ང་བཅས་ཀྱི་ཚད་གཞི་ལས་འབད་དེ་འབད་རུང་མཐོ་ཚད་ལས་འབད་དེ་འབད་རུང་ཏེ་འཛམ་བུ་གླིང་ནང་ལུ་སྦོམ་ཤོས་ཅིག་ཏེ་ཡར་ང་བཅས་དཀྱིལ་འཁོར་འདི་ད་ལྟོ་སྒྲུབ་གནང་དོ་ཟེར་ཞུ་ནི་ཨིན་ལགས། ཏེ་ཚད་གཞི་གི་སྐོར་ལས་ཞུ་བ་ཅིན་ཏེ་ད་བརྒྱ་བཞི་ཟེརཝ་ད་ལུ་ཏེ་ང་བཅས་ཀྱི་གླུད་གཏོརམ་ཚ་ཚ་འདི་ཚུ་བཞག་ནི་གི་དོན་ལས་ཏེ་ཕྱི་གི་ཚད་གཞི་བང་རིམ་གྱི་ནང་ལུ་ལགས་གདན་ཁྲི་བཟོཝ་ད་ལུ་ཕི་ཊི་100་སྦེ་ཡོད་ཟེར་ཞུ་ནི་ལགས། ཏེ་མཐོ་ཚད་ཀྱི་ཐོག་ལས་ཏེ་ཆུང་ས་འཁོར་ལོ་གི་ཡར་གསེར་ཏོག་གི་ཏོག་ཚུན་ཚོད་ཏེ་ང་བཅས་འཇལ་བ་ཅིན་ཕི་ཊི་108། ཏེ་ཨ་ནི་བཟུམ་ཅིག་སྦེ་ཏེ་ནམ་ཡང་མ་འབད་བའི་གི་ཏེ་ཚད་གཞི་ལས་སྦོམ་ཤོས་ཅིག་ཏེ་སྐུ་རིམ་གྱི་བཅའ་སྒྲིག་འདི་ཏེ་ང་བཅས་ཀྱིས་འདི་ད་ལྟོ་འབད་བའི་སྒང་ཨིན་ཟེར་ཞུ་དོ་ལགས། ལགས། སྲོལ་འཛིན་གྱི་གཙོ་འཛིན་གྱིས་ཞུ་དོ་བཟུམ་སྦེ་ར་ཨིན། ཏེ་དེ་ལས་དེ་ནང་ལུ་གནམ་མེད་ས་མེད་ལྕགས་ཏེ་དེ་ལས་ཧེ་མ་ལས་ཧོང་མ་མྱོང་གི་ལྕགས་དེ་ལས་དེ་བཟུམ་སྦེ་ཏེ་དེ་ལས་ག་ར་ཏེ་དེ་ལས་མར་ལྕགས་ཀྱི་ཚད་གཞི་ཚུ་དེ་ལས་ལོག་ཤུལ་ལས་སྟབས་མ་བདེཝ་མ་བྱུངམ་སྦེ་བཟོ་དགོ་པ་ཅིན་ཨིན་ཅི་མིན་ཅི་རུང་དེ་རུ་ཏེ་ད་བཟོ་རིག་མཁས་མཆོག་ཚུ་བཙུགས་ཏེ་གིས་སྦེ་ར་ཞིནམ་ད་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟོ་རིག་མཁས་མཆོག་དང་ཨ་ནི་ཚུ་ཏེ་དེ་ལས་རུང་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་ལུ་ཏེ་ད་མི་སྟོབས་དང་མི་རློབས་ག་ར་ལངམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཞིནམ་ད་ཏེ་ད་རེས་ཁོང་གིས་གོ་སྐབས་ལེན་ཏེ་གིས་སྦེ་ཞིནམ་ད་ཏེ་ད་རེས་ཡར་ལཱ་ཚུ་ཧ་ལམ་ཏེ་དེ་ལས་རུང་ཕྱི་སྒྲུབ་ཀྱི་ཏེ་ཡོདཔ་ཅིག་བརྒྱ་ཆ་ཏེ་ད་95 96་དེ་ཅིག་ཏེ་ད་ཚར་བའི་ཁུངས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལཱ་ཚུ་ཡང་ཏེ་ད་ཟླཝ་གཉིས་ཀྱི་སྔ་གོང་ལས་འགོ་བཙུགས་ཏེ་གིས་འབད་ཞིན་ན་ཏེ་ད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ནང་སྒྲུབ་ཀྱི་བཅའ་སྒྲིག་འདི་འབད་བ་ཅིན་ཆོས་ཕྱོགས་ཁ་ཐུག་གི་བཅའ་སྒྲིག་འདི་ཨིན་པས་ལགས། ད་ཨ་ནི་ཚུ་ཡང་ང་བཅས་ཏེ་ད་རེས་ཅིག་བརྒྱ་ཆ་98་ཏེ་9ཨམ་ཅིག་ནི་མར་ཚར་ཏེ་ཡོད་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་མི་སེར་ཚུ་གིས་ཏེ་ད་ཡར་བྱོན་མི་གི་མི་སེར་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཡར་ལུ་ཏེ་ད་ག་ནི་མ་འབད་ད་བརྒྱ་ཆ་99ཚར་ཟེར་ལོ་ཏེ་བརྒྱད་ཚར་ཟེར་ལོ་ཟེར་ཏེ་ཨ་ནི་སྦེ་འབད་དེ་ཏེ་ཡང་ག་ནི་མིན་འདུག་ཟེར་གྱི་ཏེ་ཐུགས་བཞེད་རེ་གནང་དོ་འོང་ག་མི་ཤེས། ཏེ་ད་ང་བཅས་ནང་གི་མཁོ་སྒྲུབ་འདི་འབད་བ་ཅིན་ཏེ་གླུད་བཟོ་ནི་ཨིན་མས། ཆུང་ཙག་འཐག་ནི་ཨིན་པས། ཚ་ཚ་མཁོ་སྒྲུབ་རྐྱབ་ནི་ཨིན་པས། དེ་བཟུམ་སྦེ་ཏེ་དེ་ལས་དེ་ནང་ལུ་ཏེ་གཟི་ཆ་དང་ལྡན་པའི་ལེ་ཤ་བཟོ་དགོ་པས་ལགས། ཏེ་མ་པ་ལས་སྔར་མཐོང་མ་མྱོང་གི་ཏེ་དེ་ལས་མི་སེར་ཆ་ཁྱབ་ཡར་མཇལ་བར་བྱོན་མི་ག་ལས་ཏེ་ཧ་ལས་སི་སི་ཏེ་དེ་ལས་གནམ་མེད་ས་མེད་ཀྱི་ཏེ་དེ་ལས་དེ་ནང་ལུ་མ་པ་ལས་ར་ཧེ་མ་ལས་མ་མཐོང་མི་གི་མཐོང་སྣང་ཅིག་ཏེ་སྟོན་ནི་གི་དོན་ལུ་ཏེ་ང་བཅས་རྒྱབ་ཁ་ལས་ག་ར་བཅའ་སྒྲིག་ཨ་ནི་ཚུ་ཚུད་དེ་ཡོད། མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན། ལགས། གཙོ་བོ་གཙོ་བོ་ར་ད་ང་བཅས་ར་གི་མི་གིས་ཤེས་དགོཔ་འདི་ལགས། ག་ཅི་ཁག་ཆེ་ག་ཟེར་བ་ཅིན་འདི་ནང་གི་མཆོད་རྫས་འདི་ཚུ་གཞན་དང་གཞན་མ་འདྲཝ་ག་དེ་སྦེ་ར་ཡོད་ག་ཟེར། བཅའ་སྒྲིག་ཟླཝ་ཟླཝ་ལོ་ལོ་སྦེ་དེ་སྦེ་གནངམ་མས་ཟེར། སྤྱིར་བཏང་ང་བཅས་ར་གིས་ཤེས་མི་འདི་ཚུ་ལུ་ཞུ་དགོཔ་མེད། མ་ཤེས་མི་ང་བཅས་ར་གི་གཡུས་ཁ་གི་མི་སེར་འདི་ཚུ་ད་བཅའ་མར་གཏོགས་མི་ལེ་ཤ་ཅིག་ར་འོང་ལགས། ཨ་ནི་སྦེ་འབདཝ་ད་ལུ་དེ་གི་དབྱེ་བ་ཕྱེ་ཞིན་ན་གསུང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་རྒྱབ་བཞི་བདེ་མཆོག་རྒྱས་པའི་གི་སྐབས་ལུ་ད་ང་བཅས་ར་ད་ནང་ན་གི་ད་བཅའ་སྒྲིག་ཚུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་སྤྱིར་བཏང་གི་རྒྱབ་བཞི་གི་དབང་དུ་བཏང་པ་ཅིན་རབ་འབྲིང་ཐ་ཟེར་རྒྱས་འབྲིང་བསྡུས་གསུམ་སྦེ་ཡོད་པའི་གི་ནང་ལས་ད་རེས་ཀྱི་འདི་རྒྱས་པའི་གི་ནང་ལས་རྒྱས་ཤོས་ཅིག་སྦེ་ད་ང་ར་རྩིས་ལས་འབད་བ་ཅིན་ད་དེ་ལས་ལྷགཔ་ཅིག་ག་དེ་སྦེ་བཅའ་སྒྲིག་རྐྱབ་ནི་ཅིག་ཡོད་ག་ཟེར་བའི་གི་ཚོར་སྣང་ཅིག་ཨ་ནི་སྦེ་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་ད་ང་བཅས་ཀྱིས་དེ་ནང་ལུ་མདོས་འཐག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་ད་ནང་ན་གི་ད་ང་བཅས་ར་བཙུགས་དགོ་པའི་གི་ད་ང་བཅས་རྩིས་ཀྱི་མ་དཔེ་ཆ་དང་མཐུནམ་སྦེ་རྒྱབ་བཞི་ཁོ་ར་གི་ཚིག་དང་མཐུནམ་སྦེ་ནང་ན་ལུ་གཟའ་བརྒྱད་དེ་བཟུམ་སྦེ་ས་ལ་འཛུལ་དགོ། གནམ་ལ་འཕུར་དགོ། བར་ལ་འཁྱམ་དགོ་ལ་སོགས་པ་སྲོག་ཆགས་ཀྱི་རིགས་ཚུ་ག་ར་ང་བཅས་ར་གིས་ད་སྨན་འདམ་གྱིས་བཟོ་སྟེ་སྦེ་གནམ་མེད་ས་མེད་འདི་ཚུ་ཡང་ད་སྦོམ་སྦེ་ད་ཨ་ནི་བཟོ་སྟེ་གིས་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། དེ་ལས་སྐུ་ཕྱི་ཁ་ལས་འདི་ཕྱི་ཁ་ལས་ད་སྐུ་གླུད་འདི་ཚུ་འབད་དེ་ར་འབད་རུང་ད་ང་བཅས་ཀྱིས་ད་ང་བཅས་ར་ཡོན་བདག་གི་སྐུ་གླུད་ད་ཕོ་གླུད་50་མོ་གླུད་50་བསྡོམས་ཀྱིས་ད་ང་གླུད་100་ཟེརཝ་ད་ད་ང་བཅས་སྤྱིར་བཏང་གི་རིམ་གྲོ་འབད་བ་ཅིན་ང་གླུད་ཆུང་ཀུ་ཅིག་ར་ཨིན། ད་རེས་ཀྱི་ནང་ལུ་ང་གླུད་100་འདི་ག་ར་ང་བཅས་ཀྱིས་ཡར་སྤང་རི་ཟམ་པ་ཨ་རྟག་བཏང་དོ་བཟུམ་སྦེ་སྐུ་ང་བཅས་ར་ཆོས་གླུད་བཟུམ་ཆོས་གླུད་ཀྱི་གླུད་བཟུམ་སྦེ་ར་གནམ་མེད་ས་མེད་ཁྱུང་ཚང་འཁོར་ལོ་སྦོམ་སྦེ་འཐག་སྟེ་ཨ་ནི་རེ་རེ་བཞིན་དུ་ལུ་ཁྱུང་ཚང་འཁོར་ལོ་རེ་རེ་བཀལ་ཏེ་གིས་སྦེ་ད་ཕྱི་ཁ་གི་ད་ནི་གླུད་100་ཐམ་པ་འདི་ཡང་ད་ཨ་ནི་སྦེ་མ་བཏུབ་བཏུབ་མཛེས་ཆ་དང་ལྡནམ་སྦེ་དེ་སྦེ་བཟོ་སྟེ་ཡོད། དེ་ལས་དེ་བཟུམ་སྦེ་ད་ནང་ན་གི་ད་ནང་ལུ་འབད་བ་ཅིན་ཏེ་ཕོ་བྲང་རྒྱ་ཕིབས་ཏོག་དང་བཅས་པ་སྦེ་བཀལ་ཏེ་གིས་སྦེ་དེ་ཚུ་ཡང་མ་བཏུབ་བཏུབ་སྦེ་བཟོ། དེ་ཕྱི་ལས་མར་ད་ང་བཅས་ར་ད་ནང་ན་ལུ་ད་ང་བཅས་ར་དཔོན་ཡབ་སྲས་ཀྱི་སྐུ་གླུད་དང་ཏེ་སྐྱབས་རྗེ་རིན་པོ་ཆེ་གི་སྐུ་གླུད་དེ་བཟུམ་སྦེ་ད་ང་བཅས་ར་མི་དབང་རྒྱལ་བཙུན་རྣམས་ཀྱི་སྐུ་གླུད་དེ་ཚུ་ཏེ་ནང་ན་བཙུགས་ཏེ་ཡོད། བཞུགས་ཏེ་ཡོད། དེ་བཟུམ་སྦེ་ད་ཕྱི་ལས་ད་རུང་དེ་གི་ཕྱི་ལས་ང་བཅས་ར་ལོ་འཁོར་12ཀྱི་གླུད་ཟེར་ད་ལ་ལུ་ཅིག་གིས་ད་ང་བཅས་ར་ལོ་འཁོར་ད་མར་ཕྱི་ལས་ཡོད་མི་ཚུ་ལོ་འཁོར་12དང་མི་མཐུན་པས་ཟེར་ད་ཨ་ནི་སྦེ་གསུང་མི་ཡོདཔ་འོང་། ཨ་ནི་འབད་ནི་འདི་ང་བཅས་ལོ་འཁོར་12ཀྱི་སྐུ་གླུད་འདི་ཚུ་ཡང་ད་མཛེས་ཆ་དང་ལྡནམ་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་བདུད་བཞི་ཕྱི་ཁ་གི་ང་བཅས་ཀྱི་བདུད་བཞི་གསུངམ་མས། ད་བདུད་བཞི་འདི་ད་ང་བཅས་ར་སྤྱིར་བཏང་གི་ཕྱི་ནང་བཏངམ་འདྲཝ་ཅིག་འབད་བ་ཅིན་རྩ་ལས་ཆུང་ཀུ་ཅིག་ལས་བཀལ་ནི་མེད། དེ་ལས་སོགས་པ་ཅིག་ཆུང་ཀུ་ཅིག་ད་རེས་ཀྱི་ནང་འབད་བ་ཅིན་བདུད་བཞི་འདི་ད་ང་བཅས་ར་ད་གནམ་མེད་ས་མེད་སྨན་འདམ་གྱིས་སྦེ་ད་དེ་ཚུ་ང་བཅས་ར་མི་ཚེམ་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ད་ང་བཅས་ར་ད་བཅའ་སྒྲིག་གི་ཐད་ཁར་ལྷོད་པ་ཅིན་ད་ང་བཅས་ཀྱིས་ད་ལོག་ཤུལ་ལས་དེ་བཟུམ་ཅིག་དེ་བ་ལྷགཔ་ཅིག་ག་དེ་སྦེ་བཟོ་ནི་ཡོད་ག་ཟེར་བའི་གི་དོགས་པ་མ་གཏོགས་ཅིག་པོ་བཅའ་སྒྲིག་གི་ཐད་ཁར་ལྷོད་པ་ཅིན་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ད་ཨ་ནི་སྦེ་ར་ཚོར་ཡི་ཟེར་ཞུ་ནི་ཨིན་ལགས། ད་དེའི་སྐབས་ལུ་ད་མི་སེར་ཚུ་བྱོན་ཏེ་གི་ར་འབད་ཟེར་ཞུ་རུང་ད་ང་བཅས་ར་གིས་དང་པ་ར་མར་ལས་བྱོནམ་ད་ཕྲང་ཕྲང་ར་བསྟན་པའི་གི་ཞལ་གཟིགས་འོང་ལགས། ད་ཨ་ནི་བསྟན་པའི་གི་ཞལ་གཟིགས་པའི་གི་ནམ་དུས་ནང་ལུ་ད་མར་ལས་བྱོནམ་ད་ར་བསྟན་པ་འདི་ད་ང་བཅས་ར་ད་ལྟོ་འབད་བ་ཅིན་ཆ་མཉམ་བཞག་སྦེ་ཡོད། ལགས། བསྟན་པ་འདི་ག་དེ་སྦེ་གསལ་ནི་སྨོ་ཟེར་བ་ཅིན་མར་ལས་བྱོནམ་ཅིག་ར་བསྟན་པ་འདི་ཕྱག་ཕར་བརྐྱངས་ཏེ་གི་སྦེ་མཆོད་སྦྱིན་ཕྱག་རྒྱ་ཟེར་སླབ་འོང་ལགས། ཕྱག་ཕར་བརྐྱངས་ཏེ་སྦེ་མཆོད་སྦྱིན་ཕྱག་རྒྱ་སྦེ་ཡོད། ད་ཨ་ནི་གི་ད་མཆོད་སྦྱིན་ཕྱག་རྒྱ་ཡོད་པའི་གི་སྟེང་དུ་ལུ་ད་ཁྱོད་ར་སྦྱིན་བདག་ད་མི་ནོར་འཁོར་དང་བཅས་པ་ག་ར་ཡོདཔ་སྦེ་ཐུགས་བཞེད་དེ་སྦེ་གནང་དགོ། དེ་ལས་འདི་བསྟན་པའི་གི་ཕྱག་གི་སོར་མོ་བཞི་ཕྱི་ཁར་བཏོན་ཏེ་གི་སྦེ་ད་ཨ་ནི་དཀྱིལ་འཁོར་གྱི་ཕྱི་ཁར་བཏོན་ཏེ་གི་སྦེ་འདི་རེ་རེ་གི་སྟེང་དུ་ལུ་བདུད་བཞི་ཡོད། ད་ཨ་ནི་བདུད་བཞི་འདི་ལུ་ང་བཅས་ར་ལྷའི་བུའི་བདུད། ཉོན་མོངས་པའི་བདུད། འཆི་བདག་གི་བདུད། དེ་ལས་ཕུང་པོའི་བདུད་ཟེར་ཨ་ནི་བདུད་བཞི་པོ་འདི་ལུ་ད་ཨ་ནཱ་ཡོད་མི་དཀྱིལ་འཁོར་ནང་ཡོད་མི་ཚུ་ག་ར་སྟོན་པའི་གི་སྐུ་མདུན་ལས་སྦེ་ཏེ་བདུད་བཞི་ལུ་ཕུལཝ་ཨིན་ཟེར་ཏེ་ང་བཅས་ར་སྨོན་ལམ་འབད་རུང་ད་ཨ་ནི་སྦེ་བཏབ་སྟེ་གི་སྦེ་ཕུལ་དགོཔ་ཨིན། དེ་ལས་རང་གིས་འབག་མི་གི་གླུད་ཕྱེ་ཆུ་འདྲཝ་ཅིག་ད་ཨ་ནི་བཟུམ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ག་ར་ད་ང་བཅས་ར་གི་གླུད་ཚུ་ནང་ད་བཙུགས་གནང་ནི་ཨིན་ཟེར་ཞུ་ནི་ལགས། ད་མང་ཤོས་ཅིག་གིས་ད་ང་བཅས་ར་མདོས་ཚུ་ནང་ཡང་ཏེ་གླུད་ད་ང་བཅས་ར་མི་གི་མདོས་དང་གླུད་སོགས་ད་ད་ཨ་ནི་ཚུ་ལེགས་ཤོམ་སྦེ་ངོས་འཛིན་གནང་ནི་ལུ་ལཱ་ཁག་འདུག། མདོས་ནང་ལུ་ནམ་ར་འབད་རུང་སྙན་དར་གྱི་རིགས་ཚུ་ཕུལ་ནི་ཨིན། དེ་བཟུམ་སྦེ་གླུད་ནང་ལུ་ཏེ་རང་གི་གླུད་ཕྱེ་ཆུ་ཚུ་བཙུགས་ནི་ཨིན་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་སྨོན་ལམ་བཏབ་སྟེ་གི་སྦེ་ཏེ་ཡར་བདུད་བཞི་ལུ་ཕུང་པོའི་གི་བདུད་ལས་བརྟེན་པའི་གི་ད་རྐྱེན་དང་བར་ཆད་ཉོན་མོངས་པའི་བདུད་ལས་བརྟེན་ཏེ་གི་ད་རང་གི་རྒྱུད་ལུ་ཏེ་ཉོན་མོངས་པ་ལས་བརྟེན་ཏེ་སྦེ་བྱུང་བའི་མི་དགེ་བ་བཅུ་ལ་སོགས་པ་དེ་ཚུ་ག་ར་སེལ་བཅུག་ཟེར། ད་གང་ལྟར་བདུད་བཞི་རེ་རེ་ལུ་ད་འདི་དགེ་བ་དགེ་ཆོས་རེ་རེ་འདི་དང་འཁྲིལ་ཏེ་གི་སྦེ་ད་སྨོན་ལམ་བཏབ་སྟེ་གི་སྦེ་ཕུལ་ཚུགས་པ་ཅིན་ལེགས་ཤོམ་འདུག་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་ད་རིས་ང་བཅས་ར་གི་མི་སེར་རེ་རེ་གཉིས་གཉིས་ཀྱིས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ཡ་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་དཀྱིལ་འཁོར་གནམ་མེད་ས་མེད་ཨ་ནི་སྦེ་ལྕགས་ལྷོང་སྟེ་སྦེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་སྦོམ་སྦེ་ར་བཞེངས་ཏེ་སྦེ་ལགས། ཨ་ནི་འབདཝ་ད་ལུ་ཏེ་ཡ་སྟོན་པ་མདོ་སྡེ་མའི་སྐུ་མདུན་ལུ་ཏེ་ས་མཐོ་ས་ཅིག་ཁར་འབད་ནི་འདི་གིས་རླུང་མ་འབུད་དྲགས་ཨིན་ཟེར། ཏེ་ཨ་ནི་ཏེ་ག་དེ་སྦེ་སྤུས་ཚད་དང་ལྡནམ་སྦེ་ཡོད་ག་ཟེར། ཏེ་ཨ་ནི་སྦེ་ཏེ་ལ་ལུ་གིས་ཤེསཔ་མེན་མས་ཟེར་ཞུ་ནི། འདི་ནང་ལུ་ལྕགས་རྐྱངམ་ཅིག་མེན་མས། ཏེ་དུས་ཆ་མཉམ་ལྷག་པའི་སྒང་ལས་ཏེ་ཨ་ནི་གི་ཉེན་ཁ་ཅིག་མི་འོང་ག་ཟེར་བའི་གི་ལོ་རྒྱུས་ཅིག་སྦེ་ལ་ལུ་གིས་ཤེས་དོ་བཟུམ་ཅིག་སྦེ་ཏེ་ཤེསཔ་མས་ཟེར་ཞུ་ནི། ག་དེ་སྦེ་ཡོད་དེ་སྤུས་ཚད་དང་ལྡནམ་སྦེ་ལགས། ལགས་སོ་ལགས། དང་ཕུ་ལས་འབད་འཕྲོ་ཡོད་པའི་གི་ལམ་སྲོལ་དང་འཁྲིལ་བ་ཅིན་ལགས། ད་ང་བཅས་ཀྱི་ནང་ན་ལུ་དཀྱིལ་འཁོར་དང་ཆུང་ཚང་འཁོར་ལོ་འདི་ཚུ་ག་ར་ཤིང་གིས་སྦེ་ཏེ་བཞེངས་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་དྲི་བ་བཀོད་གནང་དོ་བཟུམ་སྦེ་ཏེ་འདི་གི་ཉེན་ཁ་ཅིག་མི་འོང་ག་ཟེར་ཏེ་ང་བཅས་ར་གིས་ང་བཅས་ག་ར་ཏེ་གསུང་གྲོས་གནང་འདི་ནང་ལུ་ཏེ་གནས་སྐབས་ཅིག་ག་དེ་སྦེ་འཐོན་ནི་མས་ག་ཟེར་ཏེ་ང་བཅས་གཞུང་གྲྭ་ཚང་དང་གཅིག་ཁར་གསུང་གྲོས་གནང་སྦེ་འབདཝ་ད་ལུ་ད་ནང་ན་ལས་ལྕགས་བཙུགས་ཏེ་གི་སྦེ་བཟོ་བ་ཅིན་ཏེ་ཅིག་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱ་ཚད་ཀྱི་ལས་འབད་དེ་རུང་མཐོ་ཚད་ཀྱི་འབད་དེ་རུང་ཏེ་སྦོམ་ཤོས་ཅིག་ཏེ་ཨ་ནི་སྦེ་བཞེངསམ་ད་ལུ་ཏེ་ཡར་གྱི་ཉེན་ཁ་ཅིག་མི་འོང་ག་ཟེར་མནོ་སྟེ་གི་སྦེ་ཏེ་ང་བཅས་ཀྱིས་ལྕགས་གཡོག་གེ་ཟེར་ཞུ་ནི་ལགས། ལགས། ཏེ་ལྕགས་ཡང་ད་ང་བཅས་ཀྱིས་མར་འཇམ་གུ་འགྱོ་བ་ཅིན་ཧ་ལམ་མི་ཊར་3གྱི་ས་མར་ས་གི་འོག་ལུ་དེ་སྦེ་བཙུགས་ཏེ་གི་སྦེ་ང་བཅས་ཀྱི་སྦུག་ན་གི་ཀཝ་འདི་དེ་སྦེ་ལྷོང་། དེ་ལས་ཨ་ནི་སྦུག་ན་གི་ཀཝ་འདི་ཏེ་ད་རུང་ཀཝ་བཞི་གི་ལྕགས་ག་ར་ལྕགས་མར་བཞི་འཇམ་སྒྲིང་སྒྲིང་སྦེ་བཙུགས་ཏེ་གི་སྦེ་དེ་གིས་སྦེ་ཨ་ནི་སཔ་པོརཊ་དེ་སྦེ་ལེན་ཏེ་གི་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་གི་ཕྱི་ཁ་ལུ་ད་རུང་ཀཝ་བཞི་འདི་ང་བཅས་ཀྱི་ཕོ་བྲང་གི་ཏེ་ཟུར་བཞི་སྦེ་ཏེ་ཨ་ནི་སྦེ་ལྷོང་སྟེ་གི་སྦེ་ཏེ་སྒྲིང་གུ་བཞི་བཞག་སྟེ་གི་སྦེ་ལྕགས་དེང་སང་གི་འཕྲུལ་རིག་དང་དེ་ལས་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་སྒྲིང་ཧིང་དང་ཉེན་ཁ་ག་ར་ང་བཅས་ཀྱིས་ཏེ་མ་འབད་བའི་ཧེ་མ་ད་ང་བཅས་ར་བཟོ་བཀོད་དང་བཟོ་རིག་གི་ནང་ལུ་ཏེ་ས་ཁྲ་བཟོ་སྟེ་གི་སྦེ་ཏེ་ང་བཅས་ཀྱིས་ཚན་རིག་དང་འཁྲིལ་ཏེ་གི་སྦེ་ཏེ་འདི་འབད་དགོཔ་འདུག་ཟེར་ཞུ་ནི་ལགས། ད་ཌི་ཛའིན་ཀལ་ཀུ་ལེ་ཤཱན་ག་ར་ཏེ་འབད་འབད་ཞིནམ་ལས་ཏེ་ཡར་ལུ་ཅིག་རླུང་མ་གི་རྐྱེན་ངན་ཅིག་འོང་ནི་གི་ཏེ་ང་བཅས་ཀྱིས་འདི་འོང་ནི་མས་ཟེར་ཏེ་ཤེས་ནི་འདི་གིས་ཏེ་འདི་གི་བཟློག་ཐབས་ལུ་ག་དེ་སྦེ་འབད་ནི་ཨིན་ན་ཏེ་ལྕགས་འདི་ཚུ་ག་དེ་སྦེ་ལྷག་དགོ་ག་ག་དེ་སྦེ་ཕར་བཙུགས་དགོཔ་ཨིན་ན་ཏེ་འདི་གུ་གཞི་བཞག་སྟེ་གི་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས། ད་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཚོད་ཡར་ལུ་རྒྱབ་བཞི་བདེ་མཆོག་གནང་ནི་མས། སྙན་དར་ཕུལ་དགོ་པས། དེ་བཟུམ་སྦེ་ར་མར་ལྕང་གླིང་མའི་ཐང་ལུ་ཡང་ང་བཅས་ར་གི་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་འཛམ་གླིང་ནང་ལས་བླ་ཆེན་འདི་ཚུ་བྱོན་ཏེ་སྦེ་ག་ནི་བ་རྩ་ཆེ་བའི་གི་སྨོན་ལམ་ཆེན་མོ་སྐུ་རིམ་སྦོམ་ཤོས་ཅིག་དེ་སྦེ་གནང་ནི་མས། གཅིག་ཁར་སྦེ་ཨ་ནི་དབྱེ་བ་ཕྱེ་ཞིནམ་ལས་ཚར་གཅིག་གསུང་གནང་དགོ་ནི་མས་ལགས། ལགས་སོ་ལགས། ཡང་ཅིག་ཏེ་ཐད་རི་བ་རི་ཡང་ནི་ཚེས་གྲངས་འདི་དེ་སྦེ་ཨིན་ན། ལགས་སོ་ལགས། ད་ང་བཅས་ར་འཛམ་གླིང་གི་ཞི་བདེའི་སྐུ་རིམ་ཆེན་པོ་ཟེར་ད་ནཱ་ལུ་ང་བཅས་དོན་ཚན་ཁག་ལེ་ཤ་ཡོད་ཟེར་ད་ཅི་ལས་ཞུ་ཡི། ད་ལྟོ་ནཱ་ཁྱོད་ར་གིས་ཏེ་ཞུ་དོ་བཟུམ་ཨིན་པས་ཟེར་ཞུ་ནི་ཨིན་ལགས། ཚེས་གྲངས་ད་ཚེས་གྲངས་འདི་ག་དེ་སྦེ་སྨོ་ཟེར་བ་ཅིན་ཡ་སྤྱི་ཟླ་11པའི་གི་སྤྱི་ཚེས་4ལས་སྤྱི་ཟླ་11པའི་གི་སྤྱི་ཚེས་10ཚུན་ཚོད་ནང་འཁོད་ཀྱི་འདི་ཏེ་ཡར་ཀུན་གསལ་ཕོ་བྲང་ལུ་ཏེ་དེ་ལས་རྒྱབ་བཞི་བདེ་མཆོག་འདི་གནང་ནི་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་དང་གཅིག་ཁར་སྦེ་ར་ཞིནམ་ལས་མར་ལྕང་གླིང་ཐང་ལུ་ཡང་ཏེ་དུས་ཚོད་འདི་ཅོག་ར་འཐདཔ་སྦེ་འབད་ཞིནམ་ལས་ཏེ་ལྕང་གླིང་ཐང་ལུ་དེ་ལས་སྨོན་ལམ་ཆེན་པོ་འདི་ཚོགས་གནང་ནི་ཟེར་ཞུ་ནི་སྦེ་ཨིན། འཛམ་གླིང་ཞི་བདེའི་སྨོན་ལམ་ཆེན་པོ་འདི་ཚོགས་གནང་ནི་ཟེར། དེ་ལས་ད་དེ་གཉིས་དུས་ཚོད་གཅིག་ལུ་སྦེ་ག་ཅི་སྦེ་བཟོ་དགོཔ་སྨོ་ཟེར་ཞུ་བ་ཅིན་ལགས། ཏེ་གཞན་ཅིག་ཧེ་ཏེ་ཞུ་བཏུབ་སྦེ་འབད་རུང་བཏུབ་པས། ཏེ་ང་བཅས་ར་ཏེ་ད་བཅའ་སྒྲིག་རྐྱབ་མི་ཚུ་གི་ཐད་ཁར་འབད་རུང་ཏེ་ཨ་ཙི་ཙི་བྱ་སྟབས་བདེ་ཏོག་ཏོ་འོང་ནི་ཨིན་པས། ཏེ་ཨིན་རུང་གཅིག་ཁར་སྦེ་བཟོ་དགོ་མི་གི་ཏེ་ཁུངས་དང་རྒྱུ་མཚན་ཅིག་ག་ཅི་སྨོ་ཟེར་བ་ཅིན་ལགས། ད་ང་བཅས་ར་ཏེ་ད་ འབྲུག་པའི་མི་སེར་འདི་ལུས་དང་ལུས་ལགས། ང་བཅས་ར་གི་འཛམ་གླིང་ཞི་བདེ་གི་སྐུ་རིམ་ཨ་ནི་བཟུམ་ཅིག་གནངམ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ལུས་དང་ལུས། ཏེ་ཕྱི་རྒྱལ་ཁབ་ལས་ཏེ་དེ་ལས་མི་སེར་མཐའ་ཡས་མེདཔ་ཅིག་ཏེ་ནཱ་འོང་ནི་གི་ཏེ་དེ་ལས་ལས་རིམ་དང་དེ་ལས་འཆར་གཞི་ཚུ་ཡོདཔ་ལས་བརྟེན་ཏེ་གིས་འབད་ཞིན་ན་ཏེ་ཨ་ནི་ཚུ་ག་ར་ཏེ་ང་བཅས་ནཱ་མཐོངམ་འདྲཝ་ཅིག་འབད་བ་ཅིན་ཏེ་ད་ལྕང་གླིང་ཐང་ལུ་རྐྱངམ་ཅིག་སྦེ་བཞག་ད་སྨོན་ལམ་ཆེན་པོ་འདི་ཏེ་དང་པ་སྦེ་བཞག། ཏེ་དེ་ལས་མི་ག་ར་མ་འཛོམས་པ་ཅིན་མི་མ་ཤོང་མི་གི་དཀའ་ངལ་ཏེ་ད་ཨ་ནི་ཚུ་ཨ་མ་བྱུང་ནི་ཨིན་པས་ཟེར། ཏེ་དེ་ལས་ང་བཅས་ར་ཨ་ནི་རྒྱབ་ཀྱི་འདུས་ཆོག་འདི་དང་དེ་ལས་སྨོན་ལམ་ཆེན་པོ་འདི་དུས་ཚོད་གཅིག་ནང་སྦེ་བཟོ་བ་ཅིན་ཏེ་ང་བཅས་ར་མི་སེར་ཆ་ཁྱབ་ཏེ་མར་ལ་ལུ་ཅིག་གིས་ཏེ་ལྕང་གླིང་ཐང་འོང་། མར་མ་ཤོང་པ་ཅིན་ཡར་ཀུན་གསལ་ཕོ་བྲང་ལུ་བྱོན། ཨ་ནི་སྦེ་ཡར་དང་མར་སྦེ་ཏེ་ཨ་ནི་སྦེ་གཉིས་ཆ་ར་ཏེ་བཏུབ་སྦེ་ཨ་ནི་སྦེ་བཟོ་བཟོཝ་ཨིན་ཟེར། དུས་ཚོད་སྟབས་གཅིག་སྦེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་སྤྱི་ཟླ་11པའི་གི་སྤྱི་ཚེས་12ལས་14ཚུན་ཚོད་ནང་འགོ་སྟེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལུ་འབད་ཞིན་ན་ཏེ་ང་བཅས་ར་ཤམ་བྷ་ལ་གི་རྒྱལ་ཁབ་ནང་ལུ་ཏེ་དེ་ལས་གནང་སྲོལ་ཡོད་པའི་གི་དུས་འཁོར་དབང་ཆེན་འདི་ཏེ་ད་ཨ་ནི་འདི་ཏེ་དེ་ལས་གནམ་མེད་ས་མེད་ཀྱི་དབང་ནང་ལས་དབང་རྩ་ཆེན་ཅིག་ཏེ་ཨ་ནི་ཨིན་པས། ཏེ་ཨ་ནི་ཚུ་ཡང་ང་བཅས་ར་ཏེ་དེ་ལས་དུས་ཚོད་ཨ་ནི་ལུ་གནང་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་སྤྱི་ཟླ་11པའི་གི་སྤྱི་ཚེས་15ལས་འགོ་བཙུགས་ཏེ་གིས་སྦེ་19ཚུན་ཚོད་འདི་ཁོ་གི་འདི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་འབད་ཞིན་ན་ཏེ་དེ་ལས་མར་ཚ་ལུ་མར་འབད་ཞིན་ན་ཏེ་དེ་ཁ་ལས་ཕྱི་རྒྱལ་ཁབ་ལས་ཏེ་ད་ཨ་ནི་ནད་བྱ་ལང་མ་ལ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཨ་ནི་ཏེ་དེ་ལས་ནད་བྱ་ལང་མ་ལ་ཅིག་ཨ་ནེམ་ཅིག་གིས་འབད་ཞིན་ན་ཏེ་སྐྱབས་རྗེ་རིན་པོ་ཆེ་ལས་དེ་ལས་བཙུན་པའི་གི་སྡོམ་པ་འདི་ཞུ་གནང་ནི་ཨིན་ཟེར། ཨ་ནི་འདི་ང་བཅས་ར་དུས་ཚོད་ཨ་ནཱ་ཚུ་བཞག་དགོ་མི་འདི་དེ་ཡང་ཏེ་ང་བཅས་ར་གནམ་མེད་ས་མེད་དགེ་བ་ནང་ལས་དགེ་བ་རྩ་ཆེ་དྲགས་ཅིག་དགེ་བ་ནང་ལས་དགེ་བ་ཕན་ཐོགས་ཆེ་དྲགས་ཅིག་ཨིནམ་ལས་བརྟེན་ཏེ་གིས་འབད་ཞིན་ན་དེ་གིས་ང་བཅས་ར་འཛམ་གླིང་ཞི་བདེ་གི་སྐུ་རིམ་ཆེན་པོ་ལུ་ཏེ་དེ་ལས་ཕན་རླབས་ཆེན་པོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་བཞག་དགོ་མི་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ང་བཅས་ག་ར་དུས་ཚོད་སྟབས་གཅིག་ནང་སྦེ་བཟོ་དགོ་མི་འདི་ཏེ་དེ་ལས་བར་ན་གུ་ལུ་ཏེ་དེ་ལས་ཞག་གྲངས་གཅིག་ར་མེད་པར་དུས་ཚོད་སྟབས་གཅིག་ལུ་བཟོ་དགོ་མི་འདི་ཏེ་དེ་ལས་ཕྱི་ལས་བྱོན་མི་གི་མགྱོནམ་ཚུ་གི་མཐའ་དོན་ལུ་ཏེ་དེ་ལས་བལྟ་སྟེ་ཨིན་ཟེར་ཞུ་ནི་སྦེ་ཨིན་ལགས། ཕྱི་ལས་བྱོན་མི་གི་མགྱོནམ་ཚུ་ཏེ་དེ་ལས་ཕར་ལས་ནཱ་བྱོན་དུས་ཚོད་འཕྲོ་བརླག་མེདཔ་སྦེ་འབད་ཞིན་ན་རྒྱབ་བཞི་གི་འདུས་ཆོག་ལས་འགོ་བཙུགས་ཏེ་གིས་འབད་ཞིན་ན་མར་ཏེ་དེ་ལས་དུས་འཁོར་དབང་ཆེན་ཚར་ས་ནང་འཁོད་ཀྱི་འདི་ཏེ་ཨ་ནི་སྦེ་དུས་ཚོད་སྟབས་གཅིག་སྦེ་བཟོ་སྟེ་ཁོང་གིས་ཏེ་དེ་ལས་སྐུ་མགྲོན་ཆ་ཁྱབ་ཀྱིས་ཏེ་དུས་ཚོད་འཕྲོ་བརླག་མེདཔ་སྦེ་འབད་ཞིན་ན་བཟོ་དགོ་མི་ཁུངས་དང་རྒྱུ་མཚན་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་རྒྱབ་བཞི་འདུས་ཆོག་གི་སྐབས་སྙན་དར་ཕུལ་ཐངས་ཀྱི་རིམ་པ་ཅིག་ང་བཅས་ར་གི་ད་མི་སེར་འདི་ཚུ་གིས་གྲ་སྒྲིག་འབད་དགོཔ་འདི་ཁག་ཆེ་བས། རྒྱབ་བཞི་གི་འདུས་ཆོག་གི་སྐབས་ལས་སྙན་དར་ཕུལ་བར་འགྱོ་བའི་སྐབས་ལུ་ཐོ་བཀོད་རྐྱབ་དགོ་པས་ཟེར་ཧེ་མ་ལས་ར། དེ་བཟུམ་སྦེ་ལྕང་གླིང་མི་ཐང་སྨོན་ལམ་ཆེན་མོ་ཚོགས་ཆེན་གྱི་སྐབས་ལུ་གྲལ་ཁར་འཛུལ་དགོ་པ་ཅིན་བཅའ་མར་གཏོགས་དགོ་པ་ཅིན་འདི་ནང་ལུ་ཡང་ཐོ་བཀོད་རྐྱབ་དགོ་པས་ཟེར། བཅའ་མར་གཏོགས་མི་ཚུགས་ནི་མས་ཟེར་མི་སེར་མང་ཤོས་ཅིག་གིས་ཨ་ནི་སྦེ་བཤདཔ་མས་ཟེར་ཞུ་ནི། ཡ་གི་རིམ་པ་ག་དེ་སྦེ་ང་བཅས་མི་སེར་འདི་ཚུ་གིས་གྲ་སྒྲིག་འབད་དགོ་པས་ད། ལགས་སོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ད་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མི་སེར་ཆེ་རེ་ཆེ་ས་ཅིག་གིས་སྦེ་ཏེ་ད་ཡར་ལུ་རྒྱབ་བཞི་འདུས་ཆོག་གནང་ནི་ཨིན་པས། མར་ལུ་དེ་ལས་དུས་འཁོར་དབང་ཆེན་དང་སྨོན་ལམ་ཆེན་པོ་ལ་སོགས་པ་གནང་ནི་ཨིན་པས། ཏེ་ཨ་ནི་ཚུ་ནང་ལུ་བཅའ་མར་གཏོགས་དགོ་པ་ཅིན་ང་བཅས་ད་རིས་ལས་ར་ཐོ་བཀོད་རྐྱབ་དགོ་ཟེར་ཨ་ནི་སྦེ་གི་ཏེ་དེ་ལས་ལོ་རྒྱུས་ཅིག་འདུག། ཏེ་དེ་ཚུ་ག་དེ་སྦེ་ཨིན་ན་ཟེར་ཏེ་དྲི་མི་ལེ་ཤ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་གི་ཐད་ཁར་ལྷོདཔ་ད་འདི་ད་ལྟོ་ང་ར་གི་བསམ་འཆར་སྦེ་ཞུཝ་ཨིན། ཏེ་ད་ཕྱི་ལས་བྱོན་མི་གི་སྐུ་མགྲོན་ཚུ་འབད་བ་ཅིན་ཏེ་ང་བཅས་ར་ཏེ་ད་ག་དང་ག་བྱོན་དོ་ག་ག་དང་ག་ཏེ་ནཱ་འོང་དོ་ག་ཨ་ནི་གི་ཏེ་དེ་ལས་གྲངས་རྩིས་ཅིག་ཤེས་ནི། དེ་ལས་ཕྱག་ཞབས་ཏོག་ཞུཝ་ད་ལུ་བྱ་ཐབས་འདི་ཁྱད་པར་ལུ་བརྟེན་ཏེ་གིས་འབད་ཞིན་ན་ཏེ་ཕྱི་ལས་བྱོན་མི་གི་མི་སེར་ཚུ་འབད་བ་ཅིན་དེ་ལས་ཐོ་བཀོད་རྐྱབ་དགོ་ཟེར། ང་བཅས་ར་འབྲུག་ནང་འཁོད་ཀྱི་མི་སེར་ཏེ་ང་བཅས་ར་འབྲུགཔ་ཆ་ཁྱབ་འདི་ཏེ་ཐོ་བཀོད་རྐྱབ་མི་དགོ་པར་ཤར་ཤར་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་སྙན་དར་ཕུལ་ནི་གི་ད་ལས་རིམ་དང་མི་སེར་ཆ་ཁྱབ་དེ་ལས་དུས་འཁོར་དབང་ཆེན་དང་དེ་ལས་རྒྱབ་བཞི་འདུས་ཆོག་དེ་ལས་སྨོན་ལམ་ཆེན་པོ་ཨ་ནི་ཚུ་གི་ཏེ་དེ་ལས་ལས་རིམ་གྱི་སྐོར་ལས་ཨིན་པས་ལགས། ད་ཡར་ཀུན་གསལ་ཕོ་བྲང་གུ་རྒྱབ་བཞི་འདུས་ཆོག་བཟུམ་ཅིག་འབད་བ་ཅིན་ང་བཅས་ར་མར་སྟོན་པ་མདོ་སྡེ་མ་གི་མདུན་ཕྱོགས་ལས་འབད་ཞིན་ན་ཏེ་མར་ལས་ཡར་ལས་འདི་རྒྱབ་ལས་འདི་འཛུལ་ནི་མེད་ཟེར་ཞུ་ནི་སྦེ། ཡར་ལས་འདི་ང་བཅས་ར་དེ་ཚེ་ལས་གསུང་གྲོས་གནང་སྦེ་ལམ་བཀག་ད་ཡི་ཟེར་ཞུ་ནི་སྦེ། ཨིན་ཅི་མིན་ཅི་ཏེ་ད་མར་ཨ་ནི་མདུན་གྲལ་འདི་གུ་ལས་ར་ཏེ་དེ་ལས་འོང་དགོ་པས། ཏེ་ཨིན་རུང་ཏེ་དེ་ལས་མི་གང་ག་རྒན་རྒས་ཚུ་དེ་ལས་ཤཝ་ཤིཝ་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཡར་རྒྱབ་ལས་འབད་ཞིན་ན་ཏེ་དེ་ལས་བདག་འཛིན་འབད་མི་ཚུ་ཡང་བཏོན་ཏེ་ཡོད་ལགས། ཏེ་གང་ག་རྒན་རྒས་ཚུ་བདག་འཛིན་འབད་མི་ཚུ་ཡང་ཏེ་ང་བཅས་ར་ཧེ་མ་ལས་བཏོན་ཏེ་གྲ་སྒྲིག་འབད་ཡོད། ཏེ་ཨ་ནི་ཚུ་གིས་བདག་འཛིན་འབད་དེ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཧ་ལམ་མར་ལས་བྱོན་ཚུགས་མི་ཚུ་ཡོད་པ་ཅིན་མར་ལས་སྦེ་བྱོན་ཞིན་ན་ཏེ་མདུན་གྲལ་གྱི་ནང་ལས་སྦེ་བྱོན་པ་ཅིན་དེ་ལས་ཨ་ནི་སྦེ་ཨེ་ཀོ་རྐྱབ་སྟེ་གིས་འབད་ཞིན་ན་ད་སྙན་དར་དང་དེ་ཚུ་ཡང་ཏེ་ད་ལེགས་ཤོམ་སྦེ་བཙུགས། ལྷག་པར་དུ་ད་ང་བཅས་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་མའི་གི་བཅའ་སྒྲིག་དང་ཨ་ནི་བཟུམ་འདི་དུས་ནམ་ཡང་མ་མཐོང་ནི་འདི་གིས་དུས་ནམ་ཡང་ཏེ་མ་བཏང་ནི་འདི་གིས་ཏེ་མི་སེར་ཆ་ཁྱབ་ག་ར་ཏེ་ལེགས་ཤོམ་སྦེ་མཇལ་བཅུག་ནི་གི་གོ་སྐབས་དུས་ཚོད་མ་བཏུབ་བཏུབ་སྦེ་ཕུལ་ཞིནམ་ལས་ཏེ་ཁོང་ར་སྨོན་ལམ་ཚུ་ཡང་ཏེ་དེ་ལས་མ་ཚང་ཚངམ་སྦེ་བཏབ་ནི་གི་ཏེ་དུས་ཚོད་ཚུ་ཡང་ང་བཅས་ལེགས་ཤོམ་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་སྨོན་ལམ་བཏབ་སྦེ་འབད་ཞིནམ་ལས་ཏེ་དེ་ལས་ཡང་ཏེ་ཨ་རྟག་སྨོན་ལམ་ཆེན་མོ་གི་བཏང་དོ་བཟུམ་སྦེ་གྱལ་ཁར་བཞུགས་ནི་ལ་སོགས་པ་ག་ནི་མེད་ལགས། ཡར་ལས་སྨོན་ལམ་བཏབ་ཚརཝ་ཅིག་ཏེ་དེ་ལས་སྐོར་ར་རྐྱབ་སྦེ་འབད་ཞིནམ་ལས་ཕར་ལས་སྦེ་དྲངས་དེ་ལས་ལོག་སྟེ་ར་མར་ད་ཏེ་བབས་བྱོན་སྦེ་སྦེ་ད་ལྟོ་ང་བཅས་ཀྱི་ལས་རིམ་འདི་ད་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་རའི་མི་སེར་ལུ་དོགས་པ་སེལ་ནི་གི་དོན་ལུ་དྲི་བ་ཕུལཝ་ཨིན་ཟེར་ཞུ་ནི། ནཱ་གིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ལགས་སོ་ལགས། ནཱ་གིས། ལགས་སོ་ལགས། ད་ནཱ་དྲུང་ཆེན་གྱིས་ད་ཅི་གོང་ལུ་ཞུ་གནང་དོ་བཟུམ་སྦེ་ད་ང་བཅས་ཀྱི་ཐོ་བཀོད་ཀྱི་ཐད་ཁར་དུ་ལྷོདཔ་ད་ལུ་ད་གོབ་ཊེཀ་ཨེ་ཇེན་སི་ཟེར་ང་བཅས་ཀྱི་འདི་ནང་ལུ་བྷུ་ཊཱན་ཨེཔ་ཟེར་མོ་བཱའིལ་གྱི་ནང་ལུ་ཏེ་འགྲུལ་འཕྲིན་མོ་བཱའིལ་གྱི་ནང་ལུ་འདི་ནང་ལུ་ཐོ་བཀོད་མ་རྐྱབ་སྟེ་འབད་དེ་འབད་རུང་ད་ང་བཅས་ཀྱི་འཛམ་གླིང་ཞི་བདེ་གི་སྐུ་རིམ་གྱི་ཏེ་རྒྱབ་ཁུངས་ཏེ་ལས་རིམ་ག་ར་འདི་ནང་ལུ་ང་བཅས་ཁ་གསལ་སྦེ་ཏེ་བྷུ་ཊཱན་ཨེཔ་ནང་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཏེ་བྷུ་ཊཱན་ཨེཔ་གི་ནང་ལུ་ད་དཔྱེ་སྦེ་ཞུ་བ་ཅིན་ཡར་སྐྱབས་རྗེ་བདེ་མཆོག་གི་རྒྱབ་ཁུངས་ད་ད་ལྟོ་ནཱ་པ་ཎི་ཟམ་པ་དབུ་འཛིན་འོགམ་གིས་ཏེ་ཞུ་གནང་དོ་བཟུམ་སྦེ་འདི་གི་རྒྱབ་ཁུངས་དགོས་པ་ག་ར་འདི་ནང་ལུ་ཏེ་སྤྱིར་བཏང་མི་སེར་ག་ར་གིས་ཏེ་ཡར་སྐྱབས་རྗེ་བདེ་མཆོག་ཟེར་མི་འདི་ག་ཅི་ཨིན་ན། ཏེ་ཡར་མཇལ་དགོ་པ་ཅིན་ཏེ་ག་དེ་སྦེ་མཇལ་ནི་ཨིན་ན། ཏེ་རང་སྒེར་སྡེ་གི་ག་རི་གི་ནང་ལུ་འཛུལ་ཏེ་འོང་ནི་ཨིན་ན། ང་བཅས་འགྲུལ་འཕྲིན་བཱསི་ནང་ལུ་འཛུལ་ཏེ་གི་འོང་ནི་ཨིན་ན། དེ་ལས་ཡར་ལུ་འགྱོཝ་ད་ལུ་ཏེ་ས་གོ་ག་ཏེ་ལས་འཛུལ་ནི་ཨིན་ན། ས་གོ་ག་ཏེ་ལས་འཐོན་ནི་ཨིན་ན། ཏེ་སྔོན་དར་ཕུལ་ནི་གི་ལས་རིམ་ཏེ་ཡར་ལུ་བཞུགས་པ་ཅིན་ཏེ་ས་གོ་ནང་ལུ་མང་ཤོས་ཀྱིས་ར་སྔོན་དར་ཅིག་ཕུལ་སྦེ་ཏེ་ལོག་འགྱོཝ་ཨིན་པས། ཏེ་ཨིན་དེ་འབད་རུང་ཏེ་ཡར་ལུ་དེ་བཞིན་གྱི་མི་སེར་འདི་ཚུ་གིས་ཡར་ལུ་བཞུགས་ནི་གི་ས་གོ་ཡང་ཏེ་འདི་ནང་ལུ་ང་བཅས་ཀྱི་མེཔ་འདི་ཚུ་ག་ར་ཏེ་བྷུ་ཊཱན་ཨེཔ་ནང་ལུ་གཞི་བཙུགས་འབད་དེ་གི་སྦེ་ཏེ་མི་སེར་ག་ར་ལུ་ཏེ་གོ་བ་བརྡ་སྤྲོད་ཀྱི་ཏེ་འདི་ང་བཅས་ཀྱི་བཅའ་སྒྲིག་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་རེས་ནངས་པ་ཨ་ལུ་འདི་ཚུ་ག་ར་ཏེ་ད་ང་བཅས་ར་གི་ཡོངས་འབྲེལ་ལག་ལེན་འཐབ་ཤེས། མི་གང་ག་གིས་མ་མཁྱེན་མི་འདི་ཚུ་གིས་འབད་ཞིནམ་ལས་ཤེས་མི་འདི་ཚུ་ལུ་དྲི་བ་འབད། ད་ཨ་ནི་སྦེ་མཛད་དགོཔ་འདི་ཁག་ཆེ་ཟེར་ད་ལྟོ་དེ་སྦེ་གསུངས་གནང་སྟེ། ཏེ་མ་མཁྱེན་ཏེ་འབད་ས་ཅིག་རུང་ད་ང་བཅས་ར་གི་ཚེས་གྲངས་འདི་སྤྱི་ཟླ་11པའི་གི་ནོ་བེམ་བར་4ལས་10ཚུན་ཚོད་ཨིང་ལིཤ་ནང་ཞུ་བཟུམ་ཅིག་འབད་བ་ཅིན་ཏེ་སྨོན་ལམ་ཆེན་མོ་བཅའ་ནི་མེན་ན་གནང་ནི་མས། ང་བཅས་རའི་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ཏེ་དེ་བཟུམ་སྦེ་བླ་ཆེན་འདི་ཚུ་གིས་ག་ནི་བ་རྩ་ཆེ་བའི་གི་སྨོན་ལམ་གནང་ནི་མས། དེ་བཟུམ་སྦེ་ཏེ་ཀུན་གསལ་ཕོ་བྲང་ལུ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཚོད་ཏེ་སྐྱབས་རྗེ་དེ་སྦེ་གནང་ནི་མས་ཟེར་ཞུ་ནི། ནངས་པ་གནངས་ཚེ་དབྱིན་ཟླ་11པའི་གི་དབྱིན་ཚེས་4ལས་དབྱིན་ཚེས་10ཚུན་ཚོད་ཀྱི་བར་ན་ལུ་ད་ལྟོ་ལས་ར་ང་བཅས་ཀྱིས་དགོཔ་ག་ཅི་འདུག་ག་ས་གོ་ནང་ལུ། ཏེ་ཨ་ནི་འབད་ནི་འདི་གིས་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཏེ་ག་ར་དང་གཅིག་ཁར་ང་བཅས་ཞལ་འཛོམས་ཐེངས་དང་པ་གནང་སྟེ་གི་སྦེ་ཏེ་འགན་ཁུར་དང་འགན་འཁྲི་གོ་རིམ་སྦེ་དེ་སྦེ་ང་བཅས་ཀྱིས་ཕུལ། ཏེ་འདི་དང་གཅིག་ཁར་འབད་ཞིནམ་ལས་ཏེ་ང་བཅས་ཀྱིས་ཕྱི་སྒྲུབ་དང་ནང་སྒྲུབ་སྦེ་ཏེ་ས་གོ་ནང་ལུ་ཏེ་གནས་སྟངས་བདེ་ཏོག་ཏོ་བཟོ་ནི་གི་ཏེ་ད་ལྟོ་ལས་ར་ཏེ་ལས་རིམ་བརྩམས་སྦེ་ཏེ་གསུང་གྲོས་གནང་སྟེ་ཕྱག་ལཱ་དེ་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ད་རེས་ལས་རིམ་ཕུལ་མི་འདི་ང་བཅས་མི་སེར་ལུ་ད་རེས་བཅའ་སྒྲིག་འདི་ཚུ་ག་དེ་སྦེ་ཚུད་འདུག་ག། ང་བཅས་རའི་མི་སེར་ཆ་ཁྱབ་ཀྱིས་བཅའ་ནི་མེན་ཐང་སྨོན་ལམ་ཆེན་མོ་གི་སྐབས་ལུ་བཅའ་མར་གཏོགས་ནི་དང་དེ་བཟུམ་སྦེ་ཡར་ཀུན་གསལ་ཕོ་བྲང་ག་ནི་བ་རྩ་ཆེ་བའི་གི་བསྟན་པ་གཏོར་ལྡན་མའི་སྐུ་མདུན་ལུ་སྦེ་སྙན་དར་ཕུལ་ནི་གི་རིམ་པ་འདི་ཚུ་ང་བཅས་རའི་མི་སེར་འདི་ཚུ་གིས་གྲ་སྒྲིག་འབད་དགོ་པས། ཨ་ནི་གི་དོན་ལུ་སྦེ་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་མཇུག་ར་ནཱ་དབུ་འཛིན་འོགམ་ལུ་ཞུ་བཟུམ་ཅིག་འབད་བ་ཅིན་ད་ད་རེས་སྐྱབས་རྗེ་བདེ་མཆོག་གི་སྐུ་རིམ་འདི་གནམ་མེད་ས་མེད་སྦོམ་སྦེ་ད་ང་བཅས་ར་གི་རང་སོ་སོ་གི་ལོ་མཆོད་ལོ་མོ་གི་སྐབས་ལུ་ཡང་མང་ཤོས་ཅིག་གིས་ར་ག་དེ་སྦེ་འབདཝ་སྨོ་ཟེར་བ་ཅིན་སྐྱབས་རྗེ་སྐྱབས་རྗེ་བཏང་པ་ཅིན་སྐུ་རིམ་ག་ར་གིས་ཁྱད་ཆོད་ཟེར་ད་ཨ་ནི་སྦེ་སླབ་པའི་གི་སྲོལ་ཅིག་དེ་སྦེ་ཡོད་ཟེར་ཞུ་ནི། ཏེ་ལ་ལུ་ཅིག་གིས་ག་དེ་སྦེ་མནོཝ་སྨོ་ཟེར་བ་ཅིན་ཏེ་ད་རེས་ཀྱི་ཡང་ཏེ་འཛམ་གླིང་སྤྱི་གི་སྐུ་རིམ་མས། འཛམ་གླིང་གི་སྐུ་རིམ་མས། རང་ལུ་ཕན་ག་དེ་སྦེ་ཐོགས་ག་ཟེར་ཨ་ནི་སྦེ་མནོ་ནི་ཉེན་ཁ་འདུག་པ་ལགས། མ་ཤེས་མི་ཆ་ཁྱབ་ཀྱིས་ཨ་ནི་ཅིག་གསན་གནང་ཟེར་ཞུ་ནི། མཇུག་ར་ལགས། བཀའ་དྲིན་ཆེ་ལགས། ང་བཅས་ར་སྐྱབས་རྗེ་འདི་གནམ་འདྲཝ་ཅིག་འབད་བ་ཅིན་ལགས། འདི་ནང་ཧ་ལམ་ད་འདི་རིམ་གྲོ་གི་རིགས་ཧ་ལམ་ཅིག་ག་ར་འདི་ནང་ལུ་འདུཝ་ཨིན། གཙོ་བོ་སྐྱབས་རྗེ་ཁོ་ར་ཨིན་པའི་གི་སྐབས་ལུ་ལྷག་པར་དུ་ང་བཅས་ར་རང་གི་ལོ་ཁམས་ལས་བརྟེན་ཏེ་གི་སྦེ་ལོ་སྐག་ཕོག་མི། དེ་བཟུམ་སྦེ་ཟླ་སྐག་ཕོག་མི། ཞག་སྐག་ཕོག་མི། ལགས། དེ་བཟུམ་སྦེ་ལོ་ཐུན་གསུམ་ཕོག་མི། བདུན་ཟུར་ཕོག་མི། དེ་ལས་དགུ་མིག་དུར་མིག་ཚུ་ག་ར་ང་བཅས་ར་སྐྱབས་རྗེ་ནང་ལས་ཐོན་ནི་ཡོད། ད་ཨ་ནི་འབད་ནི་དེ་གིས་ང་བཅས་ར་ནམ་ར་འབད་རུང་ང་བཅས་ར་འབྲུག་པའི་མི་སེར་གྱིས་ལོ་གཅིག་ནང་ལུ་སྐྱབས་རྗེ་ཨིན་ཅི་མིན་ཅི་ད་བཏང་དགོ་ཟེར་མི་འདི་ཅིག། ལགས། རིམ་གྲོ་ག་ར་གིས་ཁྱོད་འདི་སྐྱབས་རྗེ་གིས་མཆོད་ནི་འདི་གིས་ཏེ་ད་དེ་སྦེ་བཏངམ་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ད་ད་རེས་ཀྱི་བཟུམ་ཅིག་ནང་ལུ་འབད་དེ་ར་འབད་ཟེར་རུང་ད་ང་བཅས་ར་ལོ་སྐག་ཟླ་སྐག་ཞག་སྐག་ཐུན་གསུམ་བདུན་ཟུར་ཕོག་མི་ག་ར་ལུ་ད་དེ་འདི་གིས་ཁྱད་ཆོད་ཟེར། ལྷག་པར་དུ་ མགུ་མིག་ཕོག་མི་དུར་མིག་ཕོག་མི་ཚུ་ནང་ལུ་ད་ང་བཅས་ཨ་ནི་རྒྱབ་བཞི་གི་རིམ་གྲོ་འདི་གནམ་མེད་ས་མེད་ད་གནམ་མེད་ས་མེད་གལ་ཆེ་ཏོག་ཏོ་ཨིན། འདི་གིས་གནམ་མེད་ས་མེད་ཕན་ཐོགས། དེ་ནང་དུ་ནི་ལས་རང་བླ་གཏོར་ལ་སོགས་པ་འདི་ཚུ་ནང་ལུ་ཡང་ད་ང་བཅས་ཀྱི་རྒྱབ་བཞི་ནང་ལས་ཚེ་ཁུ་བླ་བསླུ་འདི་ཚུ་ཡང་ཁོ་ར་བླ་བསླུ་གི་ཚིག་འདི་ཚུ་ད་ཁོ་ར་དེ་སྦེ་ཐོན་ནི་ཡོད། བླ་བསླུ་གི་ཕན་ཡོན་འདི་ཚུ་ཡང་ག་ར་ད་རྒྱབ་བཞི་ནང་ལས་ཐོན་ནི་ཡོད། ད་ཨ་ནི་འབད་ནི་འདི་གིས་ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ཕན་ཐོགས་པ་ལས་ཡང་ལྷགཔ་ཨིན་པས་ཟེར། ལགས། དེ་ག་ཅི་སྦེ་ཟེར་བ་ཅིན་བཅའ་སྒྲིག་ནང་ལས་བཅའ་སྒྲིག་ད་ཅི་ཞུ་དོ་བཟུམ་སྦེ་རྒྱས་ཤོས། ད་གནམ་མེད་ས་མེད་རྒྱས་ཤོས་ཅིག། ལགས། འདི་བཟུམ་སྦེ་ཆོ་ག་ད་ཕར་ང་བཅས་ར་ཕྱི་གི་བཅའ་སྒྲིག་ནང་གི་ང་བཅས་ར་འདོན་པའི་གི་དབང་དུ་བཏང་སྟེ་ར་འབད་ཟེར་རུང་ད་ཕར་ཆོ་ག་གནང་མི་མི་ད་སྟོང་ཕྲག་ལས་བཅད་དེ་གི་སྦེ་དེ་སྦེ་གནང་མི་ཆོ་ག་གསུང་ཆོག་པའི་གི་གྲངས་ཨ་ནི་སྦེ་འདུག། ད་ཨ་ནི་སྦེ་འབདཝ་ད་འདི་ད་ཧ་ལམ་ཅིག་ད་རང་བཟུམ་གྱི་མོས་པ་ལེགས་ཤོམ་ཅིག་བསྐྱེད་ཚུགས་འགྱོ་བ་ཅིན་ད་ཧ་ལམ་ཅིག་ལོ་ལས་ལོ་བཅད་དེ་གི་ཡང་ལོག་ཐབས་འདི་གིས་སྦེ་ད་ཕན་ཐོགས་ཚུགས་པའི་གི་ཏེ་ནུས་པ་སྦོམ་འདུག་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་འགྲོ་སོང་མང་ཧེང་བཟུམ་ཅིག་བཏང་། ད་སྨོན་ལམ་ཅིག་བཏབ་མ་ཚུགས་འགྱོ་བ་ཅིན་ད་ང་ཡང་བློ་འཁེལ་བའི་གི་གཞི་ཅིག་ཨིན་ཟེར། ད་རུང་ང་བཅས་ཡར་སྤང་ལ་ཟམ་པ་བཟུམ་ཅིག་ར་འབད་རུང་ང་བཅས་གྲྭ་ཚང་དང་ད་གཞུང་གི་ཁ་ཐུག་ལས་ད་ང་བཅས་ར་གཞུང་གྲྭ་ཚང་གི་མངའ་འོག་ལུ་འབད་ནི་འདི་གིས་དེ་ཚུ་གི་ཁ་ཐུག་ལས་ད་ང་བཅས་ལུ་བཀའ་གནང་བཞིན་དུ་ང་བཅས་ཡར་གྱི་ཨ་ལུ་ཚུ་གིས་འབད་དེ་ར་འབད་ཟེར་རུང་དེ་ལུ་སྤྲོ་བ་བསྐྱེད་དེ་གི་སྦེ་ད་ཧ་ལམ་བཅའ་སྒྲིག་རྐྱབ་སྟེ་གི་སྦེ་ད་ཟླཝ་གཉིས་ལྷགཔ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བཅའ་སྒྲིག་གི་ཐད་ཁར་ལྷོད་དེ་ར་འབད་ཟེར་རུང་ང་བཅས་ཀྱིས་ད་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཧ་ལམ་ཅིག་ད་བརྒྱ་ཆ་ལས་ད་ཅི་སློབ་དཔོན་དྲུང་ཆེན་གསུང་དོ་བཟུམ་སྦེ་བརྒྱ་ཆ་ལས་90ཐམ་པ་ཅིག་ག་ར་འགྲུབ་སྟེ་ཡོད། དེ་འབདཝ་ད་སྐོར་ར་རྐྱབ་མི་ཚུ་གིས་གཟིགསཔ་ད་ལུ་ད་བཅའ་སྒྲིག་རྐྱབ་མ་ཚར་ཟེར་དེ་སྦེ་ཐུགས་བཞེད་གནང་བྱུང་། ང་བཅས་ག་ར་ད་ལྟོ་ཕྱི་ཁར་བཏོན་ད་པ་ཅིན་ད་འདི་ང་བཅས་ར་ད་ཨ་ཙི་ཉིནམ་ད་ཨ་ནི་ཚུ་གིས་ཨ་ཙི་མེདཔ་བཏང་ནི་མས་མནོ་སྟེ་སྦེ་ག་ར་ད་ནཱ་སྟོན་པའི་གི་ནང་ན་བཙུགས་བཞག་སྟེ་ཡོད། སྟོན་མི་ག་ལས་ག་ར་ད་དཀྱིལ་འཁོར་ད་ནམ་ཡང་མཇལ་མ་ཚུགས་མི་ཅིག་སེམས་ཁ་ལས་ནམ་ཡང་ཡལ་མ་ཚུགས་པའི་གི་དཀྱིལ་འཁོར་ཅིག་མཇལ་ཚུགས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ཏེ་ང་ར་གིས་ཏེ་ཞུ་བ་ཕུལ་ཞུ་ན་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ནམ་ཡང་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་ཟེར། ཏེ་བརྗོད་དོན་འདི་ངོ་མ་ར་ད་ང་བཅས་ར་གི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་དེ་སྦེ་བཞག་ནུག་ལགས། དེ་གི་ནང་ན་ལུ་དབྱེ་བ་ཁག་ལེ་ཤ་ཅིག་ར་འདུག་ལགས། ད་ནཱ་དྲུང་ཆེན་དང་དེ་བཟུམ་སྦེ་རྩིས་དཔོན་སློབ་དཔོན་དེ་བཟུམ་སྦེ་ནཱ་གཙོ་འཛིན་གྱི་ཁ་ཐུག་ལས་མ་གསལ་གསལཝ་སྦེ་ཁུངས་དང་དགོས་པ་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག་གཙོ་བོ་གཙོ་བོ་ར་ད་རིས་ཀྱི་དོན་ཚན་ངོ་མ་འདི་ང་བཅས་ར་གི་རྒྱབ་བཞི་འདོད་ཆོག་གི་སྐོར་ལས་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི། ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ཁ་ཐུག་ལས་ཏེ་ལས་རིམ་ཁག་ལེ་ཤ་ཅིག་ར་བརྩམས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་དུས་ཐུང་གི་སྙན་ཞུ་འདི་ཚུ་དབང་དང་ལས་རིམ་མ་རིམ་ཚུན་ཚོད་ང་བཅས་ར་གིས་ཕུལ་ཏེ་ར་སྡོད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོ་ཡི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་Subordinated Debt Series 4ཟེར་མི་ལམ་ལུགས་ཐོག་ལས་མི་སེར་སྤྲོ་བ་ཡོད་མི་ཚུ་ལས་སྤྱི་ཟླ་10པའི་སྤྱི་ཚེས་20ལས་སྤྱི་ཟླ་11པའི་སྤྱི་ཚེས་4ཚུན་འབྲུག་གི་དངུལ་ཁང་ནང་ལུ་དངུལ་ཀྲམ་ས་ཡ་1500སྐྱིན་འགྲུལ་བཏང་གནང་ཟེར་ཨིན་མས། དེ་ཡང་ལོ་ངོ་10གྱི་རིང་ཨིནམ་ད་དངུལ་ཁང་གི་ཧོངས་ལས་གཞི་བཙུགས་འབད་མི་ཚུ་ལུ་ལོ་ལྟར་སྐྱེད་བརྒྱ་ཆ་8.5རེ་སྤྲོད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་འགན་ལེན་ཚུ་བརྟག་ཞིབ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77789206དང་ sonam.peldon2956@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་16པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་དབུ་བཞུགས་ཐོག་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་རང་ཟླ་9པའི་ཚེས་6ལས་10ཚུན་ཉིན་གྲངས་ལྔ་གི་རིང་ལུ་གནང་ནི་དང་ཚེས་11ལུ་འབྲུག་ལུགས་གཅོད་ཚོགས་སེང་གེ་རྩེ་བའི་ཚོགས་འཁོར་དང་མཁའ་འགྲོ་མ་གཅིག་ལབ་སྒྲོན་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྤྲིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་འཛིན་ལ་ཁའི་དུས་སྟོན་ཐེངས་བརྒྱད་པ་བརྩི་སྲུང་འབད་ནིའི་དོན་ལས་གྲ་སྒྲིག་ཚུད་དེ་འདུག། བདུན་ཕྲག་གཉིས་དེ་ཅིག་གི་ཧེ་མ་ཆུ་རུད་ཤུགས་སྦེ་ར་ཐོན་མི་ལས་བརྟེན་བསམ་རྩེ་བདེ་མཆོག་ཁའི་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་ཡོདཔ་ཨིན་མས། བཀྲ་ཤིས་སྒང་བྲག་མཚོ་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གིས་ཁོང་རའི་སྒྱུ་རྩལ་ཚུ་ཐིམ་ཕུག་ལུ་འགྲེམས་སྟོན་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། རྒྱལ་འཛིན་ལ་ཁའི་དུས་སྟོན་ཐེངས་བརྒྱད་པ་བརྩི་སྲུང་འབད་ནིའི་དོན་ལས་ལ་ཡ་ལུ་མི་སྟོང་ཕྲག་ལས་བརྒལ་ཏེ་འཛོམས་ནུག། ཏེ་ཉིནམ་གཉིས་ཀྱི་དུས་སྟོན་འདི་ནང་ལ་ཁོངས་གསུམ་གྱི་མི་སེར་ཚུ་གིས་ལམ་ལུགས་སྲོལ་བཟངམ་ཚུ་དང་འཚོ་བའི་གནས་སྟངས་ཚུ་གསལ་སྟོན་འབདཝ་ཨིན་མས། དུས་སྟོན་འདི་ཡང་ལ་ཡ་དང་གེ་ཛ་གཡུས་ཚན་གྱི་ཉེ་འདབས་ལུ་ཡོད་པའི་ལ་མགོ་ཐང་ནང་སྦེ་འགོ་འདྲེན་འཐབ་ནི་ཨིནམ་ད་ཐང་འདི་གི་མཐའ་འཁོར་འདི་བཅའ་སྒྲིག་ཚུ་རྐྱབ་ཡོདཔ་ཨིན་མས། དེ་མ་ཚད་དུས་སྟོན་འདི་གི་དོན་ལུ་རྫོང་ཁག་10ནང་ལས་ལ་གོང་སྲུང་མི་གི་མི་སེར་ཚུ་ཡང་འཛོམས་ཡོདཔ་ད་ཁོང་གི་ལག་བཟོ་དང་ལམ་སྲོལ་དེ་ལས་ཨོམ་གྱི་ཐོན་སྐྱེད་ཚུ་གིས་མ་དོ་བར་ལུང་ཕྱོགས་ཀྱི་ཐོན་སྐྱེད་མ་འདྲཝ་ཚུ་ཡང་གསོལ་སྟོན་འབད་ནི་གི་དོན་ལུ་ཚོང་ཁྱིམ་ཚུ་གྲ་སྒྲིག་ཚུད་དེ་འདུག། ཏེ་གཡུས་ཚན་འདི་མཛེས་ཆ་དང་ལྡནམ་སྦེ་བཟོ་ནི་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་གི་དོན་ལས་ད་རེས་ལ་ཡ་ལུ་ཡོད་པའི་ཁྱིམ་མང་ཤོས་ཅིག་གི་ཁྱིམ་ཐོག་ཚུ་ཚོན་བཏང་སྟེ་མཛེས་ཏོག་ཏོ་སྦེ་བཟོ་སྟེ་ཡོདཔ་མ་ཚད་ཁྱིམ་ཐོག་འདི་ཚུ་གིས་གནམ་གྲུ་ཚུ་གི་དོན་ལུ་ཡང་ཕན་ཐོགས་ནི་ཨིན་མས། དེ་དང་གཅིག་ཁར་ད་རེས་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཁོང་གི་ཞབས་ཁྲ་དང་འཆམ་དེ་ལས་གཞན་མི་ལས་རིམ་ཚུ་གི་མཐའ་དཔྱད་ཀྱི་སྦྱང་བ་འདི་དུས་སྟོན་གྱི་ཐང་ནང་ལུ་སྦེ་འབད་ཡོདཔ་ད་ནངས་པ་དུས་སྟོན་གྱི་དོན་ལས་འགྲེམས་སྟོན་གྱི་ལས་རིམ་ཚུ་གྲ་སྒྲིག་འབད་ཡོདཔ་ཨིན་མས། དུས་སྟོན་འདི་ནང་ནང་འཁོད་ཀྱི་མི་སེར་དང་ཕྱིའི་ལྟ་བཤལཔ་དེ་ལས་འགོ་དཔོན་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་པའི་རེ་བ་འདུག། ཏེ་ལས་རིམ་འགོ་འདྲེན་འཐབ་མི་གིས་སླབ་མིའི་ནང་ཉིནམ་གཉིས་ཀྱི་དུས་སྟོན་འདི་ནང་རང་ལུགས་ཀྱི་ལས་རིམ་ཚུ་དང་རྩེད་རིགས་དེ་ལས་རྟ་རྒྱུག་འགྲན་བསྡུར་ཚུ་སྟོན་ནི་ཨིནམ་མ་ཚད་ལ་ཁའི་བཞེས་སྒོ་དང་ས་གནས་ཀྱི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་འོང་ཟེར་ཨིན་མས། དུས་སྟོན་འདི་ལ་ཁའི་མི་སེར་ཚུ་གི་གནས་སྟངས་གསལ་སྟོན་འབད་ནི་རྐྱངམ་ཅིག་མེན་པར་གཞུང་དང་སྒེར་གྱི་ལས་སྡེ་ཚུ་གིས་ཁོང་གི་འཚོ་བའི་གནས་སྟངས་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་གསལ་ཞུ་འབད་ནི་གི་གོ་སྐབས་ཅིག་ཡང་ཨིན་མས། ཏེ་ཉིནམ་དང་པའི་ནང་ལས་རིམ་དང་པ་ར་ཀི་ལོ་མི་ཊར་25གི་བང་རྒྱུག་འབད་དེ་འགོ་བཙུགས་ནི་ཨིནམ་ད་བང་རྒྱུག་འདི་ཡང་སྤོང་ཆུ་ཐང་ལས་འགོ་བཙུགས་ཏེ་ལ་མགོ་གི་དུས་སྟོན་ཐང་ནང་སྦེ་མཇུག་བསྡུ་ནི་ཨིན་མས། རྒྱལ་འཛིན་ལ་ཁའི་དུས་སྟོན་བརྩི་སྲུང་འབད་སའི་ཏེ་ད་ཐང་གི་ཉེ་འདབས་ལས་ཕར་ཚོང་བཙོང་མི་ཚུ་གི་དོན་ལུ་ཧེ་མ་འབད་བ་ཅིན་ཏེ་ཁོང་ར་ཆུ་ཤོག་གི་གུར་ཕུབ་སྟེ་གིས་སྦེ་ཏེ་དེ་སྦེ་ཚོང་བཙོང་ས་མཐོང་ཅི་ཟེར་ཞུ་ནི། ད་རེས་འབད་བ་ཅིན་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ར་ནང་འཁོད་ལས་ཐོན་པའི་པགས་ཤིང་ལག་ལེན་འཐབ་ཞིནམ་ལས་བག་ལེབ་འཐག་སྟེ་གིས་སྦེ་ཏེ་ཚོང་ཁང་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་བཙུགས་བྱིན་ཏེ་གིས་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ར་ཧེ་མ་འབད་བ་ཅིན་མི་མང་ཆབ་གསང་ཚུ་ཡང་ཏེ་ང་བཅས་ར་ཆུ་ཤོག་གིས་བསྒོར་ཏེ་གིས་སྦེ་ཏེ་དེ་སྦེ་བཟོ་བཞག་ས་མཐོང་ཡི་ཟེར་ཞུ་ནི། ཏེ་དུས་ཅི་འབད་བ་ཅིན་དེ་སྦེ་མེན་པར་ཞིནམ་ལས་ཤིང་ལེབ་པ་ལའི་ཝུཌ་དང་དེ་ལས་ལྕགས་ཀྱི་ཊིན་གྱིས་ཏེ་བརྟན་ཏོག་ཏོ་སྦེ་བཟོ་ཞིནམ་ད་དེ་ནང་ལས་ཕར་ལགཔ་འཁྱུ་ནི་གི་ཏེ་མཐུན་རྐྱེན་ཚུ་ལས་འགོ་བཙུགས་ཏེ་གིས་སྦེ་ཏེ་གཞི་བཙུགས་འབད་དེ་གིས་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། སྤ་རོ་ལུ་ཇ་ལཱ་འགོ་བཙུགས་ཡོདཔ་ཨིན་རུང་ཏེ་ས་གནས་ལ་ལུ་ཅིག་ནང་ཇ་བརྔ་ནི་གི་འཕྲུལ་ཆས་ལངམ་སྦེ་མེད་མི་དང་ཏེ་ཇ་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོད་པའི་གི་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་སེམས་ཅན་ཚུ་གིས་གནོདཔ་སྦོམ་ཤོས་འདི་ར་རྡོ་སྟེང་རྒེད་འོག་ནང་ལུ་བཀལ་ཡོདཔ་ད་དེ་ཡང་རི་པ་ཚུ་གིས་ཏེ་ཇ་གཞི་ཨེ་ཀར་3དེ་ཅིག་མེདཔ་བཏང་ཚར་ཏེ་ཡོདཔ་ཨིན་མས། རྡོ་སྟེང་རྒེད་འོག་ཕུ་ཤར་སྤྱི་འོག་ནང་ལས་སྐྱེས་ལོ་61ལང་མི་ཚེ་རིང་དབངམོ་འདི་ཧེ་མའི་བདུན་ཕྲག་དག་པ་ཅིག་གི་རིང་ལུ་འབད་ཐབས་ག་ནི་ཡང་མེད་པར་རི་པ་ཚུ་གིས་ཇ་བཟའ་ཡོད་མེད་ཚུ་བལྟ་སྟེ་སྡོད་དགོཔ་ཐོན་ནུག། ཏེ་ཇ་འདི་མོ་གི་ལོ་གཅིག་གི་འོང་འབབ་གཙོ་བོ་ཅིག་ཨིན་རུང་དེ་ཚུ་སེམས་ཅན་གྱི་ཁ་ལུ་ཤོར་སོ་ཡི་ཟེར་བཤད་ཅི། ཏེ་ད་ཧེ་མ་ལུ་མི་རོགས་ཅིག་ཡོད་ལགས། ནཱ་ལོ་གཅིག་གཉིས་དེ་ཅིག་ཕན་ཐོགས་ཅི་པ་ནཱ་ལས་ཕན་མ་ཐོགས་པར་ཏེ་ནཱ་ལས་རོགས་རྒེད་འོག་ལས་ཡང་ནི་ཛ་ལེ་ཅིག་མནོ། ཏེ་སོང་སྟེ་རོགས་སོང་ནི་འདི་ཏེ་ཨ་ནི་འོག་ལས་ཕར་རྩིག་ཆུང་ཀུ་ཅིག་རྐྱབ་སྦེ་བསྒོར་བ་ཅིན་དྲག་འོང་ཟེར། ཏེ་ནཱ་འབདཝ་ད་ནི་གོ་གཞུང་ལས་ཐོན་སྐྱེད་གནམ་མེད་ས་མེད་ག་ནི་ཡང་མིན་ནུག་ལགས། སི་མེནཊ་རྐྱངམ་ཅིག་སྦེ་མིན་ནུག། ཏེ་ནི་ག་ར་ང་བཅས་ར་མི་སེར་གྱིས་འབད་དགོ་པའི་སྒོ་ལས་ཏེ་ནི་འབད་མ་ཚུགས་ལགས། ཏེ་སའི་ཐོག་ཁ་ལས་ཕར་ཛ་ལེ་ནི་བསྒོར་བཞག་སྦེ་འབད་བའི་སྒོ་ལས་ཏེ་ཕར་གྱི་ཨ་ནི་ཛ་ལེ་འོག་ལས་ཕར་དོང་སྦེ་འཛུལ་ཏེ་ད་ནི་སྒྱེད་པུ་བསུབ་སྟེ་གནམ་ར་མ་མཐོང་ལགས། དེ་བཟུམ་སྦེ་རྒེད་འོག་དེ་ནང་གི་གཞན་མི་མི་སེར་ཚུ་གི་ཇ་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དཔ་ཨིན་མས། ཏེ་མི་ཚུ་ཇ་སེམས་ཅན་ཚུ་གི་ཁ་ལུ་ཤོར་དོ་ཡོད་པའི་ཁར་ད་རུང་ཇ་བརྔ་ནི་གི་འཕྲུལ་ཆས་ལངམ་སྦེ་མེདཔ་ལས་དེ་གིས་ཇ་བསྡུ་ནི་གི་དུས་ཚོད་འཕྱིད་དོ་ཡོདཔ་ཨིན་མས། ད་རུང་མི་ཚུ་གིས་དེ་སྦེ་ཁྲུས་ཆུ་མ་ལང་པའི་དཀའ་ངལ་འདི་ཡང་ཁྲུས་ཆུ་ཚུ་ན་ཧིང་བཟུམ་སྦེ་རྒེད་འོག་གིས་འཛིན་སྐྱོང་འཐབ་ནི་མེན་པར་སོ་ནམ་ཁྲུས་ཆུ་ལས་འཛིན་གྱི་དབང་ཚད་ལེན་ནི་འདི་གིས་ཨིན་ཟེར་བཤད་ཅི། ལོ་བཞི་ཅིག་ཁ་ཐུག་ལས་སླབ་ད་པ་མནོ་བསམ་སྟབས་བདེ་ཏོག་ཏོ་ཨིན་ཟེར། གཞུང་ལྟེ་བ་གི་ཁ་ཐུག་ལས་ཏེ་ཏི་རུ་ཐེར་འབུམ་ཐེར་འབུམ་སྦེ་བཏང་ཡི་ཟེར་གྱི་ལོ་རྒྱུས། ཏེ་ནཱ་ནཱ་ཐེ་ར་ལཱ་བདུན་འཁོར་རེ་མི་ག་ལས་ཏེ་མ་པ་ལས་ར་ཏེ་ཁྲུས་འདི་ཐོབ་ཐངས་མིན་ནུག་ལགས། ད་ཨ་ནི་ཅིག་ག་དེ་སྦེ་ཨིནམ་ན་ཅིག་ཏེ་རྒེད་འོག་སྦུག་ན་མ་ཚུགས་ཀ་ཏེ་རྒེད་འོག་དང་རྫོང་ཁག་འདི་ཅིག་ང་བཅས་ཀྱི་སེམས་ལས་འབད་བ་ཅིན་ཏེ་མི་སེར་གྱི་ཞུ་ཚིག་ངོ་མ་ཅིག་ཨ་ནཱ་ཨིན་ཟེར་མནོ་དོ་མི། ཏེ་ད་ཨ་ནི་བཟུམ་སྦེ་ཏེ་ད་རེས་ཀྱི་ཐད་ཁར་ལས་ཞུཝ་ད་ག་ནི་ཏེ་ཁོང་ལུ་དབང་ཚད་མིན་ནུག་ལགས། ཏེ་ང་བཅས་ཀྱི་རྒེད་འོག་བ་ཟི་ལ་ཕར་ནང་འཛུལ་ཞིནམ་ད་ཏེ་དེ་ནང་ལུ་སྟབས་མ་བདེཝ་ཅིག་ག་ཅི་བཟོ་ད་པས་ན་ཟེར་བའི་གི་དོགས་པ་འདི་ཏེ་ང་བཅས་མི་སེར་སྤྱིར་བཏང་ག་ར་ལུ་ཕོག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ནཱ་གི་ཏེ་དཀའ་ངལ་འདི་སེལ་དགོཔ་བཟུམ་ཅིག་འབད་བ་ཅིན་ཏེ་མེ་ཤིན་འདི་ཏེ་ངེས་པར་དུ་དགོ་པས་ཟེར་ཞུ་ནི་ལགས། ཏེ་རྫོང་ཁག་ནང་ཁྲུས་ཆུ་མ་ལང་པའི་དཀའ་ངལ་ལུ་བརྟེན་ཁ་ཙ་སོ་ནམ་ཁྲུས་ཆུ་ལས་འཛིན་གྱིས་རྫོང་ཁག་སོ་ནམ་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་ཕྱད་ཡོདཔ་ཨིན་མས། དེ་སྒང་སོ་ནམ་ཁྲུས་ཆུ་ལས་འཛིན་གྱིས་སེམས་ཅན་གྱི་གནོདཔ་བཀལ་སའི་ས་གནས་དང་བྱ་ཚུ་འདི་མེདཔ་འགྱོ་ནི་གི་ཉེན་ཁ་ཡོད་ས་ལས་ཁྲུས་ཆུ་ཚུ་ཉིནམ་དག་པ་ཅིག་ནང་བྱིན་འོང་ཟེར་སླབ་ནུག། དེ་བཟུམ་སྦེ་ད་ལས་ཕར་ས་གནས་ཚུ་ནང་བྱ་མངགས་ནི་གི་ཁྲུས་ཆུ་ཚུ་དྭངས་གསལ་དང་འདྲ་མཉམ་སྦེ་བྱིན་ནི་གི་དོན་ལས་ལས་སྡེ་འདི་ཚུ་གི་བར་ན་ཚོགས་ཆུང་གསརཔ་ཅིག་ཡང་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རམ་རྒྱ་རྒེད་འོག་ནང་རྫོང་གསར་འཇམ་དབྱངས་མཁྱེན་བརྩེ་དང་ཏེ་སྤྲུལ་སྐུ་མཆོག་སྤྲུལ་འཇིགས་མེད་བསྟན་འཛིན་གྱིས་པད་གླིང་ཆོས་སྐོར་གྱི་དབང་ལུང་དབུ་བཞུགས་གནང་ས་དད་ཅན་གྱི་མི་སེར་སྟོང་ཕྲག་ལྔ་ལྷགཔ་ཅིག་འཛོམས་ནུག། ཏེ་བདུན་ཕྲག་གཉིས་ཀྱི་དབང་ལུང་འདི་ཡང་ཧེ་མའི་གཟའ་ཕུརཔ་ལས་ཚོགས་ནི་འགོ་བཙུགས་ཡོདཔ་ཨིན་མས། ཏེ་དེ་བཟུམ་གྱི་དབང་ལུང་ཅིག་སྤྱི་ལོ་2013ལུ་བར་མཚམས་ལུ་གནང་ཡོདཔ་ད་ད་རེས་ཀྱི་པད་གླིང་ཆོས་སྐོར་འདི་ཁྲོམ་དབང་དང་མཎྜལ་ཚུ་ཕུལ་ཏེ་གྲོལ་གནང་ནི་ཨིན་མས། བདུན་ཕྲག་གཉིས་དེ་ཅིག་གི་ཧེ་མ་ཆུ་རུད་ཤུགས་སྦེ་ཐོན་མི་ལས་བརྟེན་ཏེ་བསམ་རྩེ་བདེ་མཆོག་ཁའི་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་འདུག། ཏེ་མི་སེར་དེ་ཚུ་གི་ཁྱིམ་དང་ས་གཞི་ཚུ་ག་ར་མེདཔ་བཏང་ཡོདཔ་མ་ཚད་ཏེ་ས་གནས་དེ་ཁའི་ཟམ་དང་སྣུམ་འཁོར་ལམ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་ག་ར་མེདཔ་བཏང་དཔ་ལས་དེ་ཚུ་ལོག་རྐྱབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་རོང་ཆུ་ཚུ་ཆུང་སུ་ཐལ་ཏེ་ཡོདཔ་ལས་མི་ཚུ་ཆུ་བརྒལ་ཏེ་ཁོང་རའི་ཁྱིམ་ནང་འགྱོ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཨ་མོ་ཆུ་གི་ཟམ་འདི་ཆུ་རུད་ཀྱིས་ཆག་ད་པའི་ཤུལ་ཨ་ནི་གནས་སྐབས་ཀྱི་བར་ཟམ་འདི་ཁག་ཆེཝ་ཅིག་སྦེ་ཐོན་ནུག། ཏེ་ད་རེས་མི་ཚུ་དོན་ཆུ་ཁ་རྒེད་འོག་ལྟེ་བ་ཚུན་དུས་ཡུན་ཆུ་ཚོད་5དེ་ཅིག་ཁ་གྱེན་འཛེགས་ཏེ་འགྱོ་དགོ་པའི་ཁར་ཁུར་ཆ་ཚུ་སྒལ་པར་འབག་སྟེ་འགྱོ་དགོཔ་ལས་གནས་སྟངས་འདི་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། དེ་བཟུམ་སྦེ་ཆུ་རུད་འདི་གིས་འཁོར་ལམ་རྩི་ནག་བཏང་ཡོད་མི་འདི་ཚུ་ཆག་ད་པའི་ཤུལ་ལུ་མི་ཚུ་ཐ་ན་རྐང་སྟོང་སྦེ་ལམ་འགྱོ་ནི་ལུ་ཡང་དཀའ་ངལ་བྱུང་དོ་ཡོདཔ་ཨིན་མས། ད་རུང་ཆུ་རུད་འདི་གིས་ཞིང་ཆུ་གཡུར་བ་དང་འཐུང་ཆུའི་རྐ་ཚུ་ཡང་མེདཔ་བཏང་དཔ་ལས་འདི་ཚུ་ལོག་སྟེ་ཧེ་མ་བཟུམ་སྦེ་བཟོ་ཚུགས་པར་ལོ་ངོ་དག་པ་ཅིག་འགོར་ནི་ཨིནམ་ལས་ཚ་གྱང་སྦོམ་སྦེ་ར་ཡོད་ཟེར་བཤད་ཅི། रोडहरू सबै ब्लक भएर ང་བཅས་ཀྱི་ལམ་འདི་ག་ར་མེདཔ་བཏང་ད་ཡི། ཆུ་དུང་འདི་ཚུ་ཡང་ག་ར་ར་རོ་ཚུ་གིས་གང་སྟེ་ཆུ་འཁོར་ལམ་བདའ་སྟེ་ཐོན་མི་འདི་གིས་ལམ་བདའ་སྟེ་ག་ར་མེདཔ་བཏང་ཚར་ཡི། དེ་མ་ཚད་ང་བཅས་ཀྱི་ཁྱིམ་དང་ས་གཞི་དེ་ལས་བྱ་གཞི་འདི་ཚུ་ཆ་མཉམ་ར་མེདཔ་བཏང་ད་ཡི། ཏེ་ང་བཅས་ཀྱིས་རྩ་འགེངས་ཏེ་ལཱ་འབད་དེ་གྲུབ་འབྲས་ག་ནི་ཡང་མེདཔ་ཅིག་ལུ་འགྱུར་སོ་ཡི། ཐ་ན་སྨན་ཁང་ནང་འགྱོ་ནི་གི་དོན་ལས་ལམ་ཅིག་ར་མེདཔ་མ་ཚད་ཁྱིམ་ལ་ལུ་ཅིག་འདི་མི་ར་སྡོད་མ་བཏུབ་སྦེ་ཐལ་སོ་ནུག། मान्छेहरूको बस्नु नहुने भएको छ घरहरू। ཁྱིམ་ཡང་ག་ར་ནང་ན་བྱེམ་ཟེ་ཏེ་རྡོ་འདི་ཚུ་ཟེ་ག་ར་ཨ་ནི་སྦེ་གང་ཚར་ཡི། ཏེ་ཨ་ནི་ལས་མར་ད་ནི་ཨ་རི་ཡོད་པས་ལགས། ཨ་རི་བཟུམ་ཅིག། ཏེ་ཨ་ནི་ཨ་རི་འདི་ཏེ་ཆུ་མེད་ནི་འདི་གིས་ང་བཅས་ག་ར་ཚོད་ཚོད་ཀྱིས་སྦེ་ཞིང་སྦེ་བཟོ་སྟེ་བཞག་ཡོད་པས་ལགས། ག་ར་སྤུབ་སྦེ་སྦེ་ཏེ་ཆུ་གིས་མཐའམ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་རི་ནང་སྡོད་མི་ཨ་ནི་བྱེམ་དང་རྡོ་འདི་ཚུ་ག་དེ་སྦེ་བཏོན་དགོ་ནི་ཨིན་ན། བདེ་མཆོག་རྒེད་འོག་གི་ནང་ན་ཡོད་པའི་གི་སོ་ནམ་ཞིང་ལམ་འདི་ཚུ་འདི་ཏེ་ག་ར་མེདཔ་བཏང་སྦེ་ད་ལྟོ་ང་བཅས་ཀྱིས་བཅོ་ཁ་རྐྱབ་མ་ཚུགས་པའི་གི་གདོང་ཁར་ལྷོད་དེ་ཡོད་ཟེར་ཞུ་ནི་ལགས། ད་རྐྱེན་ངན་གྱི་ད་སྙན་ཞུ་འདི་ཚུ་ད་ལྟོ་ང་བཅས་ཀྱིས་འཕྲོ་མཐུད་དེ་ཕུལ་ག་ར་ཡོད་ཟེར་ཞུ་ནི་ལགས། གཞུང་གི་འགོ་དཔོན་འདི་ཚུ་གིས་ང་བཅས་ཀྱི་རྐྱེན་ངན་འདི་ཞིབ་དཔྱད་གནང་སྟེ་གི་སྦེ་ཏེ་མི་སེར་འདི་ཚུ་ལུ་ཏེ་ནཱ་ལས་ཆུ་རུད་འདི་ལས་ཐོན་པའི་གི་དཀའ་ངལ་འདི་ལས་ཏེ་རྒྱབ་སྐྱོར་གནང་ཚུགསཔ་ཅིག་འོང་ཟེར་བའི་གི་རེ་བ་འདི་ཏེ་ང་ ཏེ་ད་རེས་རྒེད་འོག་འདི་ནང་ལྷོད་དེ་བལྟ་བའི་སྐབས་ཆུ་རུད་ལས་བརྟེན་གནོད་སྐྱོན་ག་དེ་སྦེ་ར་བྱུང་ཡི་ག་ཆུ་རུད་ཀྱིས་རག་རོག་གང་སྟེ་ཡོད་མི་དང་མི་སེར་ཚུ་ལུ་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་མི་ལུ་བལྟ་སྟེ་ཧིང་སངས་ས་སྦེ་ཤེས་ཚུགས་པས། ཏེ་སྤྱི་ཟླ་འདི་གི་སྤྱི་ཚེས་5ལུ་ཆུ་རུད་སྦོམ་སྦེ་ར་ཐོན་མི་འདི་གིས་དཀའ་ངལ་དང་གདོང་ལེན་ཚད་མེདཔ་ཅིག་བྱུང་ཡོདཔ་མ་ཚད་ད་ལས་ཕར་ཡང་གནས་སྟངས་འདི་ག་ཅི་བཟུམ་ཅིག་ལུ་འགྱུར་འོང་ག་ཟེར་བའི་ཚ་གྱང་ལང་དགོཔ་བྱུང་ནུག། ཨིན་རུང་ས་གནས་ཀྱི་མི་སེར་ཚུ་གིས་སེམས་པ་མ་ཞུམ་པར་ཁོང་རའི་མི་ཚེ་གནས་སྟངས་ཡར་དྲག་གཏང་ནི་གི་དོན་ལས་མནོ་བསམ་སྒྲིང་སྒྲི་སྦེ་བཏང་སྟེ་ལཱ་ཚུ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དི་ཝ་ལི་འདི་ལྷ་དང་ལྷམོ་ཚུ་ལུ་མེ་གི་མཆོད་པ་ཕུལ་ཏེ་ཏེ་མི་ཚེ་ནང་ལཱ་ག་ཅི་ར་འབད་རུང་ལེགས་ཤོམ་འགྱོ་བཅུག་ཟེར་བའི་གསོལཝ་བཏབ་ནི་གི་དུས་སྟོན་ཁག་ཆེ་ཏོག་ཏོ་ཅིག་སྦེ་བརྩིཝ་ཨིན་མས། ཏེ་རྒྱལ་ཁབ་ཀྱི་ས་གནས་ཁག་ལས་ཕར་དུས་སྟོན་འདི་བརྩི་སྲུང་འབད་དོ་ཡོད་མི་དང་བསྟུན་སྐད་ཤུགས་སྦེ་རྐྱབ་མི་དང་ཏེ་མེ་རྫས་འདི་ཚུ་བཀལ་དོ་ཡོདཔ་ལས་དེ་གིས་མི་ཚུ་ཕྱི་རུ་ཞག་ལེགས་ཤོམ་སྦེ་ཉལ་མི་བཅུག་དོ་ཡོདཔ་སྦེ་བཤད་ཅི། དི་ཝ་ལི་གི་དུས་སྟོན་འདི་བརྩི་སྲུང་འབད་ཡོད་མི་དང་བསྟུན་ཁྲོམ་ཁའི་ཚོང་ཁང་ཚུ་ནང་ལས་ཕར་མེ་རྫས་འདི་ཚུ་བཙོང་ནིའི་དོན་ལུ་བརྩེགས་ཏེ་བཞག་ས་མཐོང་ཚུགས་པས། དེ་མ་ཚད་མེ་རྫས་དང་མེ་ཏོག་ཡལ་ཆེམ་ཚུ་བཙོང་ནི་གི་དོན་ལས་གནས་སྐབས་ཀྱི་ཚོང་ཁྱིམ་འདི་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་མི་མང་ལུ་མེ་རྫས་འདི་ཚུ་ལག་ལེན་འཐབ་མ་གནང་ཟེར་བའི་གསལ་བསྒྲགས་ཅིག་འབད་ནུག། ཨིན་རུང་ཐིམ་ཕུག་ལུ་སྡོད་མི་ཚུ་གིས་སླབ་མིའི་ནང་གནམ་ནུབ་མོ་ཨ་ནི་མེ་རྫས་འདི་ཚུ་སྐད་ག་ནི་བ་ཤུགས་ཆེཝ་ལས་ཞག་ལེགས་ཤོམ་སྦེ་ཉལ་མི་བཅུག་པས་ཟེར་ཨིན་མས། ཨ་ནི་པ་ཏྲ་གི་བམ་འདི་ཨ་ཙི་ཅིག་སྟབས་ཅིག་མ་བདེ་ཁག་ཁ་ཅིག་འབད་དགོ་པས་མནོ་ཞུ་ནི་སྦེ་ལགས། བཀག་ཐབས་ཅིག་ཡོད་པ་ཅིན་ད་ནི་ཕྱི་རུ་ཆུ་ཚོད་6ལས་འཇིགས་ཞིནམ་ད་ཆུ་ཚོད་9ཐམ་ཕྱེད་དང་11ཚུན་ཚོད་ཨ་ནཱ་སྦེ་སྡོདཔ་མས་ལགས། ཁོང་གིས་ཏེ་ག་འབད་རུང་ཨ་ཙི་ཅིག་སྟབས་མ་བདེ་ཁག་ཁ་ཅིག་སྦོམ་ར་འདུག་ལགས་ང་བཅས་ནང་ལུ། ང་བཅས་ཧང་སྟོང་སྦེ་ལོང་དགོཔ་ཐོནམ་མས་ལགས། ཝའི་ག་ཅི་འབད་ག་ཟེར། ཨ་ནི་འབདཝ་ད་ལུ་ཨ་ནི་ཁོང་གིས་དི་ཝ་ལི་ཨིན་ཟེར། པ་ཏྲ་གི་བམ་ཨ་ནི་པ་ཏྲ་གི་བམ་ཟེར། གནམ་མེད་ས་མེད་སྐད་རྐྱབ་སྦེ་ང་བཅས་ཧང་སྟོང་ཨ་ནི་ཨ་ཙི་ཙི་མི་བཏུབ་པས་ཟེར་མནོཝ་མས་ལགས། ཨ་ནི་འདི་མ་པ་ལས་འབད་ད་མ་ཤེསཔ་ཅིག་སྦེ། ཏེ་ཨ་ནི་ཐུན་ཚོད་ཁ་འབད་རུང་ཨ་ནི་འདི་ཨ་ཙི་ག་ཟེར་བ་ཅིན་ཁོང་གིས་འབད་རུང་ཨ་ནི་མི་འདི་མི་ངནམ་འདི་ག་ཨིན་ན་ཨ་ནི་ཚུ་བཟུང་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས། འགོ་དཔོན་ཚུ་གིས་འབད་རུང་མེ་རྫས་འདི་བཟུམ་ཚུ་ཚོང་འབྲེལ་འཐབ་ནི་ཚུ་གི་ཐད་ཁར་ཁྲིམས་ལུགས་ཚུ་ག་ནི་ཡང་མེད་ཟེར་བཤད་ཅི། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འབད་བ་ཅིན་མེ་རྫས་ནང་འདྲེན་འབད་ནི་འདི་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་བཀོད་རྒྱ་དང་འཁྲིལ་ཏེ་ར་བཀག་འཛིན་འབད་དོ་ཟེར་ཨིན་མས། དེ་དང་གཅིག་ཁར་ཁྲིམས་སྲུང་འགག་སྡེ་གིས་འབད་བ་ཅིན་དེ་ཚུ་བཙོང་མི་དང་ལག་ལེན་འཐབ་མི་གི་ཐད་ཁར་ལྟ་རྟོག་ཚུ་འབད་དོ་ཟེར་ཨིནམ་ད་ལག་ལེན་འཐབ་མི་དེ་ཚུ་ངོས་ལེན་འབད་བ་ལུ་ཁྲིམས་ལུགས་ཚུ་ག་ནི་ཡང་མེདཔ་ལས་ཁྲིམས་ལུགས་བསྟར་སྤྱོད་འབད་ནི་དེ་ལཱ་ཁག་འདུག་ཟེར་ཨིན་མས། ཨིན་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སླབ་མིའི་ནང་དེ་བཟུམ་གྱི་སྟབས་མ་བདེཝ་བཟོ་མི་དེ་ཁྲིམས་ལུགས་དང་འཁྲིལ་ཏེ་སེལ་ཚུགས་ཟེར་ཨིན་མས། ཏེ་དུས་སྟོན་འདི་མི་ལེ་ཤ་ཅིག་གིས་དགའ་སྤྲོ་དང་བཅསཔ་སྦེ་བརྩི་སྲུང་འབད་དོ་ཡོད་རུང་དབང་འཛིན་ཚུ་གིས་དུས་སྟོན་བརྩི་སྲུང་འབད་བའི་སྐབས་ཉེན་སྲུང་ཡོདཔ་སྦེ་དང་ཉེ་འདབས་ཀྱི་མི་ཚུ་ལུ་གནོད་པ་མེདཔ་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་ལུ་ཡོད་པའི་དྲག་ཚོགས་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གིས་ཁོང་རའི་སྒྱུ་རྩལ་ཚུ་ཐིམ་ཕུག་ལུ་འགྲེམས་སྟོན་འབད་བའི་བསྒང་ར་འདུག། ཏེ་འགྲེམས་སྟོན་ལས་རིམ་འདི་ཡང་ཨ་ནེ་པདྨ་བདེ་སྐྱིད་ཟེར་མི་འདི་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་ལུ་ཏེ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་བཟོ་ནི་གི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། སྐྱེས་ལོ་25ལང་མི་ར་ཀེཤ་ག་ལེ་འདི་ཀླད་པའི་ནད་གཞི་ཡོད་མི་ཅིག་ཨིན་རུང་ཚོན་བཏང་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་འབདཝ་ལས་ལོ་15ལས་ར་ཚོན་བཏང་ནི་འགོ་བཙུགས་ནུག། ཏེ་ཁ་ཙ་ཏཱ་ར་ཡ་ན་གཞི་ཚོགས་ནང་སྦེ་འགོ་འདྲེན་འཐབ་མི་འགྲེམས་སྟོན་འདི་ནང་ཁོ་གིས་བསྡུ་སྒྲིག་འབད་དེ་ཡོད་མི་རང་ལུགས་དང་དེང་སང་གི་སྒྱུ་རྩལ་དང་རི་མོ་ཚུ་འགོ་དང་པ་གསལ་སྟོན་འབད་ནུག། ར་ཀེཤ་གིས་ཤར་ཕྱོགས་ཁ་ཐུག་གི་ས་གནས་མཛེས་ཏོག་ཏོ་དང་རང་ལུགས་ལམ་སྲོལ་དེ་ལས་མཛེས་ཆ་དང་ལྡནམ་སྦེ་ཡོད་མི་རང་བཞིན་གནས་སྟངས་དང་འབྲེལ་བའི་པར་རིས་ཚུ་བྲིས་ཏེ་འདུག། ཏེ་ཁོ་གིས་ན་ཧིང་དཔེ་ཁང་འདི་ནང་ལས་ལྷ་བྲིསཔ་སྦེ་མཐར་འཁྱོལ་བའི་ཤུལ་ད་རེས་ནངས་པ་དཔེ་ཁང་འདི་ནང་ར་ལཱ་འབད་དོ་ཡོདཔ་ཨིན་མས། ངེའི་མི་ཚེ་ནང་འབད་བ་ཅིན་ང་བཅས་ཨ་ནི་རང་རང་ངོ་གི་དེ་ལས་ཨིན་ལགས། ཨ་ནི་ད་ཨ་ནི་དེ་ལས་རོགས་ཡོད་མི་འདི་ཚུ་ནང་ལས་ནི་འབད་བ་ཅིན་ཏེ་ཕར་ལས་ཤོག་ཚུར་ལས་ཤོག་ཟེར་སླབ་སྦེ་དེ་ལས་ང་བཅས་ཨ་ནི་འབད་ནི་ཡོད་ལགས། སྤྲོ་བ་འདི་ལེགས་ཤོམ་ཡོད་ལགས། དེ་འབདཝ་ད་ཨ་ནི་ལགཔ་གིས་ཨ་ནི་མ་བཏུབ་པ་ཙམ་ཅིག་ནང་ང་ཨ་ནི་ཅིག་ཙམ་ཅིག་ནང་། ར་ཀེཤ་བཟུམ་སྦེ་ར་གཞན་མི་སྒྱུ་རྩལ་མཁནམ་འདི་ཚུ་གིས་ཡང་འགྲེམས་སྟོན་འདི་གི་སྐབས་ཁོང་རའི་སྒྱུ་རྩལ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་ཁོང་རའི་ལཱ་དང་རིག་རྩལ་ཚུ་ལུ་བལྟ་སྟེ་ངལ་རངས་དང་དཔའ་ཉམས་སྐྱེ་ཚུགས་པའི་རེ་བ་ཡོདཔ་སྦེ་བཤད་ཅི། རྒྱལ་ས་ལྟེ་བ་ལུ་འབག་སྦེ་ནཱ་ལུ་ད་ཚོང་འབྲེལ་འབད་ཐངས་ཡང་ ད་ནཱ་ལེ་ཤ་འདུག་ལགས། གོང་ཡང་ཏོག་ཏོ་འདུག། ནཱ་ལུ་ཏེ་མི་ཡང་ནཱ་ལུ་མ་འདྲཝ་མ་འདྲཝ་ལེ་ཤ་འདུག། ཨ་ནི་འདི་ཚུ་དང་གཅིག་ཁར་ཚོང་འབྲེལ་ག་དེ་སྦེ་འབད་ནི་ན། ཐ་ན་ལུ་ད་གོང་ཅིག་རྐྱབ་ནི་གི་འབད་དེ་འབད་ཟེར་ཅི་རུང་ཨ་ནི་འདི་ཚུ་ག་ར་ནཱ་ཁྲོམ་ཁ་ལུ་འབད་འབདཝ་ད་ལུ་ཁོང་གིས་ཤེས་ཚུགས་ཟེར་མནོ་སྟེ་གིས་ཨ་ཙི་ཅིག་འབད་རུང་ཁོང་ལུ་ད་མི་དྲག་ག་ཟེར་མནོ་སྟེ་ང་བཅས་ནཱ་ཐིམ་ཕུག་ལུ་འབག་དགོ་མི་འདི་དམིགས་ཡུལ་འདི་ཅིག་ཨིན་ལགས། འགྲེམས་སྟོན་ལས་རིམ་འདི་ཡང་Opening Your Heart to Bhutan ཟེར་མི་ཡུ་ཀེ་ལས་ཨ་ནེ་པདྨ་བདེ་སྐྱིད་ཀྱིས་གཞི་བཙུགས་འབད་མི་གྲོགས་རམ་ཚོགས་པ་གིས་རྒྱབ་སྐྱོར་འབད་ནུག། ཏེ་ལས་རིམ་འདི་ནང་ལས་ཐོབ་པའི་འོང་འབབ་དེ་གིས་ཤུལ་ལས་ཡང་དེ་བཟུམ་མའི་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་མ་ཚད་སྒྱུ་རྩལ་མཁནམ་ཁོང་རའི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་འཛིན་ལ་ཁའི་དུས་སྟོན་ཐེངས་བརྒྱད་པ་བརྩི་སྲུང་འབད་ནིའི་དོན་ལས་གྲ་སྒྲིག་ཚུད་དེ་འདུག། བདུན་ཕྲག་གཉིས་དེ་ཅིག་གི་ཧེ་མ་ཆུ་རུད་ཤུགས་སྦེ་ཐོན་མི་ལས་བརྟེན་ཏེ་བསམ་རྩེ་གདན་ཆུ་ཁའི་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། བཀྲ་ཤིས་སྒང་དྲག་ཚོགས་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གིས་ཁོང་རའི་སྒྱུ་རྩལ་ཚུ་ཐིམ་ཕུག་ལུ་འགྲེམས་སྟོན་འབད་བའི་བསྒང་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་ནཱ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་རྒྱལ་ཁབ་ཀྱི་ས་ཁ་མཐོ་ས་ལས་ཕར་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ད་ཏེ་ཆརཔ་དང་ཁ་བའི་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་ཚེས་2་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཀླུ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་5་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་3་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཨ་ལུའི་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་16་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་དབུ་བཞུགས་ཐོག་དགེ་འདུན་པ་ཞལ་གྲངས་150་ལྷག་ཙམ་གྱིས་རང་ཟླ་དགུ་པའི་ཚེས་6་ལས་10་ཚུན་ཉིན་གྲངས་ལྔ་གི་རིང་ལུ་གནང་ནི་དང་ཚེས་11་ལུ་འབྲུག་ལུགས་གཅོད་ཚོགས་སེང་གེ་རྩེ་བའི་ཚོགས་འཁོར་དང་མཁའ་འགྲོ་མ་གཅིག་ལབ་སྒྲོན་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཀུན་མཁྱེན་རོང་ཀློང་རྣམ་གཉིས་ཀྱི་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་དང་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་1763-0585་དང་1735-9799་དེ་ལས་1796 ཀླད་ཀོར་311 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་སྤྱི་ལོ་2025 ལོའི་ལོ་ལྟར་མི་ཚེ་སྐྱབས་གནས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11 པའི་སྤྱི་ཚེས་17 དང་18 ལུ་རྟ་བ་དང་བདེ་ཆེན་ཆོས་གླིང་། སྤྱི་ཚེས་19 དང་20 ལུ་འབྱུང་བཞི་ནང་དང་ཀ་བ་ཆང་ས། སྤྱི་ཚེས་24 ལས་25 ཚུན་བ་བི་ས། སྤྱི་ཚེས་26 ལས་28 ཚུན་ལྕང་བང་འབྲུག་དང་ཨོ་ལ་ཁ། དེ་ལས་སྤྱི་ཟླ་12 པའི་སྤྱི་ཚེས་1 ལས་2 ཚུན་ནོར་འཛིན་ལམ། སྤྱི་ཚེས་3 དང་4 ལུ་མུ་ཏིག་ཐང་དང་མཇུག་ར། སྤྱི་ཚེས་8 དང་9 ལུ་ལྕང་སྒང་ཁ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་དང་པ་ར་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུ་གི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་འདྲ་བཤུས་ཕམ་གྱི་གཉེན་ཐམ་འདྲ་དང་གསར་སྐྱེས་དྲི་ཤོག་བཀང་སྟེ་འབག་འོང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། གཉིས་པ་ཚེ་འདས་སོང་མི་ཚུ་ཤི་རྩིས་ཀྱི་དྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་ས་ལུ་ཨིན་པ་ཅིན་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། གསུམ་པ་མི་ཚེ་ནང་ལུ་བཟའ་ཚན་ཚང་སྒྲིག་ཡོད་མེད་བལྟ་ནི། བཞི་པ་མི་ཚེ་ནང་ལུ་མིང་གཉིས་ཚེ་ཚུད་དེ་ཡོད་མེད་དབྱེ་ཞིབ་འབད་ནི། ལྔ་པ་མི་ཚེ་ཡོད་རུང་མི་ངོ་གར་སོང་མེད་པའི་གི་དབྱེ་ཞིབ་འབད་ནི། དྲུག་པ་མི་ཚེ་ནང་ལུ་རང་སོའི་གནས་སྡུད་ཚུལ་མཐུན་ཡོད་མེད་བལྟ་ནི། བདུན་པ་མི་ཚེ་ནང་ལུ་ཕམ་གྱི་གནས་སྡུད་ཚུད་མ་ཚུད་བལྟ་ནི། བརྒྱད་པ་ཁྱིམ་གུང་པ་གཅིག་ནང་གི་བཟའ་ཚན་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བདག་སྤྱོད་འབད་ནི། དེ་འབདཝ་ལས་བརྟེན་ཏེ་རང་སོའི་ཁྱིམ་གུང་པ་རེ་ལས་བཟའ་ཚན་གཙོ་ཅན་གཅིག་དང་ཡང་ན་གོ་ཤེས་ཉན་ཤེས་གཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཏེ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་ཚེ་སྡེ་ཚན་གྱི་ཡིག་ཚང་ནང་ལུ་ངེས་པར་མི་ཚེ་རྐྱབ་པར་ཆད་ལུས་མེད་པར་འོང་དགོ་པའི་སྐོར་ལས་རང་འོག་གི་མི་སེར་ལུ་གོ་བརྡ་མཐིལ་ཕྱིན་སྤྲོད་གནང་། ག་དེམ་ཅིག་སྦེ་ད་རེས་ལོ་ལྟར་མི་ཚེ་མ་རྐྱབ་པར་སྣང་མེད་རྒྱབ་ལུ་བཅུག་སྟེ་བཞག་སྟེ་ཤུལ་ལས་གོང་གསལ་ལྟར་སྐྱེ་ཤིའི་ཐོ་དུས་མཐུན་མེདཔ་དང་ཨ་ལུའི་མི་ཚེ་རྩ་ལུས་ཤོར་ལ་སོགས་པའི་གི་གནད་དོན་རེ་ཐོན་པ་ཅིན་དེ་ལུ་ཐིམ་ཁྲོམ་མི་ཚེ་སྡེ་ཚན་གྱི་ཉེན་ཁ་མེད་པ་ཟེར་ཨིན་མས། དེ་དང་གཅིག་ཁར་མི་ཚེ་རྐྱབ་པའི་གི་སྐབས་ལུ་འབྲེལ་ཡོད་མི་སེར་ཡོངས་དང་མི་སྡེའི་འཐུས་མི་ཡོངས་ཀྱིས་མཉམ་འབྲེལ་གང་དྲག་མཛད་དགོ་པའི་གི་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12 པའི་སྤྱི་ཚེས་23 ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་50000 དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12 པའི་སྤྱི་ཚེས་24 ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304 དང་1743 1416 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11 པའི་སྤྱི་ཚེས་25 ལས་ཉིན་གྲངས་18 ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108 དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12 པའི་སྤྱི་ཚེས་20 ལས་ཉིན་གྲངས་18 ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་07791936 དང་07927588 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11 པའི་སྤྱི་ཚེས་20 ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2 དང་སྐར་མ་30 ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3 དང་སྐར་མ་20 ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12 དང་སྐར་མ་25 ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2 དང་སྐར་མ་5 ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000 དང་ཝཊསི་ཨེཔ་ཀྱི་ཐོག་ལས་1713130000 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11 པའི་སྤྱི་ཚེས་4 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ཚུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-32260000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིམ་ཤེས་ཚད་འདི་ཚུ་མཐར་འཁྱོལ། ཏེ་ད་རིས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བཏོན་ཏེ་གིས་སྦེ་ད་རིས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རིས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རིས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརཱཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་500 དེ་ཅིག་ཤིང་ལགས། རུཊ་སི་ཊོག་500 དེ་ཅིག་ང་གིས་གརཱཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརཱཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཅིག་སྤྲོ་བ་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་། ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུའི་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམ་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཙེ་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམ་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་ལགས། མ་འདྲཝ་མངམ་སྦེ་ལེ་ཤ་སྦེ་བཏོན་ཚུགས། ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་ འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ན་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་བཏོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་དབེན་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པས་ལགས། མེ་ཏོག་ཀོ་པི་འདི་it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་བཏོན་ཚུགས་པའི་གི་ང་བཅས་ཀྱིས་སྔོན་མ་ཨ་ནི་འདི་རི་ལིསི་འབད་ཡི་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། Two varieties. དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་ཅིག་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རེས་འཛིན་སྐྱོང་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་སོ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་པ་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རེས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤོས་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། ད་ལས་ཨ་ནི་འབད་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོག་མོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ཡོད་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ནཱ་ལྟཝ་ད་མཐོངམ་མས་པ་ད་སྨོ་ལགས། ང་བཅས་ཨ་ནི་བཟུམ་སྦེ་ས་གཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མེད་ལགས། ག་ཤེས་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ། ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་ཅི་མེན་རླུང་གིས་འབགཔ་མས་པ་ད་སྨོ་ལགས། ཨི་རོ་ཞཱན་ཟེར། ད་ཨ་ནི་བཟུམ་ཟེར་མི་ཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཟི་རོ་ཊི་ལེཇ་ཟེར་སླབ་པས། ད་ཨ་ནི་བཟུམ་མའི་གནམ་མེད་ས་མེད་ད་ཞིང་རྨོ་སྟེ་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱིས་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོག་མོ་ཚུ་ག་ར་ཡར་ད་ཕྱེ་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོརོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོརཝ་མས། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛདཔ་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གིས་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་ག་དེམ་ཅིག་མར་གཏིང་གཏིང་ཚུདཔ་ཅིག་ཨ་ནེམ་ཅིག་ལེགས་ཤོམ་འདུག་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་མའི་ག་ཅི་ལོ་ད་ང་བཅས་ཀྱིས་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་ཏེ་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེད་པར་འབད་ནི། ད་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་མའི་ཧེ་མ་ད་ཨ་ནི་ཞིང་རྨོཝ་ད་ལུ་20་centimeter ཌེཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1་centimeter དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུང་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མི་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གིས་ཕན་ཐོགས་ཅིག་ཡོད་ལགས། ད་རེས་ང་བཅས་ར་ནཱ་ཏེ་སྨོ་ལགས་ས་གོང་འདི་ཚུ་ཏེ་བཙུགས་ཏེ་གིས་སྦེ་འདུག། ད་ཧའི་ཌོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌོ་པོ་ནིཀསི་ཟེར་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གིས་སྦེ་དེ་ལས་ང་བཅས་དབེན་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཡོད་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོ་རོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་གོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་གོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་གོང་གིས་འོང་མས་ག། དེ་ལས་ཧའི་ཌོ་པོ་ནིཀ་གི་ཊེཀ་ནིཀ་ གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་ཁོངས་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌྲོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏང་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏང་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་ལྟཝ་ད་ལུ་ཏེ་ས་ཁོངས་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏང་སྟེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གི་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱི་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀསི་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱི་ད་24 མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཝེར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་International Maize and Wheat Research Centre ཟེར་CIMMYT ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་28000 9དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་དཀྲོག་པར་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱི་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ལྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེན་ཚོད། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོ་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་འདི་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་འདི་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ ཚལ་ལུ་གི་རིགས་དང་ག་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་ཤུབས་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོདཔ་སྦེ་ཁུ་བ་འཐོནམ་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དབེན་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་དབེན་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གིས་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་དབེན་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་Subordinated Debt Series 4ཟེར་མི་ལམ་ལུགས་ཐོག་ལས་མི་སེར་སྤྲོ་བ་ཡོད་མི་ཚུ་ལས་སྤྱི་ཟླ་10པའི་སྤྱི་ཚེས་20ལས་སྤྱི་ཟླ་11པའི་སྤྱི་ཚེས་4ཚུན་འབྲུག་གི་དངུལ་ཁང་ནང་ལུ་དངུལ་ཀྲམ་ས་ཡ་1500སྐྱིན་འགྲུལ་བཏང་གནང་ཟེར་ཨིན་མས། དེ་ཡང་ལོ་ངོ་10གྱི་རིང་ཨིནམ་ད་དངུལ་ཁང་གི་ཧོངས་ལས་གཞི་བཙུགས་འབད་མི་ཚུ་ལུ་ལོ་ལྟར་སྐྱེད་བརྒྱ་ཆ་8.5རེ་སྤྲོད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་ཚིག་འགན་ལེན་ཚུ་བརྟག་ཞིབ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77789206དང་ sonam.peldon2956@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་འགལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTPཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYCགི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་16པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་དབུ་བཞུགས་ཐོག་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་རང་ཟླ་9པའི་ཚེས་6ལས་10ཚུན་ཉིན་གྲངས་ལྔ་གི་རིང་ལུ་གནང་ནི་དང་ཚེས་11ལུ་འབྲུག་ལུགས་གཅོད་ཚོགས་སེང་གེ་རྩེ་བའི་ཚོགས་འཁོར་དང་མཁའ་འགྲོ་མ་གཅིག་ལབ་སྒྲོན་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་འཛིན་ལཱ་ཁག་དུས་སྟོན་ཐེངས་བརྒྱད་པ་བརྩི་སྲུང་འབད་ནིའི་དོན་ལས་གྲ་སྒྲིག་ཚུད་དེ་འདུག། བདུན་ཕྲག་གཉིས་དེ་ཅིག་གི་ཧེ་མ་ཆུ་རུད་ཤུགས་སྦེ་ཐོན་མི་ལས་བརྟེན་བསམ་རྩེ་བདེ་མཆོག་ཁའི་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། བཀྲ་ཤིས་སྒང་དྲག་ཚོགས་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གིས་ཁོང་རའི་སྒྱུ་རྩལ་ཚུ་ཐིམ་ཕུག་ལུ་འགྲེམས་སྟོན་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། རྒྱལ་འཛིན་ལཱ་ཁག་དུས་སྟོན་ཐེངས་བརྒྱད་པ་བརྩི་སྲུང་འབད་ནིའི་དོན་ལས་ལ་ཡ་ལུ་མི་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་ཉིནམ་གཉིས་ཀྱི་དུས་སྟོན་འདི་ནང་ལྷ་གོང་གསུམ་གྱི་མི་སེར་ཚུ་གིས་ལམ་ལུགས་སྲོལ་བཟངམ་ཚུ་དང་ཏེ་འཚོ་བའི་གནས་སྟངས་ཚུ་གསལ་སྟོན་འབདཝ་ཨིན་མས། དུས་སྟོན་འདི་ཡང་ལ་ཡ་དང་གེ་ཟ་ལ་གཡུས་ཚན་གྱི་ཉེ་འདབས་ལུ་ཡོད་པའི་ལ་མགོ་ཐང་ནང་སྦེ་འགོ་འདྲེན་འཐབ་ནི་ཨིནམ་ད་ཐང་འདི་གི་མཐའ་བསྐོར་ཏེ་བཅའ་སྒྲིག་ཚུ་རྐྱབ་ཡོདཔ་ཨིན་མས། དེ་མ་ཚད་དུས་སྟོན་འདི་གི་དོན་ལས་རྫོང་ཁག་10ནང་ལས་ལྷ་གོང་གསུམ་གྱི་མི་སེར་ཚུ་ཡང་འཛོམས་ཡོདཔ་ད་ཁོང་གིས་ལག་བཟོའི་ཐོན་སྐྱེད་དང་ལམ་སྲོལ་དེ་ལས་ཨོམ་གྱི་ཐོན་སྐྱེད་ཚུ་གིས་མ་དོ་བར་ལུང་ཕྱོགས་ཀྱི་ཐོན་སྐྱེད་མ་འདྲཝ་ཚུ་གསལ་སྟོན་འབད་ནི་གི་དོན་ལས་ཚོང་ཁྱིམ་ཚུ་ཡང་གྲ་སྒྲིག་ཚུད་དེ་འདུག། ཏེ་གཡུས་ཚན་འདི་མཛེས་ཆ་དང་ལྡནམ་སྦེ་བཟོ་ནི་དང་གནམ་གཤིས་འགྱུར་བའི་གདོང་ལེན་འབད་ནི་གི་དོན་ལུ་ད་རེས་ལ་ཡ་ལུ་ཡོད་པའི་ཁྱིམ་མང་ཤོས་ཅིག་ནང་ར་ཁྱིམ་ཐོག་ཚུ་ཚོན་བཏང་སྟེ་མཛེས་ཏོག་ཏོ་སྦེ་བཟོ་ཡོདཔ་མ་ཚད་ཁྱིམ་ཐོག་འདི་གིས་གནམ་གྲུ་ཚུ་གི་དོན་ལུ་ཡང་ཕན་ཐོགས་ནི་ཨིན་མས། འདི་དང་གཅིག་ཁར་ད་རེས་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཁོང་གི་ཞབས་ཁྲ་དང་འཆམ་དེ་ལས་གཞན་མི་ལས་རིམ་ཚུ་གི་མཐའ་དཔྱད་ཀྱི་སྦྱང་བ་འདི་དུས་སྟོན་གྱི་ཐང་ནང་ལུ་སྦེ་འབད་ཡོདཔ་ད་ནངས་པ་དུས་སྟོན་གྱི་དོན་ལས་འགྲེམས་སྟོན་ལས་རིམ་ཚུ་གྲ་སྒྲིག་འབད་ཡོདཔ་ཨིན་མས། དུས་སྟོན་འདི་ཡང་ནང་འཁོད་ཀྱི་མི་སེར་དང་ཕྱིའི་ལྟ་བཤལཔ་དེ་ལས་འགོ་དཔོན་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་པའི་རེ་བ་འདུག། ཏེ་ལས་རིམ་འགོ་འདྲེན་འཐབ་མི་གིས་སླབ་མི་ནང་ཉིནམ་གཉིས་ཀྱི་དུས་སྟོན་འདི་ནང་རང་ལུགས་ཀྱི་ལས་རིམ་ཚུ་དང་རྩེད་རིགས་དེ་ལས་རྟ་རྒྱུག་འགྲན་བསྡུར་ཚུ་འགོ་འདྲེན་འཐབ་ནི་ཨིནམ་མ་ཚད་ལཱ་ཁག་གི་བཞེས་སྒོ་དང་ས་གནས་ཀྱི་ཐོན་སྐྱེད་ཚུ་འགྲེམས་སྟོན་འབད་ནི་ཨིན་མས། དུས་སྟོན་འདི་ནང་ལཱ་ཁག་གི་མི་སེར་ཚུ་གི་གནས་སྟངས་གསལ་སྟོན་འབད་ནི་རྐྱངམ་ཅིག་མེན་པར་གཞུང་དང་སྒེར་སྡེ་ཚུ་གིས་ཁོང་གི་འཚོ་བའི་གནས་སྟངས་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་གསལ་ཞུ་འབད་ནི་གི་གོ་སྐབས་ཅིག་ཨིན་མས། ཏེ་ཉིནམ་དང་པའི་ནང་ལས་རིམ་དང་པ་ར་ཀི་ལོ་མི་ཊར་25གི་བང་རྒྱུག་འདི་འགོ་འདྲེན་འཐབ་ནི་ཨིནམ་ད་བང་རྒྱུག་འདི་ཡང་སྤོང་ཆུ་ཐང་ལས་ལ་མགོ་གི་དུས་སྟོན་ཐང་ནང་མཇུག་བསྡུ་ནི་ཨིན་མས། རྒྱལ་འཛིན་ལཱ་ཁག་གི་དུས་སྟོན་བརྩི་སྲུང་འབད་སའི་ཏེ་ད་ཐང་གི་ཉེ་འདབས་ལས་ཕར་ཚོང་བཙོང་མི་ཚུ་གི་དོན་ལུ་ཧེ་མ་འབད་བ་ཅིན་ཏེ་ཁོང་ར་ཆུ་ཤོག་གི་གུ་སྤུབས་ཏེ་གིས་སྦེ་ཏེ་དེ་སྦེ་ཚོང་བཙོང་ས་མཐོང་ཅི་ཟེར་ཞུ་ནི། ད་རེས་འབད་བ་ཅིན་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ར་ནང་འཁོད་ལས་ཐོན་པའི་པགས་ཤིང་ལག་ལེན་འཐབ་ཞིནམ་ལས་བག་ལེབ་འཐག་སྟེ་གིས་སྦེ་ཏེ་ཚོང་ཁང་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་བཙུགས་བྱིན་ཏེ་གིས་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ར་ཧེ་མ་འབད་བ་ཅིན་མི་མང་ཆབ་གསང་ཚུ་ཡང་ཏེ་ང་བཅས་ར་ཆུ་ཤོག་གི་གུ་སྟེ་གིས་སྦེ་ཏེ་དེ་སྦེ་བཟོ་བཞག་ས་མཐོང་ཡི་ཟེར་ཞུ་ནི། ཏེ་དུས་ཅི་འབད་བ་ཅིན་དེ་སྦེ་མེན་པར་ཞིནམ་ལས་ཤིང་ལེབ་པ་ལའི་ཝུཌ་དང་དེ་ལས་ལྕགས་ཀྱི་ཊིན་གྱིས་ཏེ་བརྟན་ཏོག་ཏོ་སྦེ་བཟོ་ཞིནམ་ད་དེ་ནང་ལས་ཕར་ལགཔ་འཁྱུ་ནི་གི་ཏེ་མཐུན་རྐྱེན་ཚུ་ལས་འགོ་བཙུགས་ཏེ་གིས་སྦེ་ཏེ་གཞི་བཙུགས་འབད་དེ་གིས་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། སྤ་རོ་ལུ་བྱཱར་ལཱ་འགོ་བཙུགས་ཏེ་ཡོདཔ་ཨིན་རུང་ཏེ་ས་གནས་ལ་ལུ་ཅིག་ནང་བྱཱ་རྔ་ནིའི་འཕྲུལ་ཆས་ལངམ་སྦེ་མེད་མི་དང་ཏེ་བྱཱ་ཚུ་ཡང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོད་པའི་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་རི་དྭགས་སེམས་ཅན་ཚུ་གིས་གནོདཔ་སྦོམ་ཤོས་འདི་ར་ལྟོ་ཏེ་རྒེད་འོག་ནང་ལུ་བཀལ་དོ་ཡོདཔ་ད་དེ་ཡང་རི་ཕག་ཚུ་གིས་བྱཱ་གཞི་ཨེ་ཀར་3དེ་ཅིག་མེདཔ་བཏང་ཚར་ཏེ་ཡོདཔ་ཨིན་མས། མདོ་སྟོད་རྒེད་འོག་ཕུ་ཤར་སྤྱི་འོག་ནང་ལས་སྐྱེས་ལོ་61ལང་མི་ཚེ་རིང་དབངམོ་འདི་ཧེ་མའི་བདུན་ཕྲག་དག་པ་ཅིག་གི་རིང་ལུ་འབད་ཐབས་ག་ནི་ཡང་མེད་པར་རི་ཕག་ཚུ་གིས་བྱཱ་བཟའ་ཡོད་མེད་ཚུ་བལྟ་སྟེ་སྡོད་དགོཔ་ཐོན་ནུག། ཏེ་བྱཱ་འདི་མོ་གི་ལོ་གཅིག་གི་འོང་འབབ་གཙོ་བོ་ཅིག་ཨིན་རུང་འདི་ཚུ་སེམས་ཅན་གྱི་ཁ་ལུ་ཤོར་སོ་ཡི་ཟེར་བཤད་ཅི། ཏེ་ད་ཧེ་མ་ལུ་མི་རོགས་ཅིག་ཡོད་ལགས། ནེ་ལོ་གཅིག་གཉིས་དེ་ཅིག་ཕན་ཐོགས་ཅི་པ་ནེ་ལས་ཕན་མ་ཐོགས་པར་ཏེ་ནེ་ལས་རོགས་རྒེད་འོག་ལས་ཡང་ནི་ཛ་ལེ་ཅིག་མནོ། ཏེ་སོང་སྟེ་རོགས་སོང་ནི་འདི་ཏེ་ཨ་ནི་འོག་ལས་ཕར་རྩིག་ཆུང་ཀུ་ཅིག་རྐྱབ་སྦེ་བསྒོར་བ་ཅིན་དྲག་འོང་ཟེར། ཏེ་ནེ་འབདཝ་ད་ནི་གོ་གཞུང་ལས་ཐོན་གྱི་གནམ་མེད་ས་མེད་ག་ནི་ཡང་མིན་ནུག་ལགས། སི་མེནཊ་རྐྱངམ་ཅིག་སྦེ་མིན་ནུག། ཏེ་ནི་ག་ར་ང་བཅས་ར་མི་སེར་གྱིས་འབད་དགོ་འབད་བའི་སྒང་ལས་ཏེ་ནི་འབད་མ་ཚུགས་ལགས། ཏེ་སའི་ཐོག་ཁ་ལས་ཕར་ཛ་ལེ་ནི་བསྒོར་བཞག་སྦེ་འབད་བའི་སྒང་ལས་ཏེ་ཕར་གྱི་ཨ་ནི་ཛ་ལེ་འོག་ལས་ཕར་དོང་སྦེ་འཛུལ་ཏེ་ད་ནི་སྒྱེད་པུ་བསུབ་སྟེ་གནམ་ར་མ་མཐོང་ལགས། དེ་བཟུམ་སྦེ་རྒེད་འོག་དེ་ནང་གི་གཞན་མི་མི་སེར་ཚུ་གི་བྱཱ་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དཔ་ཨིན་མས། ཏེ་མི་ཚུ་བྱཱ་སེམས་ཅན་ཚུ་གི་ཁ་ལུ་ཤོར་དོ་ཡོད་པའི་ཁར་ད་རུང་བྱཱ་རྔ་ནི་གི་འཕྲུལ་ཆས་ལངམ་སྦེ་མེདཔ་ལས་དེ་གིས་བྱཱ་བསྡུ་ནི་གི་དུས་ཚོད་འཕྱིད་དོ་ཡོདཔ་ཨིན་མས། ད་རུང་མི་ཚུ་གིས་དེ་སྦེ་འཕྲུལ་ཆས་མ་ལང་པའི་དཀའ་ངལ་འདི་ཡང་འཕྲུལ་ཆས་ཚུ་ན་ཧིང་བཟུམ་སྦེ་རྒེད་འོག་གིས་འཛིན་སྐྱོང་འཐབ་ནི་མེན་པར་སོ་ནམ་འཕྲུལ་ཆས་ལས་འཛིན་གྱི་དབང་ཚད་ལེན་ནི་འདི་གིས་ཨིན་ཟེར་བཤད་ཅི། ལོ་རྒྱུས་ཅིག་ཁ་ཐུག་ལས་སླབ་ད་པ་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་ཟེར། གཞུང་ལྟེ་བ་གི་ཁ་ཐུག་ལས་ཏེ་ཏི་རུ་ཐེར་འབུམ་ཐེར་འབུམ་སྦེ་བཏང་ཡི་ཟེར་གྱི་ལོ་རྒྱུས། ཏེ་ནཱ་ནཱ་ཐད་ར་ལཱ་དུང་འཁོར་རེ་མེད་ག་ལས་ཏེ་མ་པ་ལས་ར་ཏེ་འཕྲུལ་འདི་ཐོབ་ཐངས་མིན་ནུག་ལགས། ད་ཨ་ནི་ཅིག་ག་དེ་སྦེ་ཨིནམ་ན་ཅིག་ཏེ་རྒེད་འོག་སྦུག་ན་མ་ཚུགས་ཀ་ཏེ་རྒེད་འོག་དང་རྫོང་ཁག་འདི་ཅིག་ང་བཅས་ཀྱི་སེམས་ལས་འབད་བ་ཅིན་ཏེ་མི་སེར་གྱི་ཞུ་ཚིག་ངོ་མ་ཅིག་ཨ་ནཱ་ཨིན་ཟེར་མནོ་དོ་མི། ཏེ་ད་ཨ་ནི་བཟུམ་སྦེ་ཏེ་ད་རེས་ཀྱི་ཐད་ཁར་ལས་ཞུཝ་ད་ག་ནི་ཏེ་ཁོང་ལུ་དབང་ཚད་མིན་ནུག་ལགས། ཏེ་ང་བཅས་ཀྱི་རྒེད་འོག་བ་ཟི་ལ་བར་ན་འཛུལ་ཞིནམ་ད་ཏེ་དེ་ནང་ལུ་སྟབས་མ་བདེཝ་ཅིག་ག་ཅི་བཟོ་ད་པས་ན་ཟེར་བའི་དོགས་པ་འདི་ཏེ་ང་བཅས་མི་སེར་སྤྱིར་བཏང་ག་ར་ལུ་ཕོག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ནཱ་གི་ཏེ་དཀའ་ངལ་འདི་སེལ་དགོཔ་བཟུམ་ཅིག་འབད་བ་ཅིན་ཏེ་མེ་ཤིན་འདི་ཏེ་ངེས་པར་དུ་དགོ་པས་ཟེར་ཞུ་ནི་ལགས། ཏེ་རྫོང་ཁག་ནང་འཕྲུལ་ཆས་མ་ལང་པའི་དཀའ་ངལ་ལུ་བརྟེན་ཁ་ཙ་སོ་ནམ་འཕྲུལ་ཆས་ལས་འཛིན་གྱིས་རྫོང་ཁག་སོ་ནམ་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་ཕྱད་ཡོདཔ་ཨིན་མས། དེ་སྒང་སོ་ནམ་འཕྲུལ་ཆས་ལས་འཛིན་གྱིས་སེམས་ཅན་གྱི་གནོདཔ་བཀལ་སའི་ས་གནས་དང་བྱ་ཚུ་འདི་མེདཔ་འགྱོ་ནི་གི་ཉེན་ཁ་ཡོད་ས་ལས་འཕྲུལ་ཆས་ཚུ་ཉིནམ་དག་པ་ཅིག་ནང་བྱིན་འོང་ཟེར་སླབ་ནུག། དེ་བཟུམ་སྦེ་ད་ལས་ཕར་ས་གནས་ཚུ་ནང་བྱ་མངག་ནི་གི་འཕྲུལ་ཆས་ཚུ་དྭངས་གསལ་དང་འདྲ་མཉམ་སྦེ་བྱིན་ནི་གི་དོན་ལས་ལས་སྡེ་འདི་ཚུ་གི་བར་ན་ཚོགས་ཆུང་གསརཔ་ཅིག་ཡང་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རམ་སྦྱར་རྒེད་འོག་ནང་རྫོང་གསར་འཇམ་དབྱངས་མཁྱེན་བརྩེ་དང་སྤྲུལ་སྐུ་མཆོག་སྤྲུལ་འཇིགས་མེད་བསྟན་འཛིན་གྱིས་པད་གླིང་ཆོས་འཁོར་གྱི་དབང་ལུང་དབུ་བཞུགས་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལྔ་ལྷགཔ་ཅིག་འཛོམས་ནུག། ཏེ་བདུན་ཕྲག་གཉིས་ཀྱི་དབང་ལུང་འདི་ཡང་ཧེ་མའི་གཟའ་ཕུརཔ་ལས་ཚོགས་ནི་འགོ་བཙུགས་ཡོདཔ་ཨིན་མས། ཏེ་དེ་བཟུམ་གྱི་དབང་ལུང་ཅིག་སྤྱི་ལོ་2013ལུ་བར་མཚམས་ལུ་གནང་ཡོདཔ་ད་ད་རེས་ཀྱི་པད་གླིང་ཆོས་འཁོར་འདི་ཁྲོམ་དབང་དང་མཎྜལ་ཚུ་ཕུལ་ཏེ་གྲོལ་གནང་ནི་ཨིན་མས། བདུན་ཕྲག་གཉིས་དེ་ཅིག་གི་ཧེ་མ་ཏེ་ཆུ་རུད་ཤུགས་སྦེ་ཐོན་མི་ལས་བརྟེན་ཏེ་བསམ་རྩེ་འདན་ཆུ་ཁའི་མི་སེར་སྟོང་ཕྲག་བཞི་དེ་ཅིག་ལུ་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་འདུག། ཏེ་མི་སེར་དེ་ཚུ་གི་ཁྱིམ་དང་ས་གཞི་ཚུ་ག་ར་མེདཔ་བཏང་ཡོདཔ་མ་ཚད་ས་གནས་དེ་ཁའི་ཟམ་དང་སྣུམ་འཁོར་ལམ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་དེ་ཚུ་ག་ར་མེདཔ་བཏང་དཔ་ལས་ཏེ་དེ་ཚུ་ལོག་རྐྱབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་རོང་ཆུ་ཚུ་ཆུང་སུ་ཐལ་ཏེ་ཡོདཔ་ལས་མི་ཚུ་ཆུ་བརྒལ་ཏེ་ཁོང་རའི་ཁྱིམ་ནང་འགྱོ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཨ་མོ་ཆུ་གི་ཟམ་འདི་ཆུ་རུད་ཀྱིས་ཆག་ད་པའི་ཤུལ་ཨ་ནི་གནས་སྐབས་ཀྱི་བ་ཟམ་འདི་ཁག་ཆེཝ་ཅིག་སྦེ་ཐོན་ནུག། ཏེ་ད་རེས་མི་ཚུ་འདན་ཆུ་ཁ་རྒེད་འོག་ལྟེ་བ་ཚུན་དུས་ཡུན་ཆུ་ཚོད་5དེ་ཅིག་ཁ་གྱེན་འཛེགས་ཏེ་འགྱོ་དགོ་པའི་ཁར་ཁུར་ཆ་ཚུ་སྒལ་པར་འབག་སྟེ་འགྱོ་དགོཔ་ལས་གནས་སྟངས་འདི་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། དེ་བཟུམ་སྦེ་ཆུ་རུད་འདི་གིས་འཁོར་ལམ་རྩི་ནག་བཏང་ཡོད་མི་འདི་ཚུ་ཆག་ད་པའི་ཤུལ་ལུ་མི་ཚུ་ཐ་ན་རྐང་སྟོང་སྦེ་ལམ་འགྱོ་ནི་ལུ་ཡང་དཀའ་ངལ་བྱུང་དོ་ཡོདཔ་ཨིན་མས། ད་རུང་ཆུ་རུད་འདི་གིས་ཞིང་ཆུ་གཡུར་བ་དང་འཐུང་ཆུའི་རྐ་ཚུ་ཡང་མེདཔ་བཏང་དཔ་ལས་འདི་ཚུ་ལོག་སྟེ་ཧེ་མ་བཟུམ་སྦེ་བཟོ་ཚུགས་པར་ལོ་ངོ་དག་པ་ཅིག་འགོར་ནི་ཨིནམ་ལས་ཚ་གྱང་སྦོམ་སྦེ་ར་ཡོད་ཟེར་བཤད་ཅི། रोडहरू सबै ब्लक भएर ང་བཅས་ཀྱི་ལམ་འདི་ག་ར་མེདཔ་བཏང་ད་ཡི། ཆུ་དུང་འདི་ཚུ་ཡང་ག་ར་ར་རོ་ཚུ་གིས་གང་སྟེ་ཆུ་འཁོར་ལམ་བདའ་སྟེ་ཐོན་མི་དེ་གིས་ལམ་བདའ་སྟེ་ག་ར་མེདཔ་བཏང་ཚར་ཡི། དེ་མ་ཚད་ང་བཅས་ཀྱི་ཁྱིམ་དང་ས་གཞི་དེ་ལས་བྱ་གཞི་འདི་ཚུ་ཆ་མཉམ་ར་མེདཔ་བཏང་ད་ཡི། ཏེ་ང་བཅས་ཀྱིས་རྩ་འགེངས་ཏེ་ལཱ་འབད་དེ་གྲུབ་འབྲས་ག་ནི་ཡང་མེདཔ་ཅིག་ལུ་འགྱུར་སོ་ཡི། ཐ་ན་སྨན་ཁང་ནང་འགྱོ་ནི་གི་དོན་ལས་ལམ་ཅིག་ར་མེདཔ་མ་ཚད་ཁྱིམ་ལ་ལུ་ཅིག་འདི་མི་ར་སྡོད་མ་བཏུབ་སྦེ་ཐལ་སོ་ནུག། मान्छेहरूको बस्नु नहुने भएको छ घरहरू। ཁྱིམ་ཡང་ག་ར་ནང་ན་བྱེམ་ཟེ་ཏེ་རྡོ་འདི་ཚུ་ཟེ་ག་ར་ཨ་ནི་སྦེ་གང་ཚར་ཡི། ཏེ་ཨ་ནི་ལས་མར་ད་ནི་ཨ་རིང་ཡོད་པས་ལགས། ཨ་རིང་བཟུམ་ཅིག། ཏེ་ཨ་ནི་ཨ་རིང་འདི་ཏེ་ཆུ་མེད་ནི་འདི་གིས་ང་བཅས་ག་ར་ཚོད་བསྲེ་གི་སྦེ་ཞིང་སྦེ་བཟོ་སྟེ་བཞག་ཡོད་པ་ལགས། ག་ར་སྤུབས་སྦེ་ཏེ་ཆུ་གིས་ཐམ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་རིང་ནང་སྡོད་མི་ཨ་ནི་བྱེམ་དང་རྡོ་འདི་ཚུ་ག་དེ་སྦེ་བཏོན་དགོ་ནི་ཨིན་ན། འདན་ཆུ་ཁ་རྒེད་འོག་གི་ནང་ན་ཡོད་པའི་གི་སོ་ནམ་ཞིང་ལམ་འདི་ཚུ་འདི་ཏེ་ག་ར་མེདཔ་བཏང་སྦེ་ད་ལྟོ་ང་བཅས་ཀྱིས་བཅོ་ཁ་རྐྱབ་མ་ཚུགས་པའི་གི་གདོང་ཁར་ལྷོད་དེ་ཡོད་ཟེར་ཞུ་ནི་ལགས། ད་རྐྱེན་ངན་གྱི་ད་སྙན་ཞུ་འདི་ཚུ་ད་ལྟོ་ང་བཅས་ཀྱིས་འཕྲོ་མཐུད་དེ་ཕུལ་ག་ར་ཡོད་ཟེར་ཞུ་ནི་ལགས། གཞུང་གི་འགོ་དཔོན་འདི་ཚུ་གིས་ང་བཅས་ཀྱི་རྐྱེན་ངན་འདི་ཞིབ་དཔྱད་གནང་སྟེ་གི་སྦེ་ཏེ་མི་སེར་འདི་ཚུ་ལུ་ཏེ་ནཱ་ལས་ཆུ་རུད་འདི་ལས་ཐོན་པའི་གི་དཀའ་ངལ་འདི་ལས་ཏེ་རྒྱབ་སྐྱོར་གནང་ཚུགསཔ་ཅིག་འོང་ཟེར་བའི་གི་རེ་བ་འདི་ཏེ་ང་ ཏེ་ད་རེས་རྒེད་འོག་འདི་ནང་ལྷོད་དེ་བལྟ་བའི་སྐབས་ཆུ་རུད་ལས་བརྟེན་གནོད་སྐྱོན་ག་དེ་སྦེ་ར་བྱུང་ཡི་ག་ཆུ་རུད་ཀྱིས་རག་རོག་གང་སྟེ་ཡོད་མི་དང་མི་སེར་ཚུ་ལུ་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་མི་ལུ་བལྟ་སྟེ་ཧིང་སངས་ས་སྦེ་ཤེས་ཚུགས་པས། ཏེ་སྤྱི་ཟླ་འདི་གི་སྤྱི་ཚེས་5ལུ་ཆུ་རུད་སྦོམ་སྦེ་ར་ཐོན་མི་འདི་གིས་དཀའ་ངལ་དང་གདོང་ལེན་ཚད་མེདཔ་ཅིག་བྱུང་ཡོདཔ་མ་ཚད་ད་ལས་ཕར་ཡང་གནས་སྟངས་འདི་ག་ཅི་བཟུམ་ཅིག་ལུ་འགྱུར་འོང་ག་ཟེར་བའི་ཚ་གྱང་ལང་དགོཔ་བྱུང་ནུག། ཨིན་རུང་ས་གནས་ཀྱི་མི་སེར་ཚུ་གིས་སེམས་དཔའ་མ་ཞུམ་པར་ཁོང་རའི་མི་ཚེ་གནས་སྟངས་ཡར་དྲག་གཏང་ནི་གི་དོན་ལས་མནོ་བསམ་སྒྲིང་སྒྲི་སྦེ་བཏང་སྟེ་ལཱ་ཚུ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་ཀི་ལེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དི་ཝ་ལི་འདི་ལྷ་དང་ལྷམོ་ཚུ་ལུ་མེ་ཡི་མཆོད་པ་ཕུལ་ཏེ་ཏེ་མི་ཚེ་ནང་ལཱ་ག་ཅི་འབད་རུང་ལེགས་ཤོམ་འགྱོ་བཅུག་ཟེར་བའི་གསོལཝ་བཏབ་ནི་གི་དུས་སྟོན་ཁག་ཆེ་ཏོག་ཏོ་ཅིག་སྦེ་བརྩིཝ་ཨིན་མས། ཏེ་རྒྱལ་ཁབ་ཀྱི་ས་གནས་ཁག་ལས་ཕར་དུས་སྟོན་འདི་བརྩི་སྲུང་འབད་དོ་ཡོད་མི་དང་བསྟུན་སྐད་ཤུགས་སྦེ་རྐྱབ་མི་དང་ཏེ་མེ་རྫས་འདི་ཚུ་བཀལ་དོ་ཡོདཔ་ལས་དེ་གིས་མི་ཚུ་ཕྱི་རུ་ཞག་ལེགས་ཤོམ་སྦེ་ཉལ་མི་བཅུག་དོ་ཡོདཔ་སྦེ་བཤད་ཅི། དི་ཝ་ལི་གི་དུས་སྟོན་འདི་བརྩི་སྲུང་འབད་ཡོད་མི་དང་བསྟུན་ཁྲོམ་ཁའི་ཚོང་ཁང་ཚུ་ནང་ལས་ཕར་མེ་རྫས་འདི་ཚུ་བཙོང་ནིའི་དོན་ལུ་བརྩེགས་ཏེ་བཞག་ས་མཐོང་ཚུགས་པས། དེ་མ་ཚད་མེ་རྫས་དང་མེ་ཏོག་ཡལ་ཆེམ་ཚུ་བཙོང་ནི་གི་དོན་ལས་གནས་སྐབས་ཀྱི་ཚོང་ཁྱིམ་འདི་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་མི་མང་ལུ་མེ་རྫས་འདི་ཚུ་ལག་ལེན་འཐབ་མ་གནང་ཟེར་བའི་གསལ་བསྒྲགས་ཅིག་འབད་ནུག། ཨིན་རུང་ཐིམ་ཕུག་ལུ་སྡོད་མི་ཚུ་གིས་སླབ་མིའི་ནང་གནམ་ནུབ་མོ་ཨ་ནི་མེ་རྫས་འདི་ཚུ་སྐད་ག་ནི་བ་ཤུགས་ཆེཝ་ལས་ཞག་ལེགས་ཤོམ་སྦེ་ཉལ་མི་བཅུག་པས་ཟེར་ཨིན་མས། ཨ་ནི་པ་ཏྲ་ཀ་བམ་འདི་ཨ་ཙི་ཅིག་སྟབས་ཅིག་མ་བདེ་ཁག་ཁ་ཅིག་འབད་དགོ་པས་མནོ་ཞུ་ནི་སྦེ་ལགས། བཀག་ཐབས་ཅིག་ཡོད་པ་ཅིན་ད་ནི་ཕྱི་རུ་ཆུ་ཚོད་6ལས་འཇིགས་ཞིནམ་ད་ཆུ་ཚོད་9ཐམ་ཕྱེད་དང་11 11ཚུན་ཚོད་ཨ་ནཱ་སྦེ་སྡོདཔ་མས་ལགས། ཁོང་གིས་ཏེ་ག་འབད་རུང་ཨ་ཙི་ཅིག་སྟབས་མ་བདེ་ཁག་ཁ་ཏེ་སྦོམ་ར་འདུག་ལགས་ང་བཅས་ནཱ་ལུ། ང་བཅས་ཧང་སྟོང་སྦེ་ལོང་ཐོན་མས་ལགས། ཝའི་ག་ཅི་འབད་ག་ཟེར། ཨ་ནི་འབདཝ་ད་ལུ་ཨ་ནི་ཁོང་གིས་དི་ཝ་ལི་ཨིན་ཟེར། པ་ཏྲ་ཀ་བམ་ཨ་ནི་པ་ཏྲ་ཀ་བམ་ཟེར། གནམ་མེད་ས་མེད་སྐད་རྐྱབ་སྦེ་ང་བཅས་ཧང་སྟོང་སྨོ། ཨ་ནི་ཨ་ཙི་ཙི་མི་བཏུབ་པས་ཟེར་མནོཝ་མས་ལགས། ཨ་ནི་འདི་མ་པ་ལས་འབད་ད་མ་ཤེསཔ་ཅིག་སྦེ། ཏེ་ཨ་ནི་ཐུན་ཚོད་ཁ་འབད་རུང་ཨ་ནི་འདི་ཨ་ཙི་ག་ཟེར་བ་ཅིན་ཁོང་གིས་འབད་རུང་ཨ་ནི་མི་འདི་མི་ངནམ་འདི་ག་ཨིན་ན། ཨ་ནི་ཚུ་བཟུང་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས། འགོ་དཔོན་ཚུ་གིས་འབད་རུང་མེ་རྫས་འདི་བཟུམ་ཚུ་ཚོང་འབྲེལ་འཐབ་ནི་ཚུ་གི་ཐད་ཁར་ཁྲིམས་ལུགས་ཚུ་ག་ནི་ཡང་མེད་ཟེར་བཤད་ཅི། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འབད་བ་ཅིན་མེ་རྫས་ནང་འདྲེན་འབད་ནི་འདི་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་བཀོད་རྒྱ་དང་འཁྲིལ་ཏེ་ར་བཀག་འཛིན་འབད་དོ་ཟེར་ཨིན་མས། དེ་དང་གཅིག་ཁར་ཁྲིམས་སྲུང་འགག་སྡེ་གིས་འབད་བ་ཅིན་འདི་ཚུ་བཙོང་མི་དང་ལག་ལེན་འཐབ་མི་གི་ཐད་ཁར་ལྟ་རྟོག་ཚུ་འབད་དོ་ཟེར་ཨིནམ་ད་ལག་ལེན་འཐབ་མི་འདི་ཚུ་ངོས་ལེན་འབད་བ་ལུ་ཁྲིམས་ལུགས་ཚུ་ག་ནི་ཡང་མེདཔ་ལས་ཁྲིམས་ལུགས་བསྟར་སྤྱོད་འབད་ནི་འདི་ལཱ་ཁག་འདུག་ཟེར་ཨིན་མས། ཨིན་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སླབ་མིའི་ནང་དེ་བཟུམ་གྱི་སྟབས་མ་བདེཝ་བཟོ་མི་འདི་ཁྲིམས་ལུགས་དང་འཁྲིལ་ཏེ་སེལ་ཚུགས་ཟེར་ཨིན་མས། ཏེ་དུས་སྟོན་འདི་མི་ལེ་ཤ་ཅིག་གིས་དགའ་སྤྲོ་དང་བཅསཔ་སྦེ་བརྩི་སྲུང་འབད་དོ་ཡོད་རུང་དབང་འཛིན་ཚུ་གིས་དུས་སྟོན་བརྩི་སྲུང་འབད་བའི་སྐབས་ཉེན་སྲུང་ཡོདཔ་སྦེ་དང་ཉེ་འདབས་ཀྱི་མི་ཚུ་ལུ་གནོད་པ་མེདཔ་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་ལུ་ཡོད་པའི་དྲག་ཚོགས་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གིས་ཁོང་རའི་སྒྱུ་རྩལ་ཚུ་ཐིམ་ཕུག་ལུ་འགྲེམས་སྟོན་འབད་བའི་བསྒང་ར་འདུག། ཏེ་འགྲེམས་སྟོན་ལས་རིམ་འདི་ཡང་ཨ་ནི་པདྨ་བདེ་སྐྱིད་ཟེར་མི་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་བཟོ་ནིའི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། སྐྱེས་ལོ་25ལང་མི་ར་ཀེཤ་ག་ལེ་འདི་ཀླད་པའི་ནད་གཞི་ཡོད་མི་ཅིག་ཨིན་རུང་ཚོན་བཏང་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་འབདཝ་ལས་ལོ་15ལས་ར་ཚོན་བཏང་ནི་འགོ་བཙུགས་ནུག། ཏེ་ཁ་ཙ་ཏཱ་ར་ཡ་ན་གཞི་ཚོགས་ནང་སྦེ་འགོ་འདྲེན་འཐབ་མི་འགྲེམས་སྟོན་འདི་ནང་ཁོ་གིས་བསྡུ་སྒྲིག་འབད་དེ་ཡོད་མི་རང་ལུགས་དང་དེང་སང་གི་སྒྱུ་རྩལ་དང་རི་མོ་ཚུ་འགོ་དང་པ་གསལ་སྟོན་འབད་ནུག། ར་ཀེཤ་གིས་ཤར་ཕྱོགས་ཁ་ཐུག་གི་ས་གནས་མཛེས་ཏོག་ཏོ་དང་རང་ལུགས་ལམ་སྲོལ་དེ་ལས་མཛེས་ཆ་དང་ལྡནམ་སྦེ་ཡོད་མི་རང་བཞིན་གནས་སྟངས་དང་འབྲེལ་བའི་པར་རིས་ཚུ་བྲིས་ཏེ་འདུག། ཏེ་ཁོ་གིས་ན་ཧིང་དཔེ་ཁང་འདི་ནང་ལས་ལྷ་བྲིསཔ་སྦེ་མཐར་འཁྱོལ་བའི་ཤུལ་ད་རིས་ནངས་པ་དཔེ་ཁང་འདི་ནང་ར་ལཱ་འབད་དོ་ཡོདཔ་ཨིན་མས། ང་གི་མི་ཚེ་ནང་འབད་བ་ཅིན་ང་བཅས་ཨ་ནི་རང་རང་ངོ་གི་དེ་ལས་ཨིན་ལགས། ཨ་ནི་ད་ཨ་ནི་དེ་ལས་རོགས་ཡོད་མི་འདི་ཚུ་ནང་ལས་ཨ་ནི་འབད་བ་ཅིན་ཏེ་ཕར་ལས་ཤོར་ཚུར་ལས་ཤོར་ཟེར་སླབ་སྦེ་དེ་ལས་ང་བཅས་ཨ་ནི་འབད་ནི་ཡོད་ལགས། སྤྲོ་བ་འདི་ལེགས་ཤོམ་ཡོད་ལགས། དེ་འབདཝ་ད་ཨ་ནི་ལགཔ་གིས་ཨ་ནི་མ་བཏུབ་པ་ཙམ་ཅིག་ནང་ང་ཨ་ནི་ཅིག་ཙམ་ཅིག་ནང་། ར་ཀེཤ་བཟུམ་སྦེ་ར་གཞན་མི་སྒྱུ་རྩལ་མཁནམ་འདི་ཚུ་གིས་ཡང་འགྲེམས་སྟོན་འདི་གི་སྐབས་ཁོང་རའི་སྒྱུ་རྩལ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་ཁོང་རའི་ལཱ་དང་རིག་རྩལ་ཚུ་ལུ་བལྟ་སྟེ་ངལ་རངས་དང་དཔའ་ཉམས་སྐྱེ་ཚུགས་པའི་རེ་བ་ཡོདཔ་སྦེ་བཤད་ཅི། རྒྱལ་ས་ལྟེ་བ་ལུ་འབག་སྦེ་ནཱ་ལུ་ད་ཚོང་འབྲེལ་འབད་ཐངས་ཡང་ ད་ནཱ་ལེ་ཤ་འདུག་ལགས། གོང་ཡང་ཏོག་ཏོ་འདུག། ནཱ་ལུ་ཏེ་མི་ཡང་ནཱ་ལུ་མ་འདྲཝ་མ་འདྲཝ་ལེ་ཤ་འདུག། ཨ་ནི་འདི་ཚུ་དང་གཅིག་ཁར་ཚོང་འབྲེལ་ག་དེ་སྦེ་འབད་ནི་ཨིན་ན། ཐ་ན་ལུ་ད་གོང་ཅིག་རྐྱབ་ནི་གི་འབད་དེ་འབད་ཟེར་ཅི་རུང་ཨ་ནི་འདི་ཚུ་ག་ར་ནཱ་ཁྲོམ་ཁ་ལུ་འབད་འབདཝ་ད་ལུ་ཁོང་གིས་ཤེས་ཚུགས་ཟེར་མནོ་སྟེ་གིས་ཨ་ཙི་ཅིག་འབད་རུང་ཁོང་ལུ་ད་མི་དྲག་ག་ཟེར་མནོ་སྟེ་ང་བཅས་ནཱ་ཐིམ་ཕུག་ལུ་འབག་དགོ་མི་འདི་དམིགས་ཡུལ་འདི་ཅིག་ཨིན་ལགས། འགྲེམས་སྟོན་ལས་རིམ་འདི་ཡང་Opening Your Heart to Bhutan ཟེར་མི་ཡུ་ཀེ་ལས་ཨ་ནེ་པདྨ་བདེ་སྐྱིད་ཀྱིས་གཞི་བཙུགས་འབད་མི་གྲོགས་རམ་ཚོགས་པ་གིས་རྒྱབ་སྐྱོར་འབད་ནུག། ཏེ་ལས་རིམ་འདི་ནང་ལས་ཐོབ་པའི་འོང་འབབ་དེ་གིས་ཤུལ་ལས་ཡང་དེ་བཟུམ་མའི་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་མ་ཚད་སྒྱུ་རྩལ་མཁནམ་ཁོང་རའི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་འཛིན་ལཱ་ཁག་དུས་སྟོན་ཐེངས་བརྒྱད་པ་བརྩི་སྲུང་འབད་ནིའི་དོན་ལས་གྲ་སྒྲིག་ཚུད་དེ་འདུག། བདུན་ཕྲག་གཉིས་དེ་ཅིག་གི་ཧེ་མ་ཆུ་རུད་ཤུགས་སྦེ་ཐོན་མི་ལས་བརྟེན་བསམ་རྩེ་བདེ་འཇོ་ཁའི་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། བཀྲ་ཤིས་སྒང་བྲག་མཚོ་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གིས་ཁོང་རའི་སྒྱུ་རྩལ་ཚུ་ཐིམ་ཕུག་ལུ་འགྲེམས་སྟོན་འབད་བའི་བསྒང་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་རྒྱལ་ཁབ་ཀྱི་ས་ཁ་མཐོ་ས་ལས་ཕར་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ད་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9་པའི་ཚེས་2་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རིམ་གྲོ་འབད་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོ་མིའི་ཞབས་ས་བཅར་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་5་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་3་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཨ་ལོའི་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོ་ཡི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་Subordinated Debt Series 4ཟེར་མི་ལམ་ལུགས་ཐོག་ལས་མི་སེར་སྤྲོ་བ་ཡོད་མི་ཚུ་ལས་སྤྱི་ཟླ་10པའི་སྤྱི་ཚེས་20ལས་སྤྱི་ཟླ་11པའི་སྤྱི་ཚེས་4ཚུན་འབྲུག་གི་དངུལ་ཁང་ནང་ལུ་དངུལ་ཀྲམ་ས་ཡ་1500སྐྱིན་འགྲུལ་བཏང་གནང་ཟེར་ཨིན་མས། དེ་ཡང་ལོ་ངོ་10གྱི་རིང་ཨིནམ་ད་དངུལ་ཁང་གི་ཧོངས་ལས་གཞི་བཙུགས་འབད་མི་ཚུ་ལུ་ལོ་ལྟར་སྐྱེད་བརྒྱ་ཆ་8.5རེ་སྤྲོད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་ཚིག་འགན་ལེན་ཚུ་བརྟག་ཞིབ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77789206དང་ sonam.peldon2956@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་རྩིས་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་གནང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་འགལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་16པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་དབུ་བཞུགས་ཐོག་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་རང་ཟླ་9པའི་ཚེས་6ལས་10ཚུན་ཉིན་གྲངས་ལྔ་གི་རིང་ལུ་གནང་ནི་དང་ཚེས་11ལུ་འབྲུག་ལུགས་གཅོད་ཚོགས་སེང་གེ་རྩེ་བའི་ཚོགས་འཁོར་དང་མཁའ་འགྲོ་མ་གཅིག་ལབ་སྒྲོན་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཏེ་ད་རིས་དམིགས་བསལ་གྱི་ཏེ་ཆོས་ཕྱོགས་ཀྱི་ལས་རིམ་ཅིག་ཏེ་འགོ་འདྲེན་འཐབ་དོ་ཨིནམ་ལས་བརྟེན་ཏེ་གིས་སྦེ་ལས་རིམ་འདི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་འདི་ཡང་གཙོ་བོ་ར་ཏེ་ང་བཅས་ར་ཏེ་ཀ་ལ་ཅཀྲ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་Global Peace Prayer Festival འདི་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་སྦེ་ཏེ་ཚོགས་གནང་ནི་ཨིན་མས་ཟེར་ཞུ་ནི། དེ་ཡང་ཏེ་སྐྱབས་རྗེ་རྗེ་མཁན་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་ཏེ་དབུ་མཛད་དེ་གིས་སྦེ་འཛམ་གླིང་ནང་ལས་ར་ང་བཅས་ར་ཏེ་བླ་ཆེན་ཏེ་100དེ་ཅིག་གཅིག་ཁར་འཛོམས་ཏེ་གིས་སྦེ་ཏེ་དེ་སྦེ་ཚོགས་གནང་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ལས་རིམ་ནང་ལུ་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་དྲག་ཤོས་ཀརྨ་ཨུ་ར་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་ང་བཅས་ནཱ་ལས་མར་ཕུལ་དོ་ཟེར་ཞུ་ནི། ད་དང་པ་ར་ནཱ་དྲག་ཤོས་ལུ་ཏེ་དྲི་བ་ཟེར་རུང་ཏེ་ད་རིས་ང་བཅས་ར་འཛམ་གླིང་ཞི་བདེ་གི་སྨོན་ལམ་འདི་ཏེ་ཐུགས་བསམ་ཅིག་ག་དེ་སྦེ་བཞེས་ཏེ་གིས་སྦེ་བློ་རིག་ཅིག་ག་དེ་སྦེ་ཏེ་བསྐྱེད་དེ་གིས་སྦེ་ད་རིས་ཏེ་ལས་རིམ་ཅིག་འགོ་འདྲེན་འཐབ་གནང་ཡི་ག་ཟེར་མི་ཅིག་ལགས། ལགས་སོ་ལགས། ཏེ་ད་འཛམ་གླིང་ཞི་བདེ་རིས་མེད་ཀྱི་སྨོན་ལམ་ཆེན་པོ་འདི་ཏེ་དབུ་བཙུགས་གནང་མི་འདི་གི་དགོངས་པ་བཞེས་མི་འདི་ང་བཅས་ཕལ་པ་ང་བཅས་བཟུམ་ཨིན་ར་མེན་ཟེར་ཞུ་ནི་སྦེ་ཨིན་ལགས། དགོངས་པ་བཞེས་མི་འདི་རུང་དཔལ་ལྡན་འབྲུག་གི་རྒྱལཔོ་རིན་པོ་ཆེ་ཨིན་པས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་འདི་བཟུམ་གྱི་ཏེ་དགོངས་པ་ཟབ་མོ་འདི་བཟུམ་སྤང་ཐོག་རྒྱ་ཆེཝ་འདི་ག་ཅི་མནོ་བསམ་བཏང་མི་ཚུགས་ལགས། ཏེ་ང་བཅས་འདི་ཕྱག་ཞུ་མི་དང་ཞབས་ཏོག་པ་ཅིག་ཨིན། ཏེ་ད་འདི་རྒྱུ་རྐྱེན་དང་ཐུགས་ཀྱི་དམིགས་པ་རྒྱ་ཆེཝ་ཨ་ནི་བཟུམ་ཏེ་བཙུགས་དགོ་པའི་གི་གནད་དོན་འདི་མི་དབང་མངའ་བདག་རིན་པོ་ཆེ་གིས་ཏེ་ཏ་རིག་4གི་དྲོ་པ་ཏེ་ནཱ་འཛམ་གླིང་ཞི་བདེའི་སྨོན་ལམ་ཆེན་པོ་གི་མཛད་སྒོ་འདི་ནང་ལུ་ཁོ་ར་ཞབས་ཀྱིས་བཅགས་ཏེ་སྦེ་ཏ་རིག་4གི་ཆུ་ཚོད་9ལུ་གསུང་ནི་ཨིན་པས་ལགས། ཏེ་དེའི་སྐབས་ལུ་ཏེ་ཕལ་པ་རང་ལས་འགོ་བཟུང་སྟེ་ཏེ་ག་གིས་ཡང་ཏེ་རང་གི་རྣ་བ་ལུ་ཐོས། ཏེ་འཛམ་བུ་གླིང་གི་ཏེ་མི་ག་གིས་ཡང་ཏེ་བརྙན་ཐུང་ནང་ལུ་གཟིགས་མི་འདི་ཚུ་གིས་ཡང་ཤེས་པས། དེ་སྦེ་ཧིང་སངས་ས་འོང་ནི་མས་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རིས་ཏེ་ང་བཅས་ར་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་གནང་བའི་གི་སྐབས་ལུ་ད་ལས་རིམ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ང་བཅས་ར་ད་ལས་རིམ་ཟེརཝ་ད་ལུ་ད་རིས་ནཱ་ཏེ་ལྕང་གླིང་མི་ཐང་ནང་ལུ་གནང་ནི་མས། དེ་ལས་ཡར་ཀུན་གསལ་ཕོ་བྲང་ནང་ལུ་གནང་ནི་མས། གཞན་སོ་སོ་ཡང་ལས་རིམ་ཡོད་པའི་གི་ལོ་རྒྱུས་ཟེར་མི་འདི་ཚུ་ག་དེ་སྦེ་ཨིན་ན་ཅིག་ཏེ་གསུང་གནང་ཟེར་ལགས། འཛམ་གླིང་ཞི་བདེའི་སྨོན་ལམ་ཆེན་པོ་གི་སྨོན་ལམ་ཆེན་པོ་གི་ཏེ་ཚེས་བཅུ་བཟུམ་ཅིག་མཚན་གསོལ་ཏེ་བཞག་ནུག་ལགས། ཏེ་འདི་ཡང་རུང་གོང་མ་དང་བློན་ཆེན་འདི་ཚུ་གིས་མཚན་གསོལ་གསོལཝ་ཨིན་པས་ལགས། ཏེ་འདི་སྤྱིར་གྱི་མཚན་ཅིག་མ་གཏོགས་པ་མཚན་ཉིད་མཚན་ཅིག་མ་གཏོགས་པ་འདི་གི་ནང་ན་ལུ་དོ་རུང་ར་ཏེ་དབྱེ་བ་ཕྱེ་སྟེ་འབད་བ་ཅིན་ལས་ཀྱི་རྣམ་པ་ལྔ་དེ་ཅིག་འདུག་ཟེར་ཞུ་ནི་མས། ཏེ་འདི་ལས་ཀྱི་རྣམ་པ་དང་པོ་འདི་ཏེ་ཏ་རིག་4ལས་ཏ་རིག་10ཚུན་ཚོད་ལགས། དབྱིན་ཟླ་11པའི་ཏ་རིག་4ལས་ཏ་རིག་10ཚུན་ཚོད་ལུ་དུས་གཅིག་ལུ་ལས་ཀྱི་རྣམ་པ་གཉིས་འདུག་ཟེར་ཞུ་ནི། དང་པ་འདི་ཡར་ཀུན་གསལ་ཕོ་བྲང་ང་བཅས་ར་སངས་རྒྱས་བཅོམ་ལྡན་འདས་སྐུ་དངོས་བཞུགས་བཞུགས་པའི་གི་སྐུ་ཡི་མདུན་ལུ་ཏེ་བརྒྱ་བཞི་ཟེར་མི་འདི་གཞུང་གྲྭ་ཚང་གི་ཏེ་རྡོ་རྗེ་སློབ་དཔོན་གྱིས་སྦེ་དབུ་བཞུགས་སྦེ་འདི་མཛད་ནི་ཨིན་པས། འདི་ཏ་རིག་10ཚུན་ཚོད་ར་ལེནམ་སྦེ། འདི་དང་དུས་གཅིག་ལུ་ལགས་ཆབས་ཅིག་ཏུ་སྦེ་ཏེ་ད་ང་བཅས་ཀྱི་ནཱ་ལྕང་གླིང་མའི་ཐང་འདི་གནམ་མེད་ས་མེད་རྒྱ་སྐྱེད་བཏང་སྟེ་ཡོད། འདི་ལུ་ཏེ་ཚོགས་ར་ཟེར་ར་ཞུ་དགོ་པས་ལགས། ད་ཆོས་ཀྱི་ཚོགས་ར་བཟུམ་ཅིག་སྦེ་སྣང་བ་དེ་སྦེ་བྱུང་སྟེ་ཡོད། རང་ལུ་འབད་རུང་ར། ཏེ་འདི་ནང་ལུ་ཏ་རིག་4ལས་10ཚུན་ཚོད་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་མཛད་ནི་ལགས། ཏེ་ད་ལས་རྣམ་པ་གཉིས་ཡར་སོ་ཡི། གསུམ་པ་གུ་ལུ་ལྷོདཔ་ད་ལུ་ཏ་རིག་11ལུ་འདི་འབྲུག་རྗེ་བཞི་པ་ཆེན་པོ་གི་ཏེ་འཁྲུངས་སྐར་དུས་སྟོན་ཨིན། འདི་འདི་ལོ་ལྟར་བཞིན་དུ་མཛད་པའི་གི་སྲོལ་ཡོད། ཏེ་དེ་ར་འབད་རུང་དུས་ཅི་ཁོ་དགུང་ལོ་70བཞེས་སྦེ་དེ་ལས་སྐུ་ཚེ་བསྐལ་བརྒྱར་བརྟན་ནི་གི་དོན་དག་ལས་ཏེ་རྒྱས་ཤིང་རྒྱསཔ་ཅིག་ཡོདཔ་བཟུམ་ཅིག་གནང་དགོ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་གསུམ་པ་ཡར་སོ་ཡི། ཏེ་བཞི་པ་གི་གུ་ལུ་ཐོནམ་ད་ལུ་ཏ་རིག་12། 13 14 འདི་ལུ་ང་བཅས་ཀྱི་གཞུང་གྲྭ་ཚང་གི་སྐྱབས་རྗེ་རྗེ་མཁན་པོ་གིས་སྦེ་དབུ་ཁྲིད་ཀྱི་ཐོག་ལས་སྦེ་ནཱ་དུས་འཁོར་གྱི་དབང་འདི་ཉིནམ་གསུམ་འབདཝ་ད་ལུ་ཉིནམ་ཕྱེད་ཀ་ཕྱེད་ཀ་ར་ཨིན་མས། དྲོ་པ་ལས་སྦེ་ཆུ་ཚོད་1་ཚུན་ཚོད་ལུ་ཉིནམ་གསུམ་གནང་ནི་མས་ལགས། དེ་ལས་ལྔ་པ་ཟེརཝ་ད་ལུ་ཏེ་དོ་རུང་ཁོ་འོ་བརྒྱལ་ལུ་མ་གཟིགས་པར་ནཱ་ཏ་རིག་15 16 17 འདི་མར་གཞིས་མི་ནང་ལུ་ཨ་ནེམ་300་དེ་ཅིག་གིས་སྡོམ་པ་གནང་ནི་གི་ལས་རིམ་ལྔ་ངོ་མ་འདི་དེ་ཅིག་ར་ཨིན་ཟེར་ཞུ་ནི་སྦེ། དེ་འབདཝ་ད་ལུ་དོ་རུང་ཟུར་གྱི་ལས་རིམ་ལེ་ཤ་ཡོད་ལགས། ཏེ་རོགས་ཕྱིའི་རྒྱལ་ཁབ་དང་གལ་ཏེ་ང་བཅས་ར་གི་བླ་ཆེན་མང་རབས་ཅིག་ཐིམ་ཕུག་ལུ་དུས་གཅིག་ལུ་ནཱ་ཏེ་འཛོམས་པའི་གི་སྐལ་བ་བཟང་པོ་འདི་ནང་ལུ་ཏེ་ལ་ལུ་གིས་དབང་ཞུ་མི་ལ་ལུ་གིས་ཆོས་ཞུ་མི་ལ་ལུ་གིས་དེ་ལས་ལེགས་བཤད་གནང་མི་ལ་སོགས་པ་ཏེ་ས་གནས་ཁག་གསུམ་བཞི་དེ་ཅིག་འདི་ནང་ལུ་ཏེ་འདི་ཉིན་ལྟར་བཞིན་དུ་གི་ལས་རིམ་ཡང་ཡོད་ཟེར། འདི་ཚུ་ང་བཅས་ཀྱི་ཝེབ་སའིཊ་ཡོངས་འབྲེལ་ཁ་བྱང་ནང་ལུ་འཚོལ་ཐོབ་ལགས། ཏེ་ནཱ་འཛམ་གླིང་ཞི་བདེ་གི་སྨོན་ལམ་གནང་བའི་སྐབས་སུ་ཡང་བམ་སྒྲུབ་ད་ལུ་ཏེ་དབང་གནང་ནི་དང་དབང་ཞུ་ནི་ལ་སོགས་པ་ཡང་འབད་ནི་གི་རྩིས་ཡོད་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལོག་སྟེ་ར་ཚར་ཅིག་ཞུ་དགོ་པས། ཏེ་ད་ལྟོ་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ད་ད་རིས་ང་བཅས་ར་ནཱ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11པའི་གི་སྤྱི་ཚེས་4ལས་17ཚུན་ཚོད་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱི་ཚེས་4ལས་10ཚུན་ཚོད་བཟུམ་ཅིག་ནང་འབད་བ་ཅིན་བརྒྱ་བཞི་བདེ་མཆོག་འདི་ཡང་ཀུན་གསལ་ཕོ་བྲང་ནང་ལུ་སྦེ་གནང་ནི་ཨིན་མས་ཟེར་ཞུ་ནི་ལགས། དེ་ལས་སྨོན་ལམ་ཆེན་མོ་འདི་ཏེ་ནཱ་ལྕང་གླིང་མི་ཐང་ནང་ལུ་ཨིན་མས་ཟེར་ཞུ་ནི་ལགས། དེ་ལས་སྤྱི་ཚེས་12ལས་14ཚུན་ཏེ་ང་བཅས་ར་ཀ་ལ་ཅཀྲ་ཟེར་དུས་འཁོར་གྱི་དབང་འདི་ད་རིས་ནཱ་ཏེ་ལྕང་གླིང་མི་ཐང་ནང་ལུ་གནང་ནི་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་དེ་ལས་ང་བཅས་ར་ཏེ་མར་ཏེ་ཚལ་ལུ་ནང་ལུ་སྦེ་ཏེ་ང་བཅས་ར་ཏེ་ཨ་ནེམ་གྱི་ཏེ་ནང་ལུ་ཏེ་སྐྱབས་རྗེ་རྗེ་མཁན་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱི་ཁ་ཐུག་ལས་སྦེ་ད་ཨ་ནེམ་གྱི་སྡོམ་པ་འདི་ཚུ་གནང་ནི་གི་ད་ལས་རིམ་འདི་ཚུ་ཁག་དེ་སྦེ་འདུག་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་གཙོ་བོ་ར་མི་སེར་གྱི་ཁ་ཐུག་ལས་ཧ་གོ་ནི་གི་དོན་ལས་ཞུ་དོ་ཟེར་ཞུ་ནི་ལགས། ད་དྲག་ཤོས་ལུ་དྲི་བ་འཕྲོ་མཐུད་དེ་ར་ཅིག་ཏེ་ཨ་ནི་ཞུ་དགོ་པས་ལགས། ད་རིས་ནཱ་བཅའ་སྒྲིག་གི་ཐད་ཁར་ལུ་འབད་བ་ཅིན་ད་དུས་ཚོད་འདི་རན་འདི་ར་འོང་དོ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ལྟ་བའི་སྒང་ལས་ལ་ལུ་ཁྱིམ་འདི་ཚུ་ད་ལྟོ་ཏེ་བཟོ་སྐྲུན་འབད་བའི་སྒང་ར་ཨིན་མས་ལགས། ག་དེ་སྦེ་ཅིག་ཚུད་ཚུགས་ག་ཟེར་མི་ཅིག་ལགས་དྲག་ཤོས། ད་བཅའ་སྒྲིག་འདི་ཏེ་ང་བཅས་འབྲུག་གཞུང་གི་གསེར་ཁྲི་ལས་མར་བཀའ་ཕེབས། དེ་ལས་འབྲུག་གཞུང་མི་རྗེ་བློན་ཆེན་དང་དེ་ལས་གཞུང་དྲུང་ཆེན་གྱི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱིས་ཐུགས་ཐག་བཅད་སྦེ་ཏེ་ཏ་རིག་དབྱིན་ཟླ་བརྒྱད་པའི་གི་ཏ་རིག་1ལས་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འབདཝ་ད་ལུ་ཟླཝ་གསུམ་ནང་ལུ་ཏེ་ཐང་པདྨའི་ཐང་འདི་ཡང་གྲུབ། གཟིགས་ར་དཀྱིལ་འཁོར་གྱི་ཁྱིམ་སྒོ་ར་ཁ་ཆབ་གསང་དེ་ལས་མི་གི་སྡོད་ནི་གི་ཨེན་ཏ་ལ་སོགས་པ་ག་ར་སྒྲུབ་དགོཔ་ཟླཝ་གསུམ་ནང་ལུ་སྒྲུབ་དགོཔ་ཨིནམ་མ་ཚད་ཏེ་ཕྱིའི་རྒྱལ་ཁབ་བླ་ཆེན་མང་རབས་ཅིག་དང་འབྲེལ་བ་འཐབ་དགོཔ་སྦེ་ཏེ་བཀའ་གནང་འབད་ཞིནམ་ལས་ཏེ་རང་བཟུམ་ཅིག་འབད་བ་ཅིན་འདི་ཏེ་བར་ན་ལས་ལཱ་འབད་མི་ཅིག་ཨིན་ཟེར་ཞུ་ནི་སྦེ། ལས་བྱེད་པ་ཅིག་ཨིན་ལགས། ཏེ་ལས་བྱེད་པ་གི་ནང་ལས་ཆུང་ཀུ་ཅིག་ཨིན། ཏེ་དེ་འབདཝ་ད་ལུ་འདི་སྒྲུབ་ནི་འདི་སྒྲུབ་འོང་། ལས་ཀྱིས་ར་སྒྲུབ་འོང་། ག་ཅི་སྨོ་ཟེར་བ་ཅིན་གསེར་ཁྲི་གི་ཐུགས་ཀྱི་དགོངས་པ་འདི་ཏེ་མི་ང་བཅས་འབྲུག་རྒྱལ་ཁབ་ནང་ལུ་མི་འགྲུབ་ཟེར་མི་ཅིག་ཡང་མེདཔ་ལས་བརྟེན་ཏེ་ཁོ་གི་བྱིན་རླབས་ཀྱི་དང་ནུས་མཐུ་ལས་བརྟེན་ཏེ་ཏེ་ད་ཉིནམ་20ནང་ག་ཅི་ཡང་འགྲུབ་ཡང་འགྲུབ་དགོ་ལགས། ཏེ་རང་བཞིན་ལྷུན་གྱིས་གྲུབ་དོ་བཟུམ་ཅིག་ཡང་ཚོརཝ་མས། ག་ཅི་སྨོ་ཟེར་བ་ཅིན་ད་ང་བཅས་འདི་ཨ་ནེ་སྦེ་ཏེ་ལས་བྱེད་པ་ཅིག་འབད་དོ་བ་ལགས། ཏེ་གཞུང་གི་བློན་ཆེན་དང་དྲུང་ཆེན་དེ་ལས་ལྷན་ཁག་དགུ་འདི་མ་ཚད་པར་འབྲུག་གི་བསྟན་སྲུང་དམག་མི་འདི་ཚུ་གཡས་ཤུལ་གཡོན་ཤུལ་སྦེ་གང་ལ་གང་དྲག་སྦེ་ཞབས་ཏོག་ཏེ་གཅིག་ཤུལ་གཉིས་ཤུལ་སྦེ་ག་ཅི་འབད་དགོཔ་ཡོདཔ་སྨོ་ཟེར་དྲི་མི་ཙང་ཙང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཕར་བཞག་སྟེ་ད་ང་བཅས་ཀྱི་བམ་སྒྲུབ་སྨོན་ལམ་ཆེན་པོ་གི་སྐབས་ལུ་ཨ་ཙི་རེ་གྱོན་གོས་འདི་ཚུ་སུན་འོང་མནོ་སྟེ་ཏེ་གོ་སྐབས་རེ་ཐོབ་པ་ཅིན་བླམ་འདི་ཚུ་གིས་དབང་གནང་དབང་ག་དེམ་ཅིག་སྦེ་དབང་གནང་ཚར་སྦེ་ས་སྟོང་རེ་ཐོན་པ་ཅིན་ཏེ་མགུར་མ་དང་འདི་ཚུ་དབྱངས་ཀྱི་མཆོད་པ་རེ་ཕུལ་དགོཔ་བྱུང་རུང་ར་ཏེ་འདི་ཚུ་ཡང་རུང་སྒེར་གྱི་ཞབས་ཏོག་རྐྱབ་མི་འདི་ཚུ་གིས་ཏེ་གང་ལ་གང་དྲག་འབད་གེ་ཟེར་ཨ་ནི་སྦེ་འབདཝ་ལས་བརྟེན་ཏེ་ སྒྲུབ་ཚུགས་ཟེར་ཞུ་ནི་སྦེ་ཨིན། ད་ད་རིས་ཨ་ནི་བཟུམ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་རྒྱལ་རབས་ནང་ལུ་ཚུད་པའི་གི་ཏེ་ཆོས་ཕྱོགས་ཀྱི་ལས་རིམ་ཅིག་མས་ཟེར་ཞུ་ནི་ལགས། ད་རིས་མི་སེར་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་མཛད་དེ་ནཱ་ཕྱག་ལཱ་འདི་ཚུ་ཡང་ལེགས་ཤོམ་སྦེ་ར་འགྱོ་དོ་ཟེར་གསུངས་འབདཝ་ད་ལུ་གནམ་མེད་ས་མེད་ཏེ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་འཛམ་གླིང་ནང་ལས་ར་ང་བཅས་ར་བླ་ཆེན་ཚུ་ཏེ་ཨ་ནི་བཟུམ་ཅིག་ཏེ་ནཱ་འཛོམས་ནི་མས་ཟེར་ཞུ་ནི་ལགས། ད་བླ་ཆེན་འབད་བ་ཅིན་ག་དེམ་ཅིག་དེ་ཅིག་འཛོམས་ཚུགས་ག། དེ་ལས་ཏེ་ང་བཅས་ར་གི་ད་མ་པ་ཨིན་ནི་འདི་གསང་སྔགས་རྡོ་རྗེ་ཐེག་པའི་གི་ཆོས་ལུགས་ཅིག་ཨིན་མས་ཟེར་ཞུ་ནི། ཨིན་རུང་རང་རང་སོ་སོ་གི་ད་འདི་ནང་ལུ་ནོན་སེཀ་ཊེ་རི་ཡན་ཟེར་ཏེ་ཆོས་འབད་ས་གི་ས་གོ་ཏེ་ཆོས་ལུགས་འདི་ཚུ་སོ་སོ་ཨིན་མས། ཨིན་རུང་བླ་ཆེན་འདི་ཚུ་ཨ་ནི་བཟུམ་གཅིག་ཁར་འཛོམས་ཚུགས་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་ཅི་ག་ཟེར་མི་ཅིག་ལགས། དཔལ་ལྡན་འབྲུག་གི་རྒྱལ་ཁབ་ཀྱི་ཏེ་དབང་ཕྱུག་བརྒྱུད་འཛིན་ལས་བྱེདཔ་རིམ་ཐེངས་གཅིག་གིས་གཅིག་གིས་གཅིག་སྨོན་ལམ་དང་ཏེ་བསོད་ནམས་ལེགས་ཤོམ་བསག་ནི་འདི་གིས་དབང་ཐང་རླུང་རྟ་ཅིག་ཡང་འདུག་པ་ལགས། ཏེ་སྐད་སྙན་གྲགས་ཅིག་ཡང་འདུག། དེ་ལས་རྒྱལ་ཁབ་ཀྱི་མི་སེར་གྱི་བསོད་ནམས་ཅིག་ཡང་ཨིན་པས། ཏེ་ཁོང་ཏེ་ད་མགྲོན་བརྡ་ཏེ་ཟླཝ་གཅིག་མང་ཤོས་ཀྱིས་ཟླཝ་གཅིག་དང་ཕྱེད་ཀ་གི་ཧེ་མ་ལས་ར་མགྲོན་བརྡ་ཕུལ་མ་ཚུགས་ལགས་ང་བཅས་ཀྱིས། ཏེ་ཕུལཝ་ད་ལུ་ཁོང་བླ་ཆེན་འབདཝ་ལས་བརྟེན་ཏེ་རང་རང་སོ་སོ་གི་མཛད་རིམ་འདི་ལོ་གཅིག་གི་ཧེ་མ་ལས་ར་བཟོ་བཏང་ནུག་པ་ལགས། ཏེ་ལ་ལུ་བཀའ་ཆོས་ཕྱི་རྒྱལ་ལས་ཕར་གནང་ནི། ལ་ལུ་ཕར་བྱོན་ནི། ལ་ལུ་རིམ་གྲོ་མཛད་ནི་གི་ལ་ལུ་སྐུ་མཚམས་ནང་ལུ་བཞུགས་ནི། ད་འདི་ཚུ་ཡང་ཏེ་ད་འབྲུག་རྒྱལ་ཁབ་ཀྱི་འབྲུག་རྒྱལ་པོ་གི་མཚན་བརྗོད་དེ་སྦེ་ཏེ་ནཱ་བྱོན་ཟེརཝ་ད་ལུ་ཁོང་ཡང་ཏེ་རྩ་ལས་ངོ་བཅར་མ་ཁུག། ཏེ་བཀའ་བཟང་སྤྱི་བོར་དུ་ཕེབསཝ་ད་ལུ་ཏེ་ཁོང་ཡང་འབྲུག་རྒྱལ་ཁབ་ཀྱི་ངོ་སོ་ཅིག་ཐུགས་ལུ་དྲན། ཏེ་ནང་པའི་གི་ཆོས་ཀྱི་རྒྱུན་མ་ཉམས་པའི་གི་རྒྱལ་ཁབ་རྩ་ཆེ་ཤོས་ཅིག་ཨིན་ཟེར་མནོ་སྟེ་ཏེ་ཁོང་གི་ལཱ་འདི་ཚུ་ཕར་ཕུད་རྐྱབ། ཁོང་གི་ལས་རིམ་འདི་ཚུ་ཡང་ཆ་མེད་བཟོ་སྦེ་ཏེ་ཨ་ནི་སྦེ་བྱོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་འབདཝ་ད་ལུ་ཏེ་ང་བཅས་ར་གིས་ཡང་ཁོང་ནཱ་བྱོན་པའི་སྐབས་སུ་ལུ་ཏེ་ག་གང་ལ་གང་འདྲ་སྦེ་བརྩི་མཐོང་ཕུལ་དགོ་ནི་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ཁོང་གནམ་མེད་ས་མེད་འདི་འབྲུག་རྒྱལ་ཁབ་ལུ་ཆ་བཞག་སྟེ་ནཱ་བྱོནམ་མས་ལགས། ཏེ་ཁྱེད་ར་གིས་ག་དེམ་ཅིག་མཁྱེན། ང་བཅས་ར་གི་སླབ་སྲོལ་འདུག། ཏེ་ལགས་ད་ཞག་གསུམ་བཞུགས་པའི་མགྱོནམ་འདི་ལྷ་དང་འདྲ་ཟེར། ཏེ་ཁོང་ང་བཅས་ར་གི་མགྱོནམ་འབད་དོ་བ་ལགས། ང་བཅས་ར་གི་མགྱོནམ་འབད་དོ་བ། དེ་གི་ནང་དོ་ལས་བླ་ཆེན་འབད་དོ་བ་ལགས། བླ་ཆེན་དང་མཁས་གྲུབ་གཉིས་ལྡན་གྱི་བླ་མ། ཏེ་རང་གི་བླམ་འདི་རང་གིས་གཙོ་ཟེར་ར་མནོ་བསམ་བཏང་འོང་། ཏེ་ད་རུང་ཏེ་བླ་མ་ལུ་ཡང་རང་གཙོ་ཟེར་མནོ་བསམ་བཏང་མི་ཡང་ཡོད་ལགས། ཏེ་དེ་ར་འབད་རུང་གཅིག་ལས་བལྟ་བ་ཅིན་ང་བཅས་ར་གི་ནང་པའི་གི་ཆོས་ཀྱི་མི་གི་བུང་འདི་འབོར་འདི་ཐིགས་པ་ཙམ་ཅིག་ར་ཨིན་མས་པ་ལགས། ང་བཅས་ར་ནང་པ་གི་འབྲུག་རྒྱལ་ཁབ་ནང་ལུ་མི་འབུམ་བཞི་དེ་ཅིག་ར་ཨིན་ལགས། དེ་རུང་ཕྱི་ཁ་ལས་ཕར་བལྟ་བ་ཅིན་ཐའི་ལེནཌ་གི་སྐྱབས་རྗེ་བཟུམ་ཅིག་འབད་བ་ཅིན་ཁོ་གི་འོག་ལུ་ནང་པ་དད་པ་ཅན་ས་ཡ་63འདུག་ལགས། རྒྱ་མི་གི་བླ་མ་གི་འོག་ལུ་འབད་བ་ཅིན་ས་ཡ་68 63 མེན་53དེ་ཅིག། དེ་བཞིན་དུ་ཏེ་ག་ར་ཏེ་ས་ཡ་40 30 ཙང་ཙང་ཨིན་པས་ལགས། ཏེ་བླ་ཆེན་ཡ་ སོག་པོ་ཨུ་རུ་སུ་རྒྱ་མི་ཀམ་བོ་ཌི་ཡ་ཝེཊ་ནམ་སི་རི་ལང་ཀ་བང་ལ་དེཤ་ཇ་པཱན་ག་ལས་རྒྱལ་ཁབ་15དེ་ཅིག་ལས་ཕེབས་དོ་ཟེར་ཞུ་ནི་སྦེ་ཨིན། ཏེ་ད་འདི་མ་ཞུ་བའི་གི་ཧེ་མ་ལུ་ཁོང་100ལྷགཔ་ཅིག་ཕེབས་དོ་ལགས། 100ལྷགཔ་ཅིག་ཕེབས་དོ། 100གི་ནང་ལས་40དེ་ཅིག་ཕྱིའི་རྒྱལ་ཁབ་ལས་ཨིན། ཏེ་འདི་གི་ལྷག་ལུས་འདི་ང་བཅས་ར་གི་ནང་གི་རྒྱལ་ཁབ་ཀྱི་ད་ལྟོ་ཁོང་གིས་ཁས་ལེན་དང་ལེན་བཞིན་དུ་ཡོད། ད་ལྟོ་འདི་གྲངས་ཀ་ཐེར་འབག་རི་སྦེ་ཞུ་མི་ཚུགས་པས། ད་ལྟོ་འདི་100དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་ད་ལྟོ་མི་འབོར་གྱི་གྲངས་ཚད་ཅིག་དད་པ་ཅན་ཁོང་རང་རང་སོ་སོ་གིས་ཞུ་དགོ་མི་འདི་ཁོང་ང་བཅས་ལས་གཅིག་ལས་བལྟ་བ་ཅིན་ཁོང་ང་བཅས་བ་སྦོམ་པས་ཟེར་ཞུ་ནི་སྦེ་ཨིན། ཁོང་གི་བླ་ཆེན་འདི་ཚུ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ནང་པ་ནང་པ་ཟེར་མི་འདི་ར་ཏེ་བདག་མེད་པ་བཟུམ་ཅིག་ཨིན་པས། ཏེ་རོགས་ཕར་མགྱོནམ་འདི་ལུ་རང་བ་ཁག་ཆེཝ་སྦེ་རང་ར་གལ་ཆེཝ་སྦེ་ཡུདཔ་ཐེངས་ཅིག་ནཱ་སྐད་ཅིག་ཡུད་ཙམ་ཅིག་ནཱ་ཕེབས་མི་འདི་ཏེ་ཁོང་བརྗེད་པར་ཕངས་པའི་གི་མྱོང་བ་ཅིག་བཟོ་དགོ་པས་མེན་ན་ལགས། འབྲུག་རྒྱལ་ཁབ་ནང་ལུ་སྡོདཔ་ད་ལུ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཁོང་ལུ་གང་ལ་གང་དྲག་བསུ་བ་དང་ མགྱོནམ་གྱིས་བདག་སྐྱོང་མཛད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འདི་ང་བཅས་ར་གིས་འབད་དང་འབད་བཞིན་དུ་ཡོད། གཞུང་གཡོགཔ་དེ་ར་འབད་ཟེར་ཅི་རུང་གླ་ཆེན་མང་དྲགས་འབད་བའི་སྒང་ལས་ལ་ལུ་ལུ་ལྷག་ལ་ལུ་ལུ་ཆད་འགྱོ་ནི་གི་ཉེན་ཁ་འདུག་པ་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ད་ང་བཅས་ར་ཏེ་དུས་འཁོར་གྱི་དབང་གི་སྐབས་ལུ་ཅིག་ནཱ་ལུ་ཏེ་ནཱ་ལྕང་གླིང་མི་ཐང་གི་ས་གོ་ནང་ལུ་མི་མང་ཧེང་སེབ་ཅིག་ད་འདི་ནང་ལུ་འཛོམས་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གི་སྐབས་ལུ་ཏེ་ང་བཅས་ར་མི་སེར་ཆ་ཁྱབ་ལུ་ཏེ་ད་ཅི་ནཱ་ཏེ་དྲག་ཤོས་ཀྱིས་གསུངས་དོ་བཟུམ་སྦེ་དམངས་རྒྱ་དང་དམངས་གཙོ་འདི་ཚུ་ཡོད་པའི་གི་ལོ་རྒྱུས་གསུངས་ཏེ་ལགས། འདི་དང་བསྟུན་པའི་གི་ཏེ་རང་རང་སོ་སོ་ང་བཅས་ར་དད་པ་ཡོད་མི་འདི་ཚུ་གི་ཁ་ཐུག་ལས་རང་ཚོགས་བསག་ནི་གི་དོན་ལས་འབད་རུང་ཏེ་འདི་ནང་ལུ་ཏེ་ང་བཅས་ར་དམངས་རྒྱ་དྲང་ནི་གི་དོན་ལས་འདི་ནང་ལུ་ཏེ་ག་ཅི་ར་ཞབས་ཏོག་ཞུ་ནི་ཡོད་རུང་འབད་ནི་གི་ས་གོ་རེ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ཡོད་ལགས། ད་འདི་མ་ཞུ་བའི་སྔོན་གོང་ལུ་ཅིག་ཞུ་དགོ་པས་ལགས། ཏེ་ད་མི་དབང་མངའ་བདག་རིན་པོ་ཆེ་གི་དགོངས་པ་ལས་བརྟེན་ཏེ་ད་ང་བཅས་ཨ་ནི་བཟུམ་ཏེ་ལྕང་གླིང་མའི་ཐང་ལུ་འཛོམས་ཚུགས་ནི་མས་ལགས། ཏེ་བླ་མ་དང་བླ་མ་མཇལ། བླ་མ་དང་སློབ་མ་མཇལ། སློབ་མ་དང་སློབ་མ་མཇལ། རིས་སུ་མ་ཆད་ཕྱོགས་ལྷུང་མེད་པའི་ཏེ་ཨ་ནི་བཟུམ་གྱི་ཐུགས་བཞེད་ཁོ་གིས་བླ་ན་མེད་པ་ཅིག་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་འབད་ནི་འདི་གིས་ང་བཅས་ཀྱིས་ཏེ་ད་རིག་འཛིན་འཇིགས་མེད་གླིང་པ་གིས་ཚོགས་གླུ་ནང་ལུ་གསུངས་དོ་བཟུམ་སྦེ་བདུད་འདུལ་ལས་མིན་བསྟན་པའི་རྡོ་རྗེ་གི་སྤུན་གྲོགས་ཟེར་ཡོདཔ་སྨོ་ལགས། རྡོ་རྗེ་གི་སྤུན་གྲོགས་ཟེར་བདུད་འདུལ་ལས་མིན་ང་ཚོའི་བླ་མ་བཞུགས་པའི་ཚོགས་ར་ནང་ཕེབས་ད་ཟེར་ཏེ་ད་ཚོགས་ར་འདི་འདི་བླ་མ་འདི་ཏེ་ད་ཏེ་བླ་མ་འདི་གི་དཀྱིལ་འཁོར་འདི་ནང་ལུ་ང་བཅས་ཀྱི་སྦུག་ན་ལུ་འཛུལ་ཞིནམ་ལས་ང་བཅས་ཆ་ཁྱབ་གཅིག་གིས་གཅིག་ལུ་ཏེ་རྡོ་རྗེ་སྤུན་གསུམ་ཡར་སོ་བ་ལགས། ཏེ་སྨིན་གྲོལ་བདུད་རྩི་གི་ཏེ་མཆོག་འདི་ཚུ་ཡང་མྱོང་སྟེ་དགའ་སྟོན་གྱི་ངང་སུ་འཇིགས་མེད་གླིང་པ་གིས་གསུངས་དོ་བཟུམ་སྦེ་ཨ་ནི་བཟུམ་ཅིག་འགྱོ་ནི་མས་ལགས། ཏེ་ཨ་ནི་གི་སྐབས་ལུ་ཏེ་གོང་ལུ་བླ་མ་འདི་ཚུ་རོགས་ཞལ་མཐུན་གནང་སྟེ་བཞུགས། མི་སེར་འདི་ཚུ་ཡང་འདི་དང་ཅོག་ར་གཅིག་སྦེ་མཐུན། མཐུན། ད་མཐུན་འདི་ཏེ་ངོ་མ་འདི་མཐུན་གྱི་དོན་དག་འདི་དང་དུ་ལེན་ཏེ་རང་གི་རྣམ་དཔྱོད་འདི་ཡར་རྒྱས་བཏང་ནི་འདི་འབད་དོ་བ་སྨོ་ལགས། འདི་གི་དོན་དག་ངོ་མ་འདི་ལགས། ཏེ་དེའི་སྐབས་ལུ་ཏེ་ད་མཐུན་བཏང་མི་གོང་ལུ་བླ་མ་ཞུ་མི་འདི་ཚུ་ལུ་ཏེ་གང་ལ་གང་དྲག་ཇ་ཕོརཔ་གང་ཅིག་ཞལ་བྱང་གང་ཅིག་ཡར་དྲང་རུང་ར་ལྟོ་བང་ཆུང་གང་ཅིག་དྲང་རུང་ར་གཅིག་ལས་བལྟ་བ་ཅིན་སླབ་སྲོལ་འདི་འདི་ཚོགས་བསགས་པའི་གི་རྒྱུ་ལུ་འགྱོ་བས་ཟེར་འདུག་ལགས། ཏེ་རྗེ་མི་ལ་རས་པ་གིས་གསུངས་མི་ནང་གི་མཁྱེན་ཏེ་ད་ཡར་རི་ལ་བཞུགས་པའི་སྒོམ་ཆེན་དང་མར་འཚོ་བ་སྐྱོང་བའི་སྦྱིན་བདག་གཉིས། སང་མཉམ་དུ་མཇལ་བའི་རྟེན་འབྲེལ་ཡོད་ཟེར་ཏེ་རང་གིས་འབད་མ་ཚུགས་རུང་ར་འབྱོར་པ་ལྡན་རུང་འདྲ་མ་ལྡན་རུང་འདྲ་ཏེ་ཏི་རུ་གཅིག་འབད་རུང་འདྲ་མང་ཇ་ཕོརཔ་གང་ཅིག་འབད་རུང་འདྲ་ཨ་ནི་བཟུམ་གྱི་སྐབས་ལུ་དྲང་ཚུགས་པ་ཅིན་ཏེ་བསོད་ནམས་གཅིག་ཏུ་བསགས་པའི་གི་རྒྱུ་ཅིག་ཨིན་པས་ཟེར་མནོ་སྟེ་ཏེ་ད་འབྲུག་གཞུང་གིས་འདི་ཇ་དྲང་ཚུགས། ཏེ་ཨ་ནེམ་ཅིག་འབད་ཚུགསཔ་ད་ལུ་འདི་ཇ་ཅིག་ག་དྲང་མི་ཚུགས་པ་ལགས། ཨ་ནེམ་ཅིག་འབད་ཚུགསཔ་ད་ལྟོ་དང་ཏེ་ཚོད་བསྲེ་ཅིག་འབད་བའི་ཚོདམ་ཅིག་འདི་ག་དྲང་མི་ཚུགས་པ། ཨིན་དེ་ར་འབད་ཟེར་ཅི་རུང་འདི་གི་གོ་སྐབས་ཅིག་ཕུལ་དགོ་པས་མི་སེར་ལུ་ཟེར་ཏེ་ད་ང་བཅས་ཀྱི་དངུལ་རྩིས་ལྷན་ཁག་དང་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཨེ་ཀའུནཊ་ཅིག་ཡང་ཕྱེ་ཡི་ལགས། ཏེ་འདི་ནང་ལུ་ཨེམ་བོབ་བི་ཨེན་བི་ལ་སོགས་པ་དེ་ལས་ཨ་ནི་ཌི་ཀེ་ག་ཅི་ཡོད་རུང་ཏི་རུ་དེ་མ་ཐག་ཏུ་བཙུགས་ཆོག་ཟེར་ཞུ་ནི་སྦེ་ཨིན་ལགས། ཏེ་ཏི་རུ་རྐྱངམ་ཅིག་བཙུགས་པ་ཡང་འདི་སྟབས་བརྒྱ་ཆ་100་འདི་བདེ་ཏོག་ཏོ་མིན་འདུག། བི་ཀོས་ལ་ལུ་ལུ་ཏི་རུ་མེད་རྒྱུ་ཡོད་པ་ལགས། ཟས་ཤིང་དང་འབྲས་ཀྱི་ཟས་ཞིམ་པོ་འདི་ཡོད་པ་ལགས། ཏེ་ཨ་ནི་འདི་མར་ཡོད་རུང་དར་ཚིལ་ཡོད་རུང་ཨེ་མར་ཡོད་རུང་ཏེ་ཡུངས་དཀར་མར་ཁུ་ཡོད་རུང་ཏེ་རང་མེ་ཏོག་ཆུང་རུང་མཆོད་པའི་རྫས་ཟེར་ཏེ་ད་ནཱ་ང་བཅས་འབད་ས་ད་འདི་གི་ལག་ལེན་འདི་དམག་འཐབ་འདི་འཐབ་མི་འདི་དོ་རུང་ར་བསྟན་སྲུང་དམག་མི་གུ་ལུ་ཕོག་ཅི། ག་ཅི་སྨོ་ཟེར་བ་ཅིན་སྟོབས་མི་ཁྲི་གཉིས་ལུ་བཟོ་ཚུགས་མི་ཁོང་རྐྱངམ་ཅིག་ལས་བརྒལ་མིན་འདུག་བློ་གཏད་ཚུགས་མི་ལགས། ཏེ་ཁོང་གིས་ནཱ་ང་བཅས་འབད་སར་སྤྲོད། ང་བཅས་ཀྱིས་ནཱ་སྤྲོད། ཡང་ནཱ་ཕྲང་ཕྲང་ར་སྤྲོད་སྦེ་ཏེ་འདི་ཐོ་བཟོ་ཐོ་བཀོད་བཟོ་ཐོ་བཀོད་བཟོ་མ་ཚད་ནཱ་དམངས་ཀྱི་སྦུག་ན་ལུ་ཏེ་ད་དཔེར་ན་དཔེ་ཅིག་འབད་བ་ཅིན་ཏེ་ནཱ་འབད་རུང་ནཱ་འབད་རུང་མི་ད་ང་གིས་དཔེ་ཅིག་སྦེ་ཞུ་ཡི། བསོད་ནམས་སྟོབས་རྒྱས་ཀྱིས་ཏེ་ད་རིས་ཏེ་ དམངས་ཁ་ལུ་ལྟོ་དང་གསོལ་ཇ་དྲང་ནི་གི་དོན་དག་ལས་ཏི་རུ་འབུམ་བཞི་ཕུལ་དགོ། ཝ་ལེགས་སྦེ་ཁོ་ཝ་དགེའོ་ཟེར་ཏེ་ཨ་ནི་སྦེ་གསུང་ནི་ཡོདཔ་བཟོ་ནི་ཟེར་ཞུ་ནི་སྦེ། ད་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་མེ་ཏོག་ཆུང་རུང་མཆོད་པའི་གི་རྫས་ཟེར་འདི་མ་པ་ཏེ་གཞུང་གི་ཁ་ཐུག་ལས་ད་རེས་ཁོང་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་མི་སེར་དམངས་ལུ་འདི་དམངས་ཇ་དང་ཏེ་ལྟོ་འདི་ཚུ་དྲང་མ་ཚུགསཔ་རྩ་ལས་ར་མེན་ཟེར། ཨིན་རུང་ཏེ་རང་རང་སོ་སོ་འདི་ནང་ལུ་ཏེ་ཚོགས་བསག་ནི་གི་དོན་ལས་གོ་སྐབས་ཅིག་ཕུལ་ཏེ་གི་སྦེ་ད་རེས་ང་བཅས་ར་མ་དངུལ་གྱི་ཐོག་ལས་སྦེ་ཨེམ་བོབ་འདི་ཚུ་གནང་འབད་རུང་བཏུབ་པས། དེ་མེན་པ་ཅིན་ང་བཅས་ར་གི་ཆུམ་ཏེ་དེ་བཟུམ་སྦེ་གི་མར་དང་ད་ཅི་ཏེ་ག་ཅི་ར་འདི་ནང་ལུ་འབག་འོང་སྟེ་གི་སྦེ་དེ་སྦེ་ཞུ་རུང་ཏེ་ཡར་ཕུལ་ནི་གི་གོ་སྐབས་འདི་ཚུ་ཡོད་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ཨ་ནི་ཞུ་དགོ་པས། ཏེ་ད་རེས་སྤྱིར་བཏང་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཏེ་གོ་སྐབས་ཅིག་ཐོབ་ག་ཟེར་མནོཝ་མས་ལགས། དུས་ཚོད་ཅིག་ཨ་ནི་བཟུམ་བྱུང་འོང་ག་ཟེར། ཏེ་ད་རེས་བླ་ཆེན་མ་ཧེ་ཟེབ་ཅིག་འཛམ་གླིང་ནང་ལུ་ཡོད་པའི་གི་བླ་ཆེན་འདི་ཚུ་ད་རེས་ནཱ་འཛོམས་སྦེ་འབདཝ་ད་ལུ་ད་ད་རེས་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ཏེ་བྱིན་རླབས་དང་དངོས་གྲུབ་དང་དེ་ལས་རེ་བ་ཅིག་ཏེ་ག་ཅི་བཟུམ་ཅིག་ར་བསྐྱེད་དོ་ག་ཟེར་མི་ཅིག་ལགས། མཇུག་ཅིག་ལགས། འབྲུག་པའི་གི་མི་སེར་གྱི་ཏེ་ཆོས་དད་ཅན་གྱི་མི་ཅིག་སྦེ་འབད་ནི་དེ་གིས་ཏེ་བླ་མ་མཇལ་ནི་དང་གནས་སྐོར་ནི་འདི་ཏེ་ཁོ་གིས་འབད་ཚུགས་པ་ཅིན་མི་ཚེ་ནང་ལུ་འདི་ཚར་གཅིག་འདི་བཟུམ་འདི་གང་ལ་གང་དྲག་འབད་དགོ་ཟེར་ཐུགས་བསམ་བཞེས་ཏེ་ཡོད་པ། ལགས། ཏེ་ད་བླ་མ་ཅིག་མཇལ་དགོ་རུང་ཏེ་ས་ཐག་རིངམོ་འགྱོ། ཏེ་འགྱོ་བའི་གི་ཤུལ་ཁ་ལུ་ཡུདཔ་ཐེངས་ཅིག་ལས་བརྒལ་མཇལ་མ་ཚུགས་པས། དེ་ར་འབད་རུང་བསམ་པ་རྫོགས་ཏེ་སྡོད་དགོ་པས་ཏེ་ལགས། གསུངས་ཏེ། ཏེ་ད་འབྲུག་རྒྱལ་པོ་གི་བཀའ་དྲིན་བླ་ན་མེད་པ་དང་ཁོ་གི་སྐུ་དང་གྲིབ་མ་ལས་བརྟེན་ཏེ་ཏེ་ད་རིས་ནཱ་ཁོང་ག་ར་ནཱ་ཕེབས་བསུ་འབདཝ་མས་ཏེ་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རང་རང་སོ་འཚོ་བ་སྐྱོང་རང་རང་སོ་གི་སྐྱིད་སྡུག་འདི་བལྟ་འབདཝ་ད་ལུ་དེ་ཁོམ་འདི་མིན་འདུག་ཟེར་ཞུ་ནི་མས། དེ་ཁོམ་འདི་མིན་འདུག། དེ་ར་འབད་རུང་ད་རིས་ཨ་ནི་བཟུམ་གྱི་རྙེད་པར་དཀའ་བའི་གི་དཀྱིལ་འཁོར་བླ་མ་གི་དཀྱིལ་འཁོར་ལགས། ཏེ་ཡིད་ཏེ་ལྷ་པུ་ར་ནཱ་བྱོནམ་ད་ལུ་ཨ་ནི་བཟུམ་གྱི་བྱིན་རླབས་ཅིག་ནང་ལུ་ཏེ་བྱིན་རླབས་བླ་མའི་བྱིན་རླབས་ཅིག་ཐོབ་འོང་མེན་ན་ལགས། ཏེ་ནཱ་ཏེ་ཐུགས་འཚེར་བ་མ་གནང་པར་བྱོན་ཟེར་ཞུ་ནི་སྦེ། ལགས། ཐུགས་འཚེར་མ་གནང་པར་བྱོན་ཟེར། ལགས་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཏེ་ཆེན་མོ་འདི་ནང་ལུ་ཏེ་Global Peace Prayer Festival ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ང་བཅས་ར་གི་སྐབས་ལུ་ཏེ་འཛམ་གླིང་རྒྱལ་ཁབ་ནང་ལས་བླ་ཆེན་མ་ཧེ་ཟེབ་ཅིག་ནཱ་ལུ་འཛོམས་ནི་ཨིན་མས་ཟེར། ཏེ་བླ་ཆེན་འདི་ཚུ་རང་རང་སོ་སོ་གི་ད་ང་བཅས་ར་གི་དཔྱེ་བཟུམ་ཅིག་འབད་བ་ཅིན་ཏེ་བཀའ་འགྱུར་རྙིང་མ་ས་སྐྱ་དགེ་ལུགས་ཏེ་འདི་ཚུ་ནང་ལས་ཏེ་བྱོན་གནང་ནི་ཨིན་མས་ཟེར་ཞུ་ནི་ལགས། ཨིན་རུང་གསང་སྔགས་རྡོ་རྗེ་ཐེག་པའི་གི་ཏེ་ཆོས་འདི་གཅིག་ཨིན་ཟེར་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཆགས་སྡང་ཕྱོགས་རིས་ག་ནི་ཡང་མེདཔ་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་སྦེ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ཏེ་ལེགས་ཤོམ་སྦེ་ར་འགྱོ་བཅུག་ནི་གི་སྨོན་ལམ་དང་གཅིག་ཁར་ལུ་ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་16པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་དབུ་བཞུགས་ཐོག་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་རང་ཟླ་9པའི་ཚེས་6ལས་10ཚུན་ཉིན་གྲངས་ལྔ་གི་རིང་ལུ་གནང་ནི་དང་ཚེས་11ལུ་འབྲུག་ལུགས་གཅོད་ཚོགས་སེང་གེ་རྩེ་བའི་ཚོགས་འཁོར་དང་མཁའ་འགྲོ་མ་གཅིག་ལབ་སྒྲོན་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། ཀུན་མཁྱེན་རོང་ཀློང་རྣམ་གཉིས་ཀྱི་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་དང་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་176305དང་17359799དེ་ལས་17960311ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་སྤྱི་ལོ་2025ལོའི་ལོ་ལྟར་མི་ཚེ་སྐྱབས་གནས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་སྤྱི་ཚེས་17དང་18ལུ་རྟ་བ་དང་བདེ་ཆེན་ཆོས་གླིང་། སྤྱི་ཚེས་19དང་20ལུ་འབྱུང་བཞི་སྣ་དང་ཀ་བ་བྱང་ས། སྤྱི་ཚེས་24ལས་25ཚུན་བ་བི་ས། སྤྱི་ཚེས་26ལས་28ཚུན་ལྕང་བང་འབྲུག་དང་ཨོ་ལ་ཁ། དེ་ལས་སྤྱི་ཟླ་12པའི་སྤྱི་ཚེས་1ལས་2ཚུན་ནོར་འཛིན་ལམ། སྤྱི་ཚེས་3དང་4ལུ་མུ་ཏིག་ཐང་དང་མཇུག་ར། སྤྱི་ཚེས་8དང་9ལུ་ལྕང་སྒང་ཁ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ལུ་ད་ དང་པ་ར་ཨ་ལུ་གསར་སྐྱེས་ཐོ་བཀོད་ཀྱི་དོན་ལུ་ཨ་ལུ་གི་གསོ་བའི་འཕྲོད་བསྟེན་ལག་ཁྱེར་ངོ་མ་དང་འདྲ་བཤུས་ཕམ་གྱི་གཉེན་ཐམ་འདྲ་དང་གསར་སྐྱེས་དྲི་ཤོག་བཀང་སྟེ་འབག་འོང་དགོ། དེ་དང་གཅིག་ཁར་རྒྱབ་མི་དང་དཔང་པོ་རེ་འཁྱིད་འོང་དགོ། གཉིས་པ་ཚེ་འདས་སོང་མི་ཚུ་ཤི་རྩིས་ཀྱི་དྲི་ཤོག་བཀང་སྟེ་གསོ་བའི་ཤི་རྩིས་ལག་ཁྱེར་གསོ་བའི་མཐུན་རྐྱེན་མེད་ས་ལུ་ཨིན་པ་ཅིན་ཤི་བའི་ལག་ཁྱེར་དང་ཚེ་འདས་ཀྱི་ངོ་སྤྲོད་ལག་ཁྱེར་དགོ། གསུམ་པ་མི་ཚེ་ནང་ལུ་བཟའ་ཚན་ཚང་སྒྲིག་ཡོད་མེད་བལྟ་ནི། བཞི་པ་མི་ཚེ་ནང་ལུ་མིང་གཉིས་ཚེ་ཚུད་དེ་ཡོད་མེད་དབྱེ་ཞིབ་འབད་ནི། ལྔ་པ་མི་ཚེ་ཡོད་རུང་མི་ངོ་གར་སོང་མེད་པའི་གི་དབྱེ་ཞིབ་འབད་ནི། དྲུག་པ་མི་ཚེ་ནང་ལུ་རང་སོའི་གནས་དུས་ཚུལ་མཐུན་ཡོད་མེད་བལྟ་ནི། བདུན་པ་མི་ཚེ་ནང་ལུ་ཕམ་གྱི་གནས་དུས་ཚུད་མ་ཚུད་བལྟ་ནི། བརྒྱད་པ་ཁྱིམ་གུང་པ་གཅིག་ནང་གི་བཟའ་ཚན་རེ་རེ་བཞིན་གྱི་མིང་ཐོ་ལྷག་སྟེ་ནང་མི་ཚང་མ་ཚང་གི་བརྡ་བརྒྱུད་འབད་ནི། དེ་འབདཝ་ལས་བརྟེན་ཏེ་རང་སོའི་ཁྱིམ་གུང་པ་རེ་ལས་བཟའ་ཚན་གཙོ་ཅན་ཅིག་དང་ཡང་ན་གོ་ཤེས་ཉན་ཤེས་ཅིག་གཤམ་གསལ་འདེམས་ཁོངས་ཀྱི་ལས་རིམ་དང་འཁྲིལ་ཏེ་ཐིམ་ཁྲོམ་ཞི་བའི་ཐོ་བཀོད་དང་མི་ཚེ་སྡེ་ཚན་གྱི་ཡིག་ཚང་ནང་ལུ་ངེས་པར་མི་ཚེ་རྐྱབ་པར་ཆད་ལུས་མེད་པར་འོང་དགོ་པའི་སྐོར་ལས་རང་འོག་གི་མི་སེར་ལུ་གོ་བརྡ་མཐིལ་ཕྱིན་སྤྲོད་གནང་། ག་དེམ་ཅིག་སྦེ་ད་རེས་ལོ་ལྟར་མི་ཚེ་མ་རྐྱབ་པར་སྣང་མེད་རྒྱབ་ལུ་བཅུག་སྟེ་བཞག་སྟེ་ཤུལ་ལས་གོང་གསལ་ལྟར་སྐྱེ་ཤིའི་ཐོ་དུས་མཐུན་མེདཔ་དང་ཨ་ལུའི་མི་ཚེ་རྩ་ལུས་ཤོར་ལ་སོགས་པའི་གི་གནད་དོན་རེ་ཐོན་པ་ཅིན་དེ་ལུ་ཐིམ་ཁྲོམ་མི་ཚེ་སྡེ་ཚན་གྱིས་ཉེན་ཁ་མི་འབག་ཟེར་ཨིན་མས། དེ་དང་གཅིག་ཁར་མི་ཚེ་རྐྱབ་པའི་གི་སྐབས་ལུ་འབྲེལ་ཡོད་མི་སེར་ཡོངས་དང་མི་སྡེའི་འཐུས་མི་ཡོངས་ཀྱིས་མཉམ་འབྲེལ་གང་དྲག་མཛད་དགོ་པའི་གི་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304 དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936 དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་Subordinated Debt Series 4ཟེར་མི་ལམ་ལུགས་ཐོག་ལས་མི་སེར་སྤྲོ་བ་ཡོད་མི་ཚུ་ལས་སྤྱི་ཟླ་10པའི་སྤྱི་ཚེས་20ལས་སྤྱི་ཟླ་11པའི་སྤྱི་ཚེས་4ཚུན་འབྲུག་གི་དངུལ་ཁང་ནང་ལུ་དངུལ་ཀྲམ་ས་ཡ་1500སྐྱིན་འགྲུལ་བཏང་གནང་ཟེར་ཨིན་མས། དེ་ཡང་ལོ་ངོ་10གྱི་རིང་ཨིནམ་ད་དངུལ་ཁང་གི་ཧོངས་ལས་གཞི་བཙུགས་འབད་མི་ཚུ་ལུ་ལོ་ལྟར་སྐྱེད་བརྒྱ་ཆ་8.5རེ་སྤྲོད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་ཚིག་འགན་ལེན་ཚུ་བརྟག་ཞིབ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77789206དང་ sonam.peldon2956@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་བཅའ་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་འགལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་16པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་དབུ་བཞུགས་ཐོག་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་རང་ཟླ་9པའི་ཚེས་6ལས་10ཚུན་ཉིན་གྲངས་ལྔ་གི་རིང་ལུ་གནང་ནི་དང་ཚེས་11ལུ་འབྲུག་ལུགས་གཅོད་ཚོགས་སེང་གེ་རྩེ་བའི་ཚོགས་འཁོར་དང་མཁའ་འགྲོ་མ་གཅིག་ལབ་སྒྲོན་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, Laya set to celebrate Highland spirit at 8th Royal Highland Festival. Destruction and despair linger in Dhenshuka, Samtse weeks after flash floods. Breaking barriers through art, Draktsho students showcase creativity in Thimphu. Laya is ready to host the 8th Royal Highland Festival tomorrow, with thousands of visitors having arrived over the past few days. The two-day annual festival celebrates the rich culture, traditions and livelihoods of the country's highland communities. Tents woven from thick wool stand in neat circles around the Langothang event ground, nestled on the lap of Gezala and overlooking the breathtaking Laya village. The picturesque setting is alive with color and anticipation as preparations near completion for the much-awaited Royal Highland Festival. Highlanders from 10 districts have gathered, bringing with them the essence of rugged highlands, their culture, craftsmanship, and way of life. Their stalls, now ready, will display a wide range of regional products, from hand-woven textiles to yak dairy goods to artisanal crafts. To beautify the village and enhance its resilience against changing weather patterns, most houses in Laya now feature striking green roofs. Beyond their aesthetic appeal, these roofs help reduce glare from helicopters and drones. Today, performers and participants held their final rehearsal at the festival ground, perfecting dances, songs, and ceremonial displays for tomorrow's grand opening. More than 1,000 people are expected to gather, locals, visitors, and dignitaries alike. Organizers say the two-day festival will feature a diverse array of traditional events, including indigenous games, horse races, and animal parades, along with showcases of highland cuisine and local products. The festivities will not only highlight the enduring spirit of highlanders, but also provide a platform for various government and private agencies to present innovations that support and sustain highland livelihoods. A 25-kilometer Laya run will mark the start of the festival on the first day, beginning from Phonchothang and finishing at the Langothang Festival Ground. For Changa Dorji in Gasa, Sonam Pem for BBS News. As the paddy harvest season begins in Paro, a combination of machinery shortage and wildlife attack is threatening the annual rice harvest in some parts of the district. The situation is most dire in Dotey Gewog, where wild boars have already trampled and eaten through nearly 3 acres of ripe paddy. 61-year-old Sringom from Phusa Chiwog in Dotey Gewog watched helplessly at her paddy fields ravaged by wild boars over the past few weeks. What was supposed to be her main source of income for the year now lies trampled and eaten. ཏེ་ད་ཧེ་མ་ལུ་མི་རོགས་ཅིག་ཡོད་ལགས། ནཱ་ལོ་གཅིག་གཉིས་དེ་ཅིག་ཕན་ཐོགས་ཅིག་པ། We used to have an electric fence, but it only lasted for about 2 years. Later, the Gewog administration provided us with materials for a chain link fence. But since the Gewog only supplied cement and we had to manage the rest ourselves, we could not. Now all we can do is try to block the holes where boars come through, but they still manage to get in. ཏེ་ཕར་གི་ཨ་ནི་རྫ་ལུ་འོག་ལུ་ཕར་དོང་སྤེ་འཛུལ་ཏེ་ད་ཨ་ནི་རྒྱལ་པོ་སུབ་ཅན་རྣམ་ར་མ་མཐོང་ལགས། She is not alone. Several farmers in Dotey Gewog have reported similar damage to the paddy fields in recent weeks. Adding to the problem, they also face a shortage of harvesting machines, which is delaying the harvest. Farmers attribute this issue to the Farm Machinery Corporation taking sole authority over the combine harvesters, unlike last year when the Gewog managed them directly. ལོ་རྒྱུས་ཅིག་ཁ་ཐུག་ལས་སླབ་ད་པ་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་ཟེར། གཞུང་ལྟེ་བ་གི་ཁ་ཐུག་ལས། On one hand, we are assured that everything is fine and that the government has made substantial investments. Yet, the machines we rely on never arrive when needed. We have always believed that the Gewog and district administration are meant to represent our voices. But now, even they say they have no control over the machines. ད་རེས་ཀྱི་ཐད་ཁར་ལས་ཞུཝ་ད་ག་ནི་ཏེ་ཁོང་ལུ་དབང་ཚད་མིན་ནུག་ལགས། ཏེ་ང་བཅས་ཀྱིས་རྒེད་འོག་བ་ཟི་ལ་ཕར་ནང་འཛུལ་ཞིནམ་ད། As villagers, we are left confused about what led to the Gewog no longer having authority over these machines. The challenges we face today can only be addressed through the proper and timely deployment of combine harvesters. ངེས་པར་དུ་དགོ་པས་ཟེར་ཞུ་ནི་ལགས། The corporation met with the district agriculture officer and local leaders yesterday to address the critical shortage of combine harvesters in the district. The corporation has committed to prioritize deploying combine harvester machines in the next few days to the wildlife affected and paddy vulnerable to damage due to delayed harvest. A new committee involving local government, the district agriculture officer and corporation will also be established to ensure all future distributions are fair, transparent and strictly need-based, providing a hopeful path forward for farmers. For Karma Samten Wangda in Paro, Phupkhe, BBS News. More than 5,000 devotees have gathered in Ramjar Gewog Trashiyangtse to receive the oral transmission and empowerment of the entire cycle of Pema Lingpa's treasure teachings known as Peling Chökhor. Dzongsar Jamyang Khyentse Rinpoche and Tulku Chogtrul Jigme Tenzin are presiding over the ceremony. The two-week-long program began last Wednesday. A similar program was previously held in Bartsham in 2013. The ongoing event will conclude with Thomwang, followed by a mandala offering and a long life empowerment ceremony. More than two weeks after flash floods and landslides ravaged Denchuka Gewog in Samtse, the community is grappling with the wreckage left behind. Roads are destroyed, houses stand damaged, and fields lie buried under mud and debris. The once vibrant area with about 4,000 people now remains in a pitiful state as residents struggle to rebuild their lives. The river has receded, allowing residents to walk to their homes. This temporary bridge has become a lifeline after a bridge over Amochu was washed away. But it is a steep 5-hour-long climb to the Denchuka Gewog Center. And having to carry everything on your back makes it even arduous. Every step is a struggle against tangled roots and steep slopes, but they press on with unwavering determination. The aftermath of the floods and landslides has turned Denchuka's once peaceful landscape into a scene of heartbreak. The black-topped road that once ran gracefully through quiet villages now lies in ruins, torn apart, buried in debris, and scarred beyond recognition. Many stretches of the road have been washed away completely, making it difficult even for people to walk by. Irrigation channels and water sources have also been damaged. People are worried that it could take years to rebuild their community. रोडहरू सबै ब्लक भएर रोडले अन्त मान्छेहरूको जग्गा जमिन सबै रोडबाट The roads are destroyed, the Hume pipes got blocked, and water ran over the road, destroying everything in its path. Our homes and lands, fields are all damaged. Our hard work has gone in vain. We don't have a road to visit even the nearest BHU here. Some houses have become unlivable. सबै त्यस्तो भएको छ। कतिपय मान्छेहरूको बस्नु नहुने भएको छ घरहरू। ཁྱིམ་ཡ་ག་ར་ནང་ན་བྱེམ་སི་ཏེ་རྡོ་འདི་ཚུ་སི། Flood water got into my house and left my house covered in debris. My fields also are left covered in debris. We depend on farming, and I have grown vegetables in the fields. It has become like a river bank, and I'm worried how I would clear the debris. ཆུ་གི་མཚམས་བཟུམ་སྦེ་ ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་རི་ནང་སྡོད་མི་ཨ་ནི་བྱེམ་དང་རྡོ་འདི་ཚུ་ག་དེ་སྦེ་བཏོན་བཀོ་ནི་ཨིན་ན། ལྡན་ཆུ་ཁ་རྒེད་འོག་གི་ནང་ན་ཡོད་པའི་ The roads in our Gewog have been severely damaged and it looks beyond our capacity to repair. We even had to relocate several people. So looking at the damage severity, I don't think Gewog alone would be able to rebuild what has been destroyed. It's going to be really difficult. We are in the process of submitting the reports to the Dzongkhag. So I would like to request relevant offices to help us rebuild our community. ཟེར་བའི་གི་རེ་བ་འདི་ཏེ། As you enter the Gewog, the scale of destruction becomes painfully clear. Debris litters every corner, and villagers bear the heavy scars of devastation. The heavy rains and flash floods of 5th October have left a trail of destruction. The people of Denshuka are trapped in uncertainty, unsure of what the days ahead will bring. Yet, amid the fear and helplessness, they cling onto hope, ready to begin the long road to recovery and rebuild their lives. For Kiladem in Samtse, this is Kinzang Lhaden, BBS News. Diwali, or the Festival of Lights, marks the triumph of good over evil and light over darkness. As people across the country celebrate this festival, concerns are mounting over the excessive use of loud firecrackers disturbing neighborhoods late into the night. Stacks of firecrackers can be seen in the town as people are celebrating Diwali. This is Thimphu. Several vendors have set up temporary stalls in recent days, selling garlands and firecrackers. The Department of Law and Order issued a public notification on Monday, urging everyone to refrain from using firecrackers. However, residents in the capital say the loud explosions continue to disturb them late into the night. The use of firecrackers is a bit unethical and, if possible, it should be restricted. We can hear loud noises throughout the night, which prevents us from sleeping and causes nuisance. We get startled by the loud noises from the firecrackers. I think their use is inappropriate and should be restricted. We would appreciate it if the police monitored and penalized those who are caught. Officials confirmed that there are currently no specific regulations governing the import, sale, or use of firecrackers in the country. According to the Department of Revenue and Customs, they implement restrictions on the import of firecrackers when instructed by the Department of Law and Order. However, no such instructions are there this time. Meanwhile, the police said they are actively monitoring both sales and the usage around the city. They added that enforcement is difficult since there are no clear laws to penalize those involved. Nonetheless, the Department of Law and Order said activities causing disturbances can still be addressed under provisions related to public nuisance. As Diwali brings light and joy to many, authorities are reminding everyone to celebrate safely and consider those around them. This is Deki Lhazo for BBS News. Despite their passion and talent, the artistic expressions of students with disabilities often remain confined to classrooms. This time, however, their creativity has got a platform in Thimphu. As part of Ani Pema Dicky's A Woman of Altitude fundraising program, students from Draksu East at Kanglung in Trashigang are showcasing their artwork at an exhibition. 25-year-old Rakesh Ghale shows me his collection of traditional and contemporary artworks. He is exhibiting his work beyond the institute for the first time. The exhibition opened yesterday at the courtyard of the Tarayana Center. Rakesh discovered his love for painting at the age of 15. Born with cerebral palsy, a condition that affects movement and posture, he has never allowed it to limit his passion. His paintings draw inspiration from the landscapes of eastern Bhutan, traditional motifs, and nature. After graduating as a painter last year from Draksu East, he now works at the institute's production unit. ངའི་མི་ཚེ་ནང་འབད་བ་ཅིན་ང་བཅས་རང་རང་གི་ I am very passionate about painting, though it is a bit challenging since my hands do not function perfectly. Still, art has given me a way to stand on my own and earn a living. People also appreciate our work and even place orders for our paintings. Like Rakesh, all the artists are exhibiting their work outside the institute for the first time. Through this exhibition, they hope to be recognized and appreciated for their abilities. རྒྱལ་ས་ལྟེ་བ་ལུ་འབག་སྦེ་ནཱ་ལུ་ད་ཚོང་འབྲེལ་འབད་ཐངས་ཡང་། After graduating from the institute, they need to make a living from their art. So being a painter alone is not enough. They must also understand marketing. Here in Thimphu, there are many opportunities for artists to promote their work, connect with potential buyers, and sell their creations. They can also learn how to price their artwork effectively. ཏེ་ང་བཅས་ནཱ་ཐིམ་ཕུག་ལུ་འབག་དགོ་མི་འདི་དམིགས་ཡུལ་འདི་ཅིག་ཨིན་ལགས། The exhibition is supported by Opening Your Heart to Bhutan, a UK-based charity founded by Ani Pema Dicki. Funds raised from the sale of paintings will help organize similar exhibitions in the coming years. Through this platform, the artists hope to transform both their lives and public perceptions, proving that creativity knows no barriers. This is Sangay Chozom, BBS News. A recap of the main stories. Laya set to celebrate Highland spirit at 8th Royal Highland Festival. Destruction and despair linger in Dhenshuka, Samtse weeks after flash floods. And breaking barriers through art, Draktsho students showcase creativity in Thimphu. And in the weather forecast, partly to mostly cloudy weather is expected over the country, with light rainfall or snow at high altitude areas and passes during the next 3 days. Mild wind gust likely over isolated northern parts of the country during the same period. That is the news from BBS. All our stories on our website bbs.bt and social media platforms. Thank you for your time. Goodbye. The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 p.m. The tenders will be opened on November 4, 2025 at 2 p.m. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. The Bank of Bhutan Limited is offering subordinated debt Series 4 worth Ngultrum 1,500 million for public subscription at 8.5% per annum coupon payment for a period of 10 years. The subscription date is from 20th October to 3rd November 2025. The debt allotment will be done on 4th November 2025. Please refer to the prospectus for further details. Interested subscribers are requested to contact BOB Securities at 77789206 or email at sonam.pelden2956@bob.bt. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025, before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. The Thimphu Thromde informs the public under Thimphu Thromde that the annual census program for the year 2025 has been scheduled as given below. For the new birth registration, one must produce an original health card along with the copy of parents' marriage certificate and duly filled and signed birth registration form. Likewise, one should bring one guarantor and witness. For death registration, one should produce a duly filled death registration form along with death certificate from hospital. If death occurs outside health facilities, one must produce death certificate and citizenship identity card of the deceased. Members of family will be evaluated. Issues related to double name in the census will be evaluated. The whereabouts of registered members will be evaluated if member is nowhere. Data of the family members will be evaluated. Data of the parents will be evaluated. Every member of household will be verified by reading out the names. Therefore, respective community members should inform head of the household or family members to come to the Civil Registration and Census Office of Thimpu Thromde for annual census on the below mentioned dates to verify the census status of the family. Thromde will not be responsible for the status of an individual census if the head of the household or family members do not come for annual census. To serve the people better and keep census status updated, people and community members of the below mentioned Demkhong are requested to extend their full support and cooperation. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Drukair Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya, every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo and warm greetings. My name is Sonam Wangdi. Come November, Thimphu will be the global center for prayer, reflection, and unity as we welcome the Global Peace Prayer Festival 2025. This gathering will bring together spiritual leaders and practitioners from across the world who will recite mantras, offer rituals, and send out a collective prayer for global harmony. So in this program, I'm joined by Dasho Karma Ura, the president of the Center for Bhutan and GNH Studies, who will take us through the details of the festival, such as its vision, the ongoing preparations, and what people can expect from this historic event. ལགས་Dasho, thank you for your time and welcome to the program ལགས། To begin with, the Global Peace Prayer Festival, if Dasho could share how this idea was born as a collective effort and what went into getting this festival to life ལགས། To be very honest, the origin of the idea is not collective. It really arose or emanated from the mind of His Majesty the King, which is amazingly foresightful. So, that being the case, I think it is not appropriate for me to speculate on the depth of the vision or the breadth of the thinking, because both of these things will be revealed, I am quite sure, in the inaugural address of the Great Peace Prayer Festival, which will take place on the 4th morning, starting at 9 a.m. His Majesty will grace the inaugural occasion on the 4th, and we all will be privileged to hear at that great moment what is the thing that motivated him to ask the government to do this. And clearly there will be reasons and rationale that will be explained through his national address on the 4th morning. So we all look forward to that address by His Majesty the King. I hope the public from all over the country, foreigners arriving here, and above all, the great assembly of spiritual masters from many countries, especially countries stretching from Russia to Sri Lanka, from India to Japan, who are being represented by the patriarchs or the head lamas of those countries, will look forward to that opening address from His Majesty the King. We are just humble implementers or people who are trying to catch up with the vision that was conveyed to the government, and the government, led by the Prime Minister, the whole event coordinated by the Cabinet Secretary, assisted by the nine ministries, and surprisingly, also with the strong support from the Royal Bhutan Army, because they happen to be the only corps which can sort of achieve things very rapidly, you know. So many agencies are involved, and people like us, many of us, are just humble sort of link persons or the mediator between so many agencies. So all are contributing to the realization of the goal set by His Majesty within 3 months. We started our work on 1st of August, and we have now about 20 days to complete, which we will do. We will do. It is characteristics of the Bhutanese civil service and the population to complete anything we are tasked. Yes, Dasho, as Dasho mentioned, this is a royal vision, and We also look forward to the 4th of November, where His Majesty will address the gathering. And as Dasho mentioned, it's from 4th till the 19th. So there are a couple of programs lined up. So if Dasho could also run through some of the programs of the festival and also its structure, the duration, the details. Great Peace Prayer Festival is a concept or a title given to a bundle of activities. In fact, it encompasses the five main activities and several side activities. If I may just enumerate and explain very quickly, from the 4th to the 10th, concurrently there will be two events running at two places. The ritual of Jabzhi that will be presided by the Venerable Dorji Lopen of the Central Monastic Body will be conducted at the very holy site of Kuensel Phodrang in the lap of the great statue of Buddha. At the same time, here at the great gathering place of Changling Methang, the great global peace prayer will take place from 4th to 10th. So these are two events. The third one is the 11th November celebration of His Majesty the Fourth King, birth anniversary of His Majesty the Fourth King. And that is a yearly affair, as you know. But this year is bit special because it is the 70th birth anniversary of His Majesty the Fourth King. And so I'm quite sure that it's something more elaborate is underway. So this is the third one. The fourth one runs at the same place, Changling Methang, from 12th to 14th. And these 3 days will be the initiation of Kalachakra Tantra by His Holiness the 70th Chief Abbot of Bhutan, Tulku Jigme Choedam. It is a rather esoteric and special initiation and empowerment because it is very rare, usually conducted by very few high lamas. So that's the four already. The fifth one is the nuns' ordination at a place bit some 30 kilometers from here, Jiminang. Ordination of some 300 monks will take place. Again, the vows will be administered by the Chief Abbot of Bhutan. So these are the main things, but there are additional or side events because we have to seize this opportunity of the distinguished assembly, assembly of distinguished and most excellent masters as congregating here in Thimphu from all over world, and we want to seize this moment to receive teachings, lectures, empowerments, blessings, and so forth. And there are several venues identified for us and them to be engaged during this rare occasion brought about by the Global Peace Prayer Festival. I must not forget to add that there will be breaks for tea and for meals, and during that time there will be offerings of songs by great entertainers and singers of our country. There are also singers coming from Ladakh and Tibet. such as the famous singer Namtso. So, from the second days onwards, because of the scarcity of time, we are compelled to offer only about 1 hour and a half for one session. A group of lamas will perform or chant prayers, and they might be from foreign country or from Vajrayana tradition. If it is from Vajrayana tradition, the recitations will be, of course, mass recitation, and those who can recite from memory can do so, but those who cannot, there will be prayer books available, prayer books available. Then in the next session, if, for instance, the prayer session is conducted by a spiritual master representing, for instance, Thailand, he and his monks will pray in Thai or Sanskrit. If that is the case, the rest of the public dwelling here in this great ground will continue to pray Zangchö or Demen or Baza Guru or Neten Shakchö, whatever. But we have, for one or two days, we have made the program sort of alternating. A foreign spiritual master from three vehicles, two other vehicles, and alternating with a lama who will sort of chant prayers in Chökyi, so that the faithfuls do not need to go and leave the place, you know. Refreshment, water, lunch will be provided by the government, but in order for people to participate in merit making, they are welcome to offer contributions and donations in kind or in cash. 15 rupees, 15 ngultrum for a cup of tea or 200 ngultrum to support a person here, you know. And the amount can be of any amount, any amount, from few thousands to lakhs if you wish, because the purpose is to encourage merit making, you know, by offering to the public, by promoting their welfare, by sort of bring forth this great motivation, generosity, and participation, collective action. The website for contributions and transfer of money is very clearly outlined, included in our website. But if there is sort of commodities to be contributed in terms of rice, cooking oil, butter, cheese, eggs, no meat, please, we welcome, and they can contact our office. The cooking and sort of service, serving is being once again taken up by the efficient RBA soldiers. Yes. So as Dasho outlined, a lot of activities, five major events during the festival, and also an opportunity for people to participate and contribute, not just by attending, but even for the benefits of those attending, those who have the capacity, and also at the same time gain merit. So a lot of things going on there, Dasho. And if you look at here, Dasho, here as well, on the ground, a lot of things are happening. So if Dasho could briefly touch upon the preparations, how it is going, and if in case there have been any challenges that you might have faced in the progress. Now, as regards implementation challenges, of course, that is a struggle with reality, whereas planning is just a matter of imagination, you know. So things take time on its own for cement to set. It takes time for it to set, you know. The sawmill has only a certain productivity, you know. So there are those constraints, but in terms of goodwill and intentions, good intentions, really there is no dearth, because they see this as a common undertaking, common undertaking, and to manifest His Majesty's vision. So we have only about 20 days. Time is running like Thimphu River down, but we will do it because all the helping hands are around. All the helping hands are around. You can see that the buildings are yet to be roofed. Wood is yet to be painted. And so, but we will do it because everybody sort of inquires, yeah, every day, "Is there anything we can do for you?" Yes, also, I believe there are certain misunderstanding with registration. It is quite clear for the international participants, but when it comes to the local, the Bhutanese, do they have to register or? No, I think it is really helpful you ask this question. Registration was open just for us to get a sense of number of people who express interest, you know. So as of today, about 8,000 Bhutanese have registered, but that does not reflect the number of people who will attend at all. As you see, about 5,000 out of 8,000 are registered by people within Thimphu, and Thimphu is a city of civil servants and students who have access to computers. Rest of Bhutan, we know the distribution of computer is very low. But we can extrapolate from this bias, sampling bias, that eventually the overwhelming number of attendants will be from rural areas. So the information that is given through and in registration should not be seen as a permission system. You know, it is open to public any moment, any day. They are most welcome. Nobody should worry about facing shortage of seats. Nobody should worry about any sort of daily food issues, because people, I am quite sure, will travel from as far as Trashigang, and the audience should not, such audience, such faithfuls who came from far should not be put into odd situation where they have to think, "Should I go for lunch? Can I return back within 1 hour?" You know, so a relaxing mood and circumstance should be set so that they can focus on meditation and prayer, ultimately to improve your body, mind and speech, through which transformation. Yes, Dasho, as you mentioned, it is going to be a spiritual experience, but beyond spiritual and cultural experience, what else, in Dasho's opinion, do you think that people can experience from this festival? Well, I think the impacts will be multiple, but I leave those elaborations to higher authorities like Prime Minister, or it might even be reflected in the speech of address by His Majesty. For me, I think it's important to tell the public, participants, through you today, that the lamas who are going to descend on Paro and congregate in the city of Thimphu have sacrificed a lot by foregoing their commitments to come here. And they are greater lamas in a sense, compared to us, especially if you go by the size of the population of the faithfuls. For example, the Sangharaja of Thailand commands a faithful number which is 63 million, or the Chinese Lama, Chan Master, has a kind of a theoretical Buddhist population size of something like 53 million. Likewise, Nikaya, spiritual leader from Sri Lanka, has a huge following. So, in a completely quantitative sense, they are bigger lamas. Leave aside the question of who is a bigger lama, but the important thing for us to remind ourselves during their presence here is that they are our guest. They are our guest. And it's worthwhile remembering this Bhutanese saying, and that ཞག་གསུམ་སྡོད་པའི་མགྱོནམ་ལྷ་དང་འདྲ། The guest who is here for three nights is like a god and should be given hospitality as if he or she is a god. I think this is a ground for great respect and reciprocity towards our country, and we all depend on good relationships at the individual, at the national level, you know. So, for me and for Bhutanese, I think, in general, this is a really important one. And how do you become a good host? How do you become? By being generous. And if I may add, as a Buddhist, by being egoless. And it, you know, crushing your ego for the moment for the sake of good relationship is really worthwhile. And I'm sure that all the Bhutanese know this and will demonstrate it during their presence here. Let's, Tashi, with regard to the festival, final question, with regard to the festival, do you have any message that you would like to convey to the people of Bhutan and beyond, those who are watching and or planning to attend the festival, your message, la? Well, what can I say? I think it will, again, I'll leave it to the greater minds and coming on the fourth address, et cetera. But it is quite obvious that what we are trying to remind everybody is the necessity for peace and happiness in our life. And one of them is that first you have to generate some will towards that by being free from all kind of fixations, obsessions, and everyday business. Yes, yes, Tashi, thank you, la. On that note, thank you, Tashi, for your time. So that was a glimpse of the heart and spirit behind the festival. But the real journey begins when voices and prayers from all around the world come together as one. So mark your calendars and be ready to be part of this historic moment that transcends borders and faiths. But for now, thank you for watching, and this is Sonam Wangdi saying goodbye. The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 p.m. The tenders will be opened on November 4, 2025 at 2 p.m. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. The Bank of Bhutan Limited is offering subordinated debt Series 4 worth ngultrum 1,500 million for public subscription at 8.5% per annum coupon payment for a period of 10 years. The subscription date is from 20th October to 3rd November 2025. The debt allotment will be done on 4th November 2025. Please refer to the prospectus for further details. Interested subscribers are requested to contact BOB Securities at 77789206 or email at sonam.pelden2956@bob.bt. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025, before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. The Thimphu Thromde informs public under Thimphu Thromde that the annual census program for the year 2025 has been scheduled as given below. For the new birth registration, one must produce an original health card along with the copy of parents' marriage certificate and duly filled and signed birth registration form. Likewise, one should bring one guarantor and witness. For death registration, one should produce a duly filled death registration form along with death certificate from hospital. If death occurs outside health facilities, one must produce death certificate and citizenship identity card of the deceased. Members of family will be evaluated. Issues related to double name in the census will be evaluated. The whereabouts of registered members will be evaluated if member is nowhere. Data of the family members will be evaluated. Data of the parents will be evaluated. Every member of household will be verified by reading out the names. Therefore, respective community members should inform head of the household or family members to come to the Civil Registration and Census Office of Thimphu Thromde for annual census on the below mentioned dates to verify the census status of the family. Thromde will not be responsible for the status of an individual census if the head of the household or family members do not come for annual census. To serve the people better and keep census status updated, people and community members of the below mentioned Demkhong are requested to extend their full support and cooperation. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 p.m. The tenders will be opened on November 4, 2025 at 2 p.m. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. The Bank of Bhutan Limited is offering subordinated debt series 4 worth ngultrum 1,500 million for public subscription at 8.5% per annum coupon payment for a period of 10 years. The subscription date is from 20th October to 3rd November 2025. The debt allotment will be done on 4th November 2025. Please refer to the prospectus for further details. Interested subscribers are requested to contact BOB Securities at 77789206 or email at sonam.pelden2956@bob.bt. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025 before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. The Thimphu Thromde informs the public under Thimphu Thromde that the annual census program for the year 2025 has been scheduled as given below. For the new birth registration, one must produce an original health card along with the copy of parents' marriage certificate and duly filled and signed birth registration form. Likewise, one should bring one guarantor and witness. For death registration, one should produce a duly filled death registration form along with death certificate from hospital. If death occurs outside health facilities, one must produce death certificate and citizenship identity card of the deceased. Members of family will be evaluated. Issues related to double name in the census will be evaluated. The whereabouts of registered members will be evaluated if member is nowhere. Data of the family members will be evaluated. Data of the parents will be evaluated. Every member of household will be verified by reading out the names. Therefore, respective community members should inform head of the household or family members to come to the Civil Registration and Census Office of Thimphu Thromde for annual census on the below mentioned dates to verify the census status of the family. Thromde will not be responsible for the status of an individual census if the head of the household or family members do not come for annual census. To serve the people better and keep census status updated, people and community members of the below mentioned Demkhong are requested to extend their full support and cooperation. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Kuzuzangpo and a very warm welcome to BBS News with me, Tandin Phuntsho. In the headlines, Laya set to celebrate Highland spirit at 8th Royal Highland Festival. Destruction and despair linger in Dhenshuka, Samtse weeks after flash floods. Breaking barriers through art, Draktsho students showcase creativity in Thimphu. Laya is ready to host the 8th Royal Highland Festival tomorrow, with thousands of visitors having arrived over the past few days. The two-day annual festival celebrates the rich culture, traditions and livelihoods of the country's highland communities. Tents woven from thick wool stand in neat circles around the Langothang event ground, nestled on the lap of Geyzing La and overlooking the breathtaking Laya village. The picturesque setting is alive with color and anticipation as preparations near completion for the much-awaited Royal Highland Festival. Highlanders from 10 districts have gathered, bringing with them the essence of rugged highlands, their culture, craftsmanship, and way of life. Their stalls, now ready, will display a wide range of regional products, from hand-woven textiles to yak dairy goods to artisanal crafts. To beautify the village and enhance its resilience against changing weather patterns, most houses in Laya now feature striking green roofs. Beyond their aesthetic appeal, these roofs help reduce glare from helicopters and drones. Today, performers and participants held their final rehearsal at the festival ground, perfecting dances, songs, and ceremonial displays for tomorrow's grand opening. More than 1,000 people are expected to gather, locals, visitors, and dignitaries alike. Organizers say the two-day festival will feature a diverse array of traditional events, including indigenous games, horse races, and animal parades, along with showcases of highland cuisine and local products. The festivities will not only highlight the enduring spirit of highlanders, but also provide a platform for various government and private agencies to present innovations that support and sustain highland livelihoods. A 25-kilometer Laya run will mark the start of the festival on the first day, beginning from Phungchothang and finishing at the Langothang Festival Ground. For Changa Dorji in Gasa, Sonam Pem for BBS News. As the paddy harvest season begins in Paro, a combination of machinery shortage and wildlife attack is threatening the annual rice harvest in some parts of the district. The situation is most dire in Dotey Gewog, where wild boars have already trampled and eaten through nearly 3 acres of ripe paddy. 61-year-old Tsering Om from Phusa Chiwog in Dotey Gewog watch helplessly at her paddy fields ravaged by wild boars over the past few weeks. What was supposed to be her main source of income for the year now lies trampled and eaten. ཏེ་ད་ཧེ་མ་ལུ་མི་རོགས་ཅིག་ཡོད་ལགས། ནེ་ལོ་གཅིག་གཉིས་དེ་ཅིག་ཕན་ཐོགས་ཅི་པ། We used to have an electric fence, but it only lasted for about 2 years. Later, the Gewog administration provided us with materials for a chain link fence. But since the Gewog only supplied cement and we had to manage the rest ourselves, we could not. Now all we can do is try to block the holes where boars come through, but they still manage to get in. ཏེ་ཕར་གི་ཨ་ནི་རྫ་ལུ་འོག་ལུ་ཕར་དོང་སྤེ་འཛུལ་ཏེ་ད་ཨ་ནི་རྒྱལ་པོ་སུབ་སྟེ་གནམ་ར་མ་མཐོང་ལགས། She is not alone. Several farmers in Dota Gewog have reported similar damage to the paddy fields in recent weeks. Adding to the problem, they also face a shortage of harvesting machines, which is delaying the harvest. Farmers attribute this issue to the Farm Machinery Corporation taking sole authority over the combine harvesters, unlike last year when the Gewog managed them directly. ལོ་རྒྱུས་ཅིག་ཁ་ཐུག་ལས་སླབ་ད་པ་མནོ་བསམ་སྟབས་བདེ་ཏོག་ཏོ་ཨིན་ཟེར། གཞུང་ལྟེ་བ་གི་ཁ་ཐུག་ལས། On one hand, we are assured that everything is fine and that the government has made substantial investments. Yet, the machines we rely on never arrive when needed. We have always believed that the Gewog and district administration are meant to represent our voices. But now, even they say they have no control over the machines. ད་རེས་ཀྱི་ཐད་ཁར་ལས་ཞུཝ་ད་ག་ནི་ཏེ་ཁོང་ལུ་དབང་ཚད་མིན་ནུག་ལགས། ཏེ་ང་བཅས་ཀྱིས་རྒེད་འོག་བ་ཟི་ལ་བར་ན་འཛུལ་ཞིནམ་ད། As villagers, we are left confused about what led to the Gewog no longer having authority over these machines. The challenges we face today can only be addressed through the proper and timely deployment of combine harvesters. ངེས་པར་དུ་དགོ་པས་ཟེར་ཞུ་ནི་ལགས། The corporation met with the district agriculture officer and local leaders yesterday to address the critical shortage of combine harvesters in the district. The corporation has committed to prioritize deploying combine harvester machines in the next few days to the wildlife affected and paddy vulnerable to damage due to delayed harvest. A new committee involving local government, the district agriculture officer and corporation will also be established to ensure all future distributions are fair, transparent and strictly need-based, providing a hopeful path forward for farmers. For Karma Samten Wangda in Paro, Phupkhe, BBS News. More than 5,000 devotees have gathered in Ramjar Gewog Trashiyangtse to receive the oral transmission and empowerment of the entire cycle of Pema Lingpa's treasure teachings, known as Peling Chökhor. Dzongsar Jamyang Khyentse Rinpoche and Tulku Chogtrul Jigme Tenzin are presiding over the ceremony. The two-week-long program began last Wednesday. A similar program was previously held in Bartsham in 2013. The ongoing event will conclude with Thomwang, followed by a mandala offering and a long life empowerment ceremony. More than 2 weeks after flash floods and landslides ravaged Dhenshuka Gewog in Samtse, the community is grappling with the wreckage left behind. Roads are destroyed, houses stand damaged, and fields lie buried under mud and debris. The once vibrant area with about 4,000 people now remains in a pitiful state as residents struggle to rebuild their lives. The river has receded, allowing residents to walk to their homes. This temporary bridge has become a lifeline after a bridge over Amochu was washed away. But it is a steep 5-hour-long climb to the Dhenshuka Gewog Centre. And having to carry everything on your back makes it even arduous. Every step is a struggle against tangled roots and steep slopes, but they press on with unwavering determination. The aftermath of the floods and landslides has turned Dhenshuka's once peaceful landscape into a scene of heartbreak. The black-topped road that once ran gracefully through quiet villages now lies in ruins, torn apart, buried in debris, and scarred beyond recognition. Many stretches of the road have been washed away completely, making it difficult even for people to walk by. Irrigation channels and water sources have also been damaged. People are worried that it could take years to rebuild their community. रोडहरू सबै ब्लक भएर रोडले अन्त मान्छेहरूको जग्गा जमिन सबै रोडबाट The roads are destroyed, the hume pipes got blocked, and water ran over the road, destroying everything in its path. Our homes and lands, fields are all damaged. Our hard work has gone in vain. We don't have a road to visit even the nearest BHU here. Some houses have become unlivable. सबै त्यस्तो भएको छ। कतिपय मान्छेहरूको बस्नु नहुने भएको छ घरहरू। ཁྱིམ་ཡ་ག་ར་ནང་ན་ཁྱིམ་སི་ཏེ་རྡོ་འདི་ཚུ་སི། Flood water got into my house and left my house covered in debris. My fields also are left covered in debris. We depend on farming, and I have grown vegetables in the fields. It has become like a river bank, and I'm worried how I would clear the debris. ཆུ་གི་ཐམ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨ་རི་ནང་སྡོད་མི་ཨ་ནི་བྱེམ་དང་རྡོ་འདི་ཚུ་ག་དེ་སྦེ་བཏོན་དགོ་ནི་ཨིན་ན། The roads in our Gewog have been severely damaged, and it looks beyond our capacity to repair. We even had to relocate several people. So, looking at the damage severity, I don't think Gewog alone would be able to rebuild what has been destroyed. It's going to be really difficult. We are in the process of submitting the reports to the Dzongkhag. So I would like to request relevant offices to help us rebuild our community. As you enter the Gewog, the scale of destruction becomes painfully clear. Debris litters every corner, and villagers bear the heavy scars of devastation. The heavy rains and flash floods of 5th October have left a trail of destruction. The people of Tenchuka are trapped in uncertainty, unsure of what the days ahead will bring. Yet, amid the fear and helplessness, they cling onto hope, ready to begin the long road to recovery and rebuild their lives. For Kiladim in Samtse, this is Kinzang Lhaden, BBS News. Diwali, or the Festival of Lights, marks the triumph of good over evil and light over darkness. As people across the country celebrate this festival, concerns are mounting over the excessive use of loud firecrackers disturbing neighborhoods late into the night. Stacks of firecrackers can be seen in the town as people are celebrating Diwali. This is Thimphu. Several vendors have set up temporary stalls in recent days, selling garlands and firecrackers. The Department of Law and Order issued a public notification on Monday urging everyone to refrain from using firecrackers. However, residents in the capital say the loud explosions continue to disturb them late into the night. The use of firecrackers is a bit unethical and, if possible, it should be restricted. We can hear loud noises throughout the night, which prevents us from sleeping and causes nuisance. We get startled by the loud noises from the firecrackers. I think their use is inappropriate and should be restricted. We would appreciate it if the police monitored and penalized those who are caught. Officials confirmed that there are currently no specific regulations governing the import, sale, or use of firecrackers in the country. According to the Department of Revenue and Customs, they implement restrictions on the import of firecrackers when instructed by the Department of Law and Order. However, no such instructions are there this time. Meanwhile, the police said they are actively monitoring both sales and the usage around the city. They added that enforcement is difficult since there are no clear laws to penalize those involved. Nonetheless, the Department of Law and Order said activities causing disturbances can still be addressed under provisions related to public nuisance. As Diwali brings light and joy to many, authorities are reminding everyone to celebrate safely and consider those around them. This is Deki Lhazom for BBS News. Despite their passion and talent, the artistic expressions of students with disabilities often remain confined to classrooms. This time, however, their creativity has got a platform in Thimphu. As part of Ani Pema Dicky's A Woman of Altitude fundraising program, students from Draksu East at Kanglung in Trashigang are showcasing their artwork at an exhibition. 25-year-old Rakesh Ghalley shows me his collection of traditional and contemporary artworks. He is exhibiting his work beyond the institute for the first time. The exhibition opened yesterday at the courtyard of the Tarayana Center. Rakesh discovered his love for painting at the age of 15. Born with cerebral palsy, a condition that affects movement and posture, he has never allowed it to limit his passion. His paintings draw inspiration from the landscapes of eastern Bhutan, traditional motifs and nature. After graduating as a painter last year from Draksu East, he now works at the institute's production unit. I am very passionate about painting, though it is a bit challenging since my hands do not function perfectly. Still, art has given me a way to stand on my own and earn a living. People also appreciate our work and even place orders for our paintings. Like Rakesh, all the artists are exhibiting their work outside the institute for the first time. Through this exhibition, they hope to be recognized and appreciated for their abilities. རྒྱལ་ས་ལྟེ་བ་ལུ་འབག་སྦེ་ནཱ་ལུ་ད་ཚོང་འབྲེལ་འབད་ཐངས་ཡང་། After graduating from the institute, they need to make a living from their art. So being a painter alone is not enough. They must also understand marketing. Here in Thimphu, there are many opportunities for artists to promote their work, connect with potential buyers, and sell their creations. They can also learn how to price their artwork effectively. ཏེ་ང་བཅས་ནཱ་ཐིམ་ཕུག་ལུ་འབག་དགོ་མི་འདི་དམིགས་ཡུལ་འདི་ཅིག་ཨིན་ལགས། The exhibition is supported by Opening Your Heart to Bhutan, a UK-based charity founded by Ani Pema Dickey. Funds raised from the sale of paintings will help organize similar exhibitions in the coming years. Through this platform, the artists hope to transform both their lives and public perceptions, proving that creativity knows no barriers. This is Sangay Chozom, BBS News. A recap of the main stories. Laya set to celebrate Highland spirit at 8th Royal Highland Festival. Destruction and despair linger in Dhenshuka, Samtse weeks after flash floods. And breaking barriers through art, Draksu students showcase creativity in Thimphu. And in the weather forecast, partly to mostly cloudy weather is expected over the country, with light rainfall or snow at high altitude areas and passes during the next 3 days. Mild wind gust likely over isolated northern parts of the country during the same period. That is the news from BBS. All our stories on our website bbs.bt and social media platforms. Thank you for your time. Goodbye. The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 p.m. The tenders will be opened on November 4, 2025 at 2 p.m. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. The Bank of Bhutan Limited is offering subordinated debt Series 4 worth ngultrum 1,500 million for public subscription at 8.5% per annum coupon payment for a period of 10 years. The subscription date is from 20th October to 3rd November 2025. The debt allotment will be done on 4th November 2025. Please refer to the prospectus for further details. Interested subscribers are requested to contact BOB Securities at 77789206 or email at sonam.pelden2956@bob.bt. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025, before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. The Thimphu Thromde informs the public under Thimphu Thromde that the annual census program for the year 2025 has been scheduled as given below. For the new birth registration, one must produce an original health card along with the copy of parents' marriage certificate and duly filled and signed birth registration form. Likewise, one should bring one guarantor and witness. For death registration, one should produce a duly filled death registration form along with death certificate from hospital. If death occurs outside health facilities, one must produce death certificate and citizenship identity card of the deceased. Members of family will be evaluated. Issues related to double name in the census will be evaluated. The whereabouts of registered members will be evaluated if member is nowhere. Data of the family members will be evaluated. Data of the parents will be evaluated. Every member of household will be verified by reading out the names. Therefore, respective community members should inform head of the household or family members to come to the Civil Registration and Census Office of Thimpu Thromde for annual census on the below mentioned dates to verify the census status of the family. Thromde will not be responsible for the status of an individual census if the head of the household or family members do not come for annual census. To serve the people better and keep census status updated, people and community members of the below mentioned Demkhong are requested to extend their full support and cooperation. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Kuzuzangpo and warm greetings. My name is Sonam Wangdi. Come November, Thimphu will be the global center for prayer, reflection and unity as we welcome the Global Peace Prayer Festival 2025. This gathering will bring together spiritual leaders and practitioners from across the world who will recite mantras, offer rituals, and send out a collective prayer for global harmony. So in this program, I'm joined by Dasho Karma Ura, the president of the Center for Bhutan and GNH Studies, who will take us through the details of the festival, such as its vision, the ongoing preparations, and what people can expect from this historic event. ལགས་Dasho, thank you for your time and welcome to the program ལགས། To begin with, the Global Peace Prayer Festival, if Dasho could share how this idea was born as a collective effort and what went into getting this festival to life ལགས། To be very honest, the origin of the idea is not collective. It really arose or emanated from the mind of His Majesty the King, which is amazingly foresightful. So, that being the case, I think it is not appropriate for me to speculate on the depth of the vision or the breadth of the thinking, because both of these things will be revealed, I am quite sure, in the inaugural address of the Great Peace Prayer Festival, which will take place on the 4th morning, starting at 9 a.m. His Majesty will grace the inaugural occasion on the 4th, and we all will be privileged to hear at that great moment what is the thing that motivated him to ask the government to do this. And clearly there will be reasons and rationale that will be explained through his national address on the 4th morning. So we all look forward to that address by His Majesty the King. I hope the public from all over the country, foreigners arriving here, and above all, the great assembly of spiritual masters from many countries, especially countries stretching from Russia to Sri Lanka, from India to Japan, who are being represented by the patriarchs or the head lamas of those countries, will look forward to that opening address from His Majesty the King. We are just humble implementers or people who are trying to catch up with the vision that was conveyed to the government, and the government, led by the Prime Minister, the whole event coordinated by the Cabinet Secretary, assisted by the nine ministries, and surprisingly, also with the strong support from the Royal Bhutan Army, because they happen to be the only corps which can sort of achieve things very rapidly, you know. So many agencies are involved, and People like us, many of us, are just humble sort of link persons or the mediator between so many agencies. So all are contributing to the realization of the goal set by His Majesty within 3 months. We started our work on 1st of August, and we have now about 20 days to complete, which we will do. We will do. It is characteristics of the Bhutanese civil service and the population to complete anything we are tasked. Yes, Dasho, as Dasho mentioned, this is a royal vision, and we also look forward to the 4th of November, where His Majesty will address the gathering. And as Dasho mentioned, it's from 4th till the 19th, so there are a couple of programs lined up. So if Dasho could also run through some of the programs of the festival and also its structure, the duration, the details. Great Peace Prayer Festival is a concept or a title given to a bundle of activities. In fact, it encompasses the five main activities and several side activities. If I may just enumerate and explain very quickly, from the 4th to the 10th, concurrently there will be two events running at two places. The ritual of Jabzhi that will be presided by the Venerable Dorji Lopen of the Central Monastic Body will be conducted at the very holy site of Kuensel Phodrang in the lap of the great statue of Buddha. At the same time, here at the great gathering place of Changling Methang, the great global peace prayer will take place from 4th to 10th. So these are two events. The third one is the 11th November celebration of His Majesty the Fourth King, birth anniversary of His Majesty the Fourth King. And that is a yearly affair, as you know. But this year is bit special because it is the 70th birth anniversary of His Majesty the Fourth King. And so I'm quite sure that it's something more elaborate is underway. So this is the third one. The fourth one runs at the same place, Changling Methang, from 12th to 14th. And these 3 days will be the initiation of Kalachakra Tantra by His Holiness the 70th Chief Abbot of Bhutan, Tulku Drigme Choedon. It is a rather esoteric and special initiation and empowerment, because it is very rare, usually conducted by very few high lamas. So that's the four already. The fifth one is the nuns' ordination at a place bit some 30 kilometers from here, Jiminang. Ordination of some 300 monks will take place. Again, the vows will be administered by the Chief Abbot of Bhutan. So these are the main things, but there are additional or side events, because we have to seize this opportunity of the distinguished assembly, assembly of distinguished and most excellent masters, as congregating here in Thimphu from all over world, and we want to seize this moment to receive teachings, lectures, empowerments, blessings, and so forth. And there are several venues identified for us and them to be engaged during this rare occasion brought about by the Global Peace Prayer Festival. I must not forget to add that there will be breaks for tea and for meals, and during that time there will be offerings of songs by great entertainers and singers of our country. There are also singers coming from Ladakh and Tibet, such as the famous singer Namtso. So, from the second days onwards, because of the scarcity of time, we are compelled to offer only about 1 hour and a half for one session. A group of lamas will perform or chant prayers, and they might be from foreign country or from Vajrayana tradition. If it is from Vajrayana tradition, the recitations will be, of course, mass recitation, and those who can recite from memory can do so, but those who cannot, there will be prayer books available, prayer books available. Then in the next session, if, for instance, the prayer session is conducted by a spiritual master representing, for instance, Thailand, he and his monks will pray in Thai or Sanskrit. If that is the case, the rest of the public dwelling here in this great ground will continue to pray Zangchö or Demen or Baza Guru or Neten Shakchö, whatever. But we have, for one or two days, we have made the program sort of alternating. A foreign spiritual master from three vehicles, two other vehicles, and alternating with a lama who will sort of chant prayers in Chökyi, so that the faithfuls do not need to go and leave the place, you know. Refreshment, water, lunch will be provided by the government, but in order for people to participate in merit making, they are welcome to offer contributions and donations in kind or in cash. 15 rupees, 15 ngultrum for a cup of tea, or 200 ngultrum to support a person here, you know. And the amount can be of any amount, any amount, from few thousands to lakhs, if you wish, because the purpose is to encourage merit making, you know, by offering to the public, by promoting their welfare, by sort of bring forth this great motivation, generosity, and participation, collective action. The website for contributions and transfer of money is very clearly outlined, included in our website. But if there is sort of commodities to be contributed in terms of rice, cooking oil, butter, cheese, eggs, no meat, please, we welcome, and they can contact our office. The cooking and sort of serving is being once again taken up by the efficient RBA soldiers. Yes. ལགས་སོ། So, as Dasha outlined, a lot of activities, five major events during the festival, and also an opportunity for people to participate and contribute, not just by attending, but even for the benefits of those attending, those who have the capacity, and also at the same time gain merit. So a lot of things going on there, Ladasha. And if you look at here, Ladasha, here as well, on the ground, a lot of things are happening. So if Dasha could briefly touch upon the preparations, how it is going, and if in case there have been any challenges that you might have faced in the progress, la. Now, as regards implementation challenges, of course, that is a struggle with reality, whereas planning is just a matter of imagination, you know. So things take time on its own. For cement to set, it takes time for it to set, you know. The sawmill has only a certain productivity, you know. So there are those constraints, but in terms of goodwill and intentions, good intentions, really there is no dearth, because they see this as a common undertaking, and to manifest His Majesty's vision. So we have only about 20 days. Time is running like Thimphu River down, but we will do it because all the helping hands are around. All the helping hands are around. You can see that the buildings are yet to be roofed. Wood is yet to be painted. So, but we will do it because everybody sort of inquires, yeah, every day, "Is there anything we can do for you?" Yes, also, I believe there are certain misunderstanding with registration, la. It is quite clear for the international participants, but when it comes to the local, the Bhutanese, do they have to register or? No, la, I think it is really helpful you ask this question. Registration was open just for us to get a sense of number of people who express interest, you know. So as of today, about 8,000 Bhutanese have registered, but that does not reflect the number of people who will attend at all. As you see, about 5,000 out of 8,000 are registered by people within Thimphu, and Thimphu is a city of civil servants and students who have access to computers. Rest of Bhutan, we know the distribution of computer is very low, but we can extrapolate from this bias, sampling bias, that eventually the overwhelming number of attendants will be from rural areas. So the information that is given through and in registration should not be seen as a permission system. You know, it is open to public any moment, any day. They are most welcome. Nobody should worry about facing shortage of seats. Nobody should worry about any sort of daily food issues, because people, I am quite sure, will travel from as far as Trashigang, and the audience should not, such audience, such faithfuls who came from far should not be put into odd situation where they have to think, "Should I go for lunch? Can I return back within 1 hour?" You know, so a relaxing mood and circumstance should be set so that they can focus on meditation and prayer, ultimately to improve your body, mind and speech, through which transformation. Yes, Dasho, as you mentioned, it is going to be a spiritual experience. But beyond spiritual and cultural experience, what else, in Dasho's opinion, do you think that people can experience from this festival? Well, I think the impacts will be multiple, but I leave those elaborations to higher authorities like Prime Minister, or it might even be reflected in the speech of address by His Majesty. For me, I think it's important to tell the public, participants, through you today, that the lamas who are going to descend on Paro and congregate in the city of Thimphu have sacrificed a lot by foregoing their commitments to come here. And they are greater lamas in a sense, compared to us, especially if you go by the size of the population of the faithfuls. For example, the Sangharaja of Thailand commands a faithful number which is 63 million, or the Chinese Lama, Chan Master, has a kind of a theoretical Buddhist population size of something like 53 million. Likewise, Nikaya, spiritual leader from Sri Lanka, has a huge following. So, in a completely quantitative sense, they are bigger lamas. Leave aside the question of who is a bigger lama, but the important thing for us to remind ourselves during their presence here is that they are our guest. They are our guest. And it's worthwhile remembering this Bhutanese saying, and that ཞག་གསུམ་སྡོད་པའི་མགྱོནམ་ལྷ་དང་འདྲ. The guest who is here for three nights is like a god and should be given hospitality as if he or she is a god. I think this is a ground for great respect and reciprocity towards our country, and we all depend on good relationships at the individual, at the national level, you know. So, for me and for Bhutanese, I think, in general, this is a really important one. And how do you become a good host? How do you become? By being generous. And if I may add, as a Buddhist, by being egoless. And it, you know, crushing your ego for the moment for the sake of good relationship is really worthwhile. And I'm sure that all the Bhutanese know this and will demonstrate it during their presence here. Let's, Dasho, with regard to the festival, final question, with regard to the festival, do you have any message that you'd like to convey to the people of Bhutan and beyond, those who are watching and or planning to attend the festival, your message? Well, what can I say? I think it will, again, I'll leave it to the greater minds and coming on the fourth address, et cetera. But it is quite obvious that what we are trying to remind everybody is the necessity for peace and happiness in our life. And one of them is that first you have to generate some will towards that by being free from all kind of fixations, obsessions, and everyday business. Yes, yes, Dasho, thank you la. On that note, thank you, Dasho, for your time. So that was a glimpse of the heart and spirit behind the festival. But the real journey begins when voices and prayers from all around the world come together as one. So mark your calendars and be ready to be part of this historic moment that transcends borders and faiths. But for now, thank you for watching, and this is Sonam Wangdi saying goodbye. The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 p.m. The tenders will be opened on November 4, 2025 at 2 p.m. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. The Bank of Bhutan Limited is offering subordinated debt series 4 worth ngultrum 1,500 million for public subscription at 8.5% per annum coupon payment for a period of 10 years. The subscription date is from 20th October to 3rd November 2025. The debt allotment will be done on 4th November 2025. Please refer to the prospectus for further details. Interested subscribers are requested to contact BOB Securities at 77789206 or email at sonam.pelden2956@bob.bt. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025 before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. The Thimphu Thromde informs the public under Thimphu Thromde that the annual census program for the year 2025 has been scheduled as given below. For the new birth registration, one must produce an original health card along with the copy of parents' marriage certificate and duly filled and signed birth registration form. Likewise, one should bring one guarantor and witness. For death registration, one should produce a duly filled death registration form along with death certificate from hospital. If death occurs outside health facilities, one must produce death certificate and citizenship identity card of the deceased. Members of family will be evaluated. Issues related to double name in the census will be evaluated. The whereabouts of registered members will be evaluated if member is nowhere. Data of the family members will be evaluated. Data of the parents will be evaluated. Every member of household will be verified by reading out the names. Therefore, respective community members should inform head of the household or family members to come to the Civil Registration and Census Office of Thimphu Thromde for annual census on the below mentioned dates to verify the census status of the family. Thromde will not be responsible for the status of an individual census if the head of the household or family members do not come for annual census. To serve the people better and keep census status updated, people and community members of the below mentioned Demkhong are requested to extend their full support and cooperation. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Drukair, Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense.